ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཞུ་བའི་ཤུལ་ལས་མི་མང་གི་གསལ་བསྒྲགས་དང་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་ས་གནས་ཚུ་ནང་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། ཏེ་ཁ་ཙ་མི་དབང་མཆོག་གིས་སྤུ་ན་ཁ་ལུ་བྱོན་ཞིནམ་ལས་སྤུ་ན་ཁ་དང་དབང་འདུས་ཕོ་བྲང་ལུ་ཡོད་པའི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། ཏེ་ད་རིས་མི་དབང་མངའ་ཞབས་མཆོག་དགེ་ལེགས་ཕུག་ལུ་བྱོན་པའི་ལམ་ཁར་རྩི་རང་ལུ་སྦེ་རྩི་རང་དང་དར་དཀར་ན་གི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ཡོདཔ་ཨིན། རྒྱལ་འཛིན་ཐ་རིག་སྤེལ་ཁང་གིས་འབྲུག་པའི་གི་རང་ལུགས་བཟོ་བཀོད་དང་སྒྱུ་རྩལ་ཚུ་འགྲེམས་སྟོན་འབད་ནི་གི་དོན་ལས་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ཐེངས་21པ་དེ་འགོ་འདྲེན་འཐབ་ནུག། ཏེ་འགྲན་བསྡུར་ནང་ལུ་ལག་ལེན་འཐབ་སྟེ་ཡོད་མི་བཟོ་བཀོད་དང་སྒྱུ་རྩལ་ཚུ་འགྲེམས་སྟོན་འབད་དོ་ཡོདཔ་ད་ཏེ་ད་རིས་འགྲེམས་སྟོན་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ཡི། འགྲན་བསྡུར་གྱི་སྐབས་རྒྱལ་ཁབ་ནང་འཁོད་ལས་བཟོ་བཀོདཔ་དང་སྒྱུ་རྩལ་མཁནམ་ཚུ་གིས་གོ་དང་དཀྱི་ར་འཐག་ནི་དང་ཚེམ་དྲུབ་འཐུ་ནི་ལྷ་བྲིས་དང་འཇིམ་བཟོ་དེ་ལས་པ་ཏྲ་བརྐོ་ནི་ཚུ་བརྩིས་ཏེ་དབྱེ་ཁག་དྲུག་ནང་ལུ་དོ་འགྲན་འབད་ནུག། ཏེ་དུས་སྟོན་དང་འབྲེལ་ཏེ་རྒྱལ་ཁ་ཐོབ་མི་ཚུ་ཡང་གསལ་བསྒྲགས་འབད་དེ་ཡོདཔ་ཨིན། ཏེ་འགྲེམས་སྟོན་འདི་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། དབང་འདུས་ཕོ་བྲང་རུ་སྦིས་ས་རྒེད་འོག་ཁོ་ཐང་ཁ་སྤྱི་འོག་ནང་ལུ་རྒྱལ་སྲུང་གི་ལས་འགུལ་ཚུ་འགོ་བཙུགས་ཏེ་ཡོདཔ་ལས་ས་གནས་ཀྱི་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་བཏང་ནི་གི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མ་ཚར་གཅིག་གཡུས་ཚན་འདི་སྟོངམ་ཐོན་ནི་གུ་ལུ་ཐུག་སྟེ་ཡོད་རུང་ད་རེས་མི་དག་པ་ཅིག་ལོག་སྟེ་གཡུས་ཁར་འོང་སྟེ་སྦེ་མི་ཚེ་འགོ་བཙུགས་ས་ལུ་ཡང་མཐོང་དོ་ཡོདཔ་ཨིན་མས། གཡུས་ཚན་འདི་ནང་འཕྲལ་འཕྲལ་ར་གློག་མེ་བཀྲམ་སྤེལ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེད་པའི་དཀའ་ངལ་ཐོན་ནུག། དེ་བཟུམ་སྦེ་སོ་ནམ་ཞིང་ལམ་གྱི་གནས་སྟངས་ཡང་སྐྱོ་དྲགས་སྦེ་སྡོད་ཡོདཔ་ལས་མི་ཚུ་གིས་སླབ་མིའི་ནང་གནམ་བྱཱར་གྱི་དུས་ཚོད་ཁར་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་བའི་སྐབས་པ་ཝར་ཊི་ལར་དང་ཊེཀ་ཊར་ཚུ་ཕུད་དགོཔ་ཐོན་ནི་ཡོད་ཟེར་བཤད་ཅི། ཨིན་རུང་ལོ་དག་པ་ཅིག་གི་ཧེ་མ་གཡུས་ཚན་འདི་ནང་རྒྱལ་སྲུང་གི་ལས་འགུལ་ཚུ་འགོ་བཙུགས་པའི་ཤུལ་མ་གནས་སྟངས་འདི་འགྱུར་བ་འགྱོ་སྟེ་འདུག། དེ་ཡང་ད་རེས་མི་ཚུ་གིས་ཁྱིམ་གསརཔ་ཚུ་རྐྱབ་དོ་ཡོདཔ་མ་ཚད་ཚོང་ཁང་ཚུ་ཡང་བཙུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཧེ་མ་ཤེ་ལི་གཡུས་ཚན་ནང་ཁྱིམ་གུང་པ་19འབད་ས་ལས་ད་རེས་30ལུ་ཡར་སེང་སོང་སྟེ་འདུག། ད་རུང་གཡུས་ཚན་འདི་ནང་གློག་མེ་བཀྲམ་སྤེལ་དང་འགྲུལ་འཕྲིན་གྱི་རྒྱུན་ལམ་དེ་ལས་འཁོར་ལམ་གྱི་གནས་སྟངས་ཚུ་ཡང་ལེ་ཤ་ཅིག་གིས་ར་ཡར་དྲག་སོང་སྟེ་ཡོདཔ་ཨིན་མས། དེ་མ་ཚད་སྣུམ་འཁོར་གྱི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་ལས་མི་ཚུ་གིས་སླབ་མིའི་ནང་ད་རེས་ཁོང་གི་མི་ཚེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། ཏེ་ལས་འགུལ་འདི་ལས་བརྟེན་མི་ཚུ་ལུ་འཐུང་ཆུ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་མ་ཚད་ཆུ་དུང་བཅོ་ནི་དང་གློག་ཐག་བཙུགས་ནི་གི་ཞབས་ཏོག་ཚུ་ཡང་འཇམ་ཏོང་ཏོ་སྦེ་ཐོབ་ནི་ནང་ཕན་ཐོགས་བྱུང་སྟེ་འདུག། ད་ ད་རེས་གཡུས་ཚན་འདི་ནང་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་མི་དེ་གིས་ས་གི་གོང་ཡང་ཡར་སེང་འགྱོ་སྟེ་ཡོདཔ་ལས་མི་ལ་ལུ་ཅིག་གིས་ཧེ་མ་ཁོང་རའི་ས་གཞི་ཚུ་སྟོངམ་སྦེ་བཞག་མི་ཚུ་ལོག་བཟའ་སྤྱོད་འབད་ནི་འགོ་བཙུགས་ནུག། ཏེ་བརྒྱུད་འཕྲིན་འབད་བ་ཅིན་འདི་ད་ང་བཅས་ནཱ་ལས་མར་རྒྱ་ལ་གི་མར་གོང་དུ་ཆུད་པས་ལགས། ཏེ་མར་ལས་ང་བཅས་ཀྱི་སྤུན་ཟླ་གཙང་ཆུ་གི་ལས་འགུལ་གྱིས་སྦེ་བདག་འཛིན་མི་ཨ་མར་འགྱོ་བརྒྱུད་འཕྲིན་ཨ་ལུ་སླབ་དགོ་ལགས། ཏེ་ནཱ་ལས་ཡར་འགྱོ་ཡར་བཀྲ་ཤིས་ལྷ་ཁང་འགྱོ་ཏེ་ཕར་ལས་ཤར་ལས་ད་ཨ་ནི་སྦེ་ཏེ་ང་བཅས་ཕར་ལས་ཀྱི་བརྒྱུད་འཕྲིན་གྱིས་སླབ་དགོ་ལགས། ད་ད་རེས་འདི་ཉལ་ཉལ་ས་ཏེ་4G་ཟེར་མས་ལགས། རང་གི་ཁྱིམ་ནང་ཉལ་ཉལ་ས་ལུ་ག་ཏེ་འབད་རུང་སྟབས་བདེ་རུང་མ་བདེ་རུང་ག་ཅི་ར་ཐོན་རུང་དཀའ་ངལ་ག་ནི་མེད་པར་བརྒྱུད་འཕྲིན་འདི་གནམ་མེད་ས་མེད་སྟབས་བདེ་ཏོག་ཏོ། ཏེ་ནི་ང་བཅས་ར་རྒྱལ་སྲུང་གི་བཀའ་དྲིན་ཨིན་ཟེར་ཞུ་དོ་ལགས། ས་འདི་ཀི་ར་ནང་ལེན་སྦེ་སྦེ་ཏེ་ཨ་ནཱ་ཁྱིམ་ཅིག་རྐྱབ། ཏེ་ཨ་ནི་སྦེ་ཚོང་ཅིག་བཙོང་སྦེ་སྡོད་ཡི་ལགས། ཏེ་ཚོང་ཉོ་མི་འདི་ཚུ་ཕར་ཕོ་ཅིག་ནང་ལུ་འོངམ་མས་ལགས་ག་ར། ཉིནམ་རེ་ནང་ལུ་མཐོ་ཤོས་ར་སྟོང་ཕྲག་བརྒྱད་བརྒྱད་དང་དགུ་དགུ་ཨེམ་ཅིག་ཐོབ་པས་ལགས། ཏེ་དམའ་ཤོས་འདི་འབད་བ་ཅིན་གསུམ་ལས་ཡར་ད་འདི་ཐོབ་པས་ལགས། ཏེ་ནཱ་ལས་ཀྱི་ཡར་དང་མར་གྱི་སྐྱེལ་ལེན་འདི་ཚུ་ད་རུང་རྒྱལ་སྲུང་གི་ས་གོ་ནང་ལས་ཏེ་བཱས་འདི་ཚུ་གིས་གནང་འབདཝ་ད་ལུ་ཨ་ལུ་འདི་ཚུ་ཏེ་ང་བཅས་རའི་ཕམ་འདི་ཚུ་ནཱ་ལཱ་འབད་ནི་རུང་གནམ་མེད་ས་མེད་ཕན་པ་འདུག། ཨ་ལུ་འདི་ཚུ་ཡར་ལུ་དུས་ཚོད་ཁར་ལྷོད་ཚུགས་པས། ཏེ་ནཱ་ལུ་དུས་ཚོད་ཁར་ལྷོད་ཚུགས་པས་ཟེར་ཞུ་ནི་ལགས། ཆུ་ཡོད་པ་ཅིན་ཏེ་བཟོ་དགོ་རུང་ཏེ་རུང་ནཱ་ལས་འདི་ཤོང་སྟེ་རྒྱབ་སྐྱོར་དེ་སྦེ་ཏེ་མི་ཤིན་ག་ས་མི་ཤིན་ཏེ་ཨ་ནི་སྦེ་བཏང་གནང་སྟེ་ཡོད་ལགས། དེ་ལས་ཁྱིམ་གྱི་རྐྱབ་རོགས་ཁྱིམ་གྱི་ས་བརྐོ་རྡོ་ལོ་འབད་ས་ལུ་ཁྱིམ་ས་བཅད་ནི་དང་དེ་ལས་ཏེ་ང་བཅས་ཆབ་གསང་གི་ཨ་ནི་སེཕ་ཊི་ཊེང་ཀི་བརྐོ་ནི་དང་འདི་ཚུ་འདི་ག་ར་རུང་མ་བཏུབ་བཏུབ་སྦེ་ར་རྒྱབ་སྐྱོར་འབད་དེ་ག་ནཱ་བཞུགས་ཅི་ནཱ་ལས་འདི་ཤོང་རྒྱབ་སྐྱོར་གནང་སྟེ་ར་ཡོད་ལགས། དེ་མ་ཚད་ལས་འགུལ་དེ་ལས་བརྟེན་གཡུས་ཁའི་མི་ཚུ་ལུ་ཁོང་རའི་ཚོད་བསྲེ་དང་སོ་ནམ་གྱི་ཐོན་སྐྱེད་ཚུ་བཙོང་པར་ས་གོ་གཞན་ཁར་འགྱོ་མ་དགོ་པའི་ཁེ་ཕན་ཡང་བྱུང་སྟེ་ཡོདཔ་ཨིན་མས། དེ་བཟུམ་སྦེ་ཁོང་ལ་ལུ་ཅིག་གི་དོན་ལས་ལས་འགུལ་དེ་ལཱ་གཡོག་གོ་སྐབས་ཅིག་སྦེ་ཐོན་ཏེ་འདུག། མི་ཉམ་ཆུང་ལ་ལུ་ཅིག་ཨམ་སྲུ་རྨགཔ་དང་ཁ་བྱལ་འགྱོཝ་ཡོད། ཨ་ལུ་གསོ་ནི་ཡོད། ཏེ་རྨགཔ་དེ་གིས་ཆང་འཐུང་དོན་མ་ཕན་པས་སྟབས་མ་བདེཝ་ཐོན་སྦེ་ཁ་བྱལ་ཡར་སོང་མི་ཚུ་ཡང་ཏེ་དྲག་ཤོས་ཀྱིས་ཕར་ལས་འགུལ་ནང་ལུ་གཡོག་ལཱ་ཕར་བཙུགས་ཏེ་ཏོ་ལོབ་དེ་ཕར་ལས་ཏེ་ཁོང་ར་ཚུ་གི་ཚད་དང་ལྡན་པའི་གི་ཏོ་ལོབ་གནང་སྦེ་ཏེ་དེ་ལས་བུ་ཚུ་འབད་རུང་ཨ་ནི་སྦེ་ཡོད་ལགས། ད་དཔེ་འབད་བ་ཅིན་ང་ར་ལས་བུ་ཚུ་གཉིས་ཏེ་ཕར་གཡོག་ཕར་འཛུལ་ཏེ་ཡོད་ཟེར་ཞུ་ནི་ལགས། ད་རུང་ལས་འགུལ་དེ་གིས་མི་སྡེ་དེ་ནང་ཡོད་པའི་ལྷ་ཁང་དང་དགོན་སྡེ་ཚུ་གི་འཁོར་ལམ་ཚུ་ཉམས་བཅོས་འབད་དེ་རྩི་ནག་བཏང་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། ཏེ་ཕྱག་དང་མཆོད་པ་ཕུལ་ནི་གི་དོན་ལུ་ཏེ་ནཱ་འོང་སྟེ་འབད་ས་ཅིག་རུང་ཏེ་ལམ་གྱིས་མ་ཐལ། ཏེ་ང་བཅས་ར་ནཱ་ལུ་དཔེ་ཆ་ལྟ་མི་གི་ཨ་ལུ་ཚུ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་གསོ་བ་གི་ཏེ་སྨན་བཅོས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་མི་འདི་ཏེ་ད་རིས་ང་བཅས་རྒྱལ་སྲུང་ལས་བརྟེན་ཏེ་གིས་སྦེ་ལམ་འདི་ད་རིས་ད་བེགས་ཀོས་ཏེ་ནངས་པ་གནངས་ཚེ་ཅིག་ལས་ར་ཏེ་བེ་ལེག་ཊོབ་རྐྱབ་གནང་ནི་ཨིན་ཟེར་ད་ཨ་ནི་སྦེ་ཡོད། གནམ་མེད་ས་མེད་ཀྱི་ཕན་ཐོགས་སྦོམ་དེ་ར་བྱུང་སྟེ་ཡོད་ཟེར་ཞུ་ནི། ཏེ་ཏི་ཀི་ཟམ་པ་ལས་ལས་འགུལ་གྱི་ས་གོ་ཚུན་ཚོད་འཁོར་ལམ་ཀི་ལོ་མི་ཊར་30འབད་ས་ལས་ད་རིས་ཕྱེད་ཀ་ལྷགཔ་ཅིག་རྩི་ནག་བཏང་ཚར་ཏེ་ཡོདཔ་མ་ཚད་ད་རིས་ཀྱི་ཟླ་མཇུག་ཁ་ལས་འཁོར་ལམ་ག་ར་རྩི་ནག་བཏང་ནི་ཨིན་མས། ད་རིས་ཁོ་ཐང་ཁ་སྤྱི་འོག་ནང་ཁྱིམ་གུང་པ་100མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ན་གཞོན་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ན་གཞོན་ཚུ་འཕྲོད་བསྟེན་དང་ལྡནམ་སྦེ་བཞག་ནི་གི་དོན་ལུ་ན་གཞོན་གོང་འཕེལ་མ་དངུལ་གྱིས་ཁྲོམ་དེ་ཁ་ལུ་ན་གཞོན་སྤེལ་རེས་ལྟེ་བ་སྒོ་ཕྱེ་སྟེ་ཡོདཔ་ཨིན། ཏེ་ལྟེ་བ་དེ་ནང་ལུ་ཕུཊ་སཱལ་གྱི་རྩེད་ཐང་ཅིག་ཡང་ཡོདཔ་ད་དགེ་ལེགས་ཕུག་ལུ་ཕུཊ་སཱལ་གྱི་རྩེད་ཐང་སྦོམ་ཤོས་ཅིག་ཨིན་མི་དེ་ད་རིས་སྒོ་འབྱེད་འབད་ནུག། ཏེ་ས་གོ་དེ་དགེ་ལེགས་ཕུག་ཁྲོམ་སྡེ་གི་བཀྲ་ཤིས་གླིང་འདེམས་ཁོངས་ནང་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་གི་སྦོ་ལོགས་ཁར་ཡོདཔ་ཨིན་མས། ཨ་ནི་འདི་དགེ་ལེགས་ཕུག་ལུ་མི་བདུན་རེ་རྩེད་བཏུབ་མི་ཕུཊ་སཱལ་གྱི་རྩེད་ཐང་དང་པ་ཨིན་མས། ཏེ་རྩེད་ཐང་འདི་ན་གཞོན་གོང་འཕེལ་མ་དངུལ་གྱིས་དངུལ་ཀྲམ་ས་ཡ་1ལྷགཔ་ཅིག་འགྲོ་སོང་བཏང་སྟེ་སྦེ་རྐྱབ་ནུག། Young people in different dzongkhags face multiple problems, but རྫོང་ཁག་གཞན་ཁག་བཟུམ་སྦེ་ར་དགེ་ལེགས་ཕུག་ལུ་ཡང་ན་གཞོན་དང་འབྲེལ་བའི་སྟབས་མ་བདེཝ་ཚུ་ཡར་སེང་འགྱོ་སྟེ་ར་ཡོད། དེ་འབདཝ་ལས་ལས་འགུལ་དེ་གིས་དཀའ་ངལ་ཚུ་སེལ་མི་ཚུགས་ག་ཟེར་མནོ་དོ། It's increasing. So therefore, we thought this project could contribute. ལྟེ་བ་དེ་གིས་ན་གཞོན་ཚུ་ལུ་ཉེན་སྲུང་དང་ལྡན་པའི་ལྷབ་སྦྱང་གི་ས་གོ་ཅིག་སྦེ་ལཱ་འབད་ནི་ཨིན་མས། ད་རུང་ཁོ་གིས་སླབ་མི་ནང་མཐུན་རྐྱེན་འདི་ལག་ལེན་འཐབ་མི་ཚུ་གིས་འཐུས་ཨ་ཙི་རེ་སྤྲོད་དགོ་ཟེར་ཨིནམ་ད་དེ་ཡང་ལཱ་འབད་མི་ཚུ་གི་དངུལ་ཕོགས་དང་རྩེད་ཐང་བཅོ་ཁ་རྐྱབ་ནི་གི་དོན་ལུ་ཨིན་ཟེར་བཤད་ཅི། ཨིན་རུང་སློབ་གྲྭ་དང་སྤེལ་ཁང་ཚུ་གི་དོན་ལུ་ལྟེ་བ་དེ་གི་ལས་རིམ་ཚུ་སྟོང་པ་སྦེ་འོང་ནི་ཨིན་མས། We don't want to see that after 5, 6 years, this artificial turf is worn out. ལོ་ལྔ་དང་དྲུག་གི་རྒྱབ་ལས་འགྱིབ་ཀྱི་རྩྭ་གདན་ཚུ་རལ་འགྱོ་དེ་ཚུ་ཚབ་མ་བཙུགས་ནི་གི་ཏི་རུ་མེད་པར་སྡོད་དགོ་མི་མནོ་བས། ཏེ་རྩེད་ཐང་དེ་ཡུན་བརྟན་སྦེ་བཞག་ནི་དང་ལཱ་འབད་མི་གཉིས་ལུ་དངུལ་ཕོགས་ཚུ་སྤྲོད་དགོ་པས། We couldn't save anything, so that's thing. And also, that's a long-term sustainability. མཐུན་རྐྱེན་གསརཔ་འདི་སྒོ་འབྱེད་འབད་མི་དང་འབྲེལ་དགེ་འབྲས་ཕུག་ལུ་ཕུཊ་སཱལ་གྱི་རྩེད་ཐང་བདུན་ཡོདཔ་ད་རྩེད་ཐང་གཞན་མི་དྲུག་འདི་སྒེར་གྱི་ཨིན་པས། དགེ་འབྲས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་གཉིས་པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིགས་རྩ་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉིན་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ། དུས་ཅི་གནམ་ལོ་2023 སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རན་ཆི་བ་ལས་བརྟེན་ཏེ་གི་སྦེ་ཏེ་ང་ཡང་འདེམས་ངོ་ཅིག་སྦེ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་ལོ་ངོ་ལྔ་དེ་ཅིག་སློབ་གྲྭ་ནང་ཕར་ལྷོད་སྦེ་ཏེ་དཔེ་ཆ་སྟོན་སྟོནམ་གི་ཉམས་མྱོང་། དེ་བཟུམ་སྦེ་ར་ལོ་ངོ་བཅུ་ཕྲག་དེ་ཅིག་ཚོང་རྐྱབ་སྟེ་གི་སྦེ་ཏེ་ཉམས་མྱོང་ཅིག་ལེགས་ཤོམ་སྦེ་ཚུད་པའི་ཁར་ལུ་གནམ་ལོ་2018གཞུང་ལས་ཐེངས་གསུམ་པ་སོང་བའི་གི་ནམ་དུས་བཟུམ་ཅིག་སྦེ་དེ་སྦེ་ཅིག་རུང་ཏེ་ང་ར་གི་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཅིག་ལེགས་ཤོམ་སྦེ་ཧ་གོ། ཏེ་མི་སེར་དང་གཅིག་ཁར་འབྲེལ་བ་ཅིག་ལེགས་ཤོམ་སྦེ་འཐབ་སྟེ་གི་སྦེ་ཏེ་མི་སེར་གྱི་དཀའ་ངལ་འདི་ཚུ་ལེགས་ཤོམ་སྦེ་ཧ་གོ་ཆི་བ་ལས་བརྟེན་ཏེ་གི་སྦེ་ཏེ་ལོག་ད་ར་ཏེ་དུས་ཅི་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན། ཏེ་ཐད་ཀར་དུ་འཐུས་མི་འདི་ཚུ་ཡོད། དེ་བཟུམ་སྦེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཡོད། ཁོང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འབད་ཞིན་ན་སྦེ་ཏེ་ཁོང་ལུ་རྒྱབ་སྐྱོར་ཅིག་ཕུལ་ཏེ་གི་སྦེ་ཏེ་ང་བཅས་ར་གཡུས་སྒོ་དང་མི་སེར་ལུ་ཏེ་ཕན་ཐོགས་པའི་གི་ཏེ་འཆར་གཞི་དང་སྲིད་བྱུས་འདི་ཚུ་ཏེ་གཞུང་དང་མི་སེར་གྱི་བར་ན་ལུ་ཏེ་ཟམ་བཟུམ་ཅིག་སྦེ་ཏེ་ཕྱག་ཞུ་ནི་ལུ་དམིགས་གཏད་བསྐྱེད་དེ་གི་སྦེ་ཨིན། ད་ལྟོ་གི་གནས་སྟངས་ནང་ཨིནམ་འདྲཝ་བཟུམ་ཅིག་འབད་བ་ཅིན་འཛམ་གླིང་གི་དཔལ་འབྱོར་འདི་མར་ཕབ་འགྱོ་དགོ་ཡོདཔ་ལས་བརྟེན་ཏེ་གི་སྦེ་དེ་གི་བྱེམ་དེ་ང་བཅས་ར་རྒྱལ་ཁབ་ནང་ལུ་ཕོག། དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་སྦེ་དེ་སྦེ་ཅིག་རུང་ཏེ་ནད་ཡམས་ཀོ་བིཌ་19འདི་ལས་བརྟེན་ཞིན་ན་སྦེ་ཏེ་རྒྱལ་ཁབ་ལུ་ཏེ་སྟབས་བདེཝ་མ་བདེཝ་དཀའ་ངལ་གདོང་ལེན་མང་ཆེ་བ་ཅིག་ཐོན་ཡོད་དེ་ར་འབད་ས་ཅིག་རུང་ཏེ་རྒྱལ་ཁབ་ནང་ལུ་འགྱུར་བ་གི་ཕྱག་ལཱ་མང་ཆེ་བ་ཅིག་ཏེ་གནང་སྟེ་གི་སྦེ་འདུག། དེ་ལུ་གཞི་བཞག་སྟེ་གི་སྦེ་ཏེ་འཕྲོ་མཐུད་དེ་གི་སྦེ་ཏེ་ང་བཅས་ར་གི་དཔལ་འབྱོར་འདི་ཏེ་རང་མགོ་རང་འདྲོངས་བཟོ་ནི་གི་ཏེ་དུས་ཚོད་འདི་རན་ར་རན་ཆི་འདུག་ཟེར། དེ་འབདཝ་ལས་བརྟེན་ཏེ་གི་སྦེ་ང་ར་གི་ཁ་ཐུག་ལས་ཨིནམ་འདྲཝ་བཟུམ་ཅིག་འབད་བ་ཅིན་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་གི་ཐད་ཀར་དུ་ང་བཅས་ར་མི་སེར་དང་གཡུས་སྒོ་ལུ་ཕན་ཐོགས་ཚུགས་པའི་གི་ཏེ་ཁྲིམས་ལུགས་དེ་བཟུམ་སྦེ་འཆར་གཞི་ཏེ་སྲིད་བྱུས་འདི་ཚུ་གི་ཐོག་ལས་འབད་ཞིན་ན་སྦེ་ང་ར་གི་ཁ་ཐུག་ལས་བཟུམ་ཅིག་སྦེ་དེ་སྦེ་ཅིག་རུང་གཡུས་ཁ་གི་གནས་སྟངས་ཅིག་ལེགས་ཤོམ་སྦེ་ཧ་གོ། མི་སེར་གྱི་གནས་སྟངས་ཅིག་ལེགས་ཤོམ་སྦེ་ཧ་གོ། ཐད་ཀར་དུ་ང་བཅས་ར་རྒྱལ་ཁབ་ཀྱི་ཏེ་གནས་སྟངས་ལེགས་ཤོམ་སྦེ་ཧ་གོ་ཆི་བ་ལས་བརྟེན་ཏེ་གི་སྦེ་གདོང་བཟང་སྟེ་གི་སྦེ་ཏེ་ང་བཅས་མི་སེར་གྱི་སྐུ་མདུན་ལུ་བཅར་ཏེ་གི་སྦེ་ཏེ་གདམ་ཁ་བཟུམ་ཅིག་སྦེ་ཕུལཝ་ཨིན་ཟེར་ཞུ་ནི་སྦེ་ཨིན། ནཱ་བུ་གི་ཁ་ཐུག་ལས་བཟུམ་ཅིག་སྦེ་དེ་སྦེ་ཅིག་རུང་ཐད་ཀར་དུ་ཏེ་ང་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཚུགས་ནི་མས། མི་སེར་གྱི་རེ་བ་དང་རེ་ཆེ་བསྐང་ཚུགས་ནི་མས། རྒྱལ་ཁབ་ལུ་ཕྱག་ཕྱིད་ཞུ་ཚུགས་ནི་མས་ཟེར་མནོཝ་འདྲཝ་བཟུམ་ཅིག་འབད་བ་ཅིན་ཏེ་ང་བཅས་ཤར་དར་རྒྱས་ཀྱི་མི་སེར་རྫོང་ཁག་19ནང་ཕར་བཞུགས་མི་ཕྱི་རྒྱལ་ཁབ་ལས་ཕར་བཞུགས་མི་ཐད་ཀར་དུ་ཏེ་ང་བཅས་ར་གི་ས་གོ་ནང་བཞུགས་མི་མི་སེར་ག་ར་གི་ཁ་ཐུག་ལས་ཏེ་རྒྱབ་སྐྱོར་ཅིག་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་གི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322102དང་328173 དེ་ལས་ཐད་ཀར་ཨང་10000 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། ཨོ་སངས་རྒྱས་ག་ཅི། ད་རིས་འདི་འཐུང་རེ་མ་འཐུང་སྟབས་འགྱོ་མས་པ་ཡ། ཚ་གྱང་སྦོམ་ཅིག་འདི་མེན་ན། ཝའི་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚུལ་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀོདཔ་ཨིན་ན། འབྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀོད་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤུབས་དཀརཔོ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོ་རྒྱན་ཤོག་བཅུག་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་བརྡ་སྟོན་དཔོན་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱི་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུན་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་འཕྲིན་ལས་སྒྲོལ་མ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་མང་ཞབས་ཏོག་གི་ཡིག་ཚང་མང་ཤོས་ཅིག་གི་ཞབས་ཏོག་ཚུ་ཡོངས་འབྲེལ་ནང་ལས་བྱིན་དོ་ཡོད་རུང་ལ་ལུ་ཅིག་གིས་མནོ་མནོ་ས་མི་སེར་ཚུ་ལུ་ཕན་ཐོགས་མི་ཚུགས་དོ་ཡོདཔ་ཨིན་མས། ད་རེས་ནངས་པ་ཡང་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཞབས་ཏོག་ཐོབ་ཚུགས་ཚུགས་དུས་ཚོད་ལེ་ཤ་འགོར་དོ་ཡོདཔ་སྦེ་བཤད་ཅི། རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་གིས་རྒྱལ་ཁབ་ནང་ཆུ་ནང་སྡོད་མི་དུང་དཀར་འབུཔ་གི་རིགས་གསརཔ་གཉིས་ངོས་འཛིན་འབད་ནུག། ད་རེས་ནངས་པ་མི་ཚུ་གིས་ཞབས་ཏོག་ཚུ་འཇམ་ཏོང་ཏོ་སྦེ་སྤྱོད་ཚུགས་པའི་ཐབས་ལུ་མི་མང་གི་ཞབས་ཏོག་བྱིན་མི་ཡིག་ཚང་མང་ཤོས་ཅིག་གི་ཞབས་ཏོག་ཚུ་འཕྲུལ་རིག་ལག་ལེན་འཐབ་སྟེ་ཡོངས་འབྲེལ་ནང་ལས་བྱིན་དོ་ཡོདཔ་ཨིན། ཨིན་རུང་ཡོངས་འབྲེལ་གྱི་ཞབས་ཏོག་ལ་ལུ་ཅིག་གིས་མི་སེར་ཚུ་ལུ་མནོ་མནོ་ས་ཕན་ཐོགས་མ་ཚུགས་པར་འདུག། དེ་ཡང་དཔེར་ན་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ནགས་ཚལ་གྱི་ཆོག་ཐམ་དང་ཉོག་མེད་ཡི་གུ་ལེན་ནི་ཡོངས་འབྲེལ་ཞབས་ཏོག་དེ་གིས་ཞབས་ཏོག་ལེན་མི་ཚུ་ལུ་སྟབས་མ་བདེཝ་བཟོ་དོ་ཡོདཔ་ཨིན་མས། ཏེ་བཟོ་སྐྲུན་ལས་སྡེ་ནང་ལཱ་འབད་མི་ལ་ལུ་ཅིག་གིས་སླབ་མིའི་ནང་ཞབས་ཏོག་དེ་ཚུ་ཡོངས་འབྲེལ་ནང་ལས་ལེན་པའི་སྐབས་དུས་ཚོད་འགོརཝ་མ་ཚད་སྟབས་ཡང་མི་བདེ་བས་ཟེར་བཤད་ཅི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཡོངས་འབྲེལ་ཞབས་ཏོག་Online Forestry Services ཟེར་མི་ནང་ལས་ཤིང་ཆས་ཀྱི་ཆོག་ཐམ་དང་ཉ་བཟུང་ཆོག་པའི་ཆོག་ཐམ་དེ་ལས་ཤིང་མེན་པའི་ནགས་ཚལ་གྱི་ཐོན་སྐྱེད་ཕྱིར་ཚོང་དང་ནང་འདྲེན་གྱི་ཆོག་ཐམ་དེ་བཟུམ་སྦེ་ཞིབ་འཚོལ་གྱི་དོན་ལས་ཉོག་མེད་ཚུ་བྱིནམ་ཨིན་མས། ཏེ་མི་ཚུ་གིས་ནགས་ཚལ་གྱི་ཆོག་ཐམ་དང་ཉོག་མེད་ཚུ་མགྱོགས་སུ་ཅིག་དང་འཇམ་ཏོང་ཏོ་སྦེ་ཐོབ་ཚུགས་ནིའི་དོན་ལུ་ལས་ཁུངས་ཀྱིས་ཡོངས་འབྲེལ་གྱི་ལམ་ལུགས་འདི་ན་ཧིང་སྤྱི་ཟླ་བདུན་པའི་ནང་འགོ་བཙུགས་ཡོདཔ་ཨིན། ཨིན་རུང་སྤྱིར་བཏང་མི་སེར་དང་དེ་གི་ནང་དོན་ཉིད་ལས་བཟོ་སྐྲུན་ལས་སྡེ་ནང་ལཱ་འབད་མི་ཚུ་དང་འཁྲིལ་བ་ཅིན་ཡོངས་འབྲེལ་གྱི་ལམ་ལུ་ལག་ལེན་འཐབ་སྟེ་ཏི་རུ་བཏབ་ནི་འདི་མགུ་ན་སི་སི་ཅིག་ཨིན་མས་ཟེར་བཤད་ཅི། དེ་ཡང་ལས་ཁུངས་ཀྱིས་ཆོག་ཐམ་དེ་ཚུ་ཏི་རུ་བཏབ་ཚར་ཞིནམ་ལས་བརྒལ་མི་བྱིན་དོ་ཡོདཔ་ཨིན་མས། NRECL དང་ཨ་ནི་ཚུ་གི་སའིཊ་མེད་ས་ལས་འབད་བ་ཅིན་ལོག་ཐག་རིང་ས་ལས་ཕར་འབད་བ་ཅིན་ཏེ་ཏི་རུ་ཁོང་གིས་ཨེ་ལོ་ཀེཊ་འབད་བྱིན་མི་གི་ཀུ་ཝེ་རི་འབད་རུང་ག་ཅི་འབད་རུང་རོཌ་རའིཊ་ཨོཕ་ཝེ་ནང་ལས་ཕར་འབད་རུང་ཀོན་སི་ཊ꯭ރག་ཤཱན་མེ་ཊི་རི་ཡལ་འདི་ཚུ་ཨེ་སི་ཊེཀ་འབདཝ་ད་ལུ་ཏེ་ང་བཅས་ཀྱིས་རོགས་པེ་མེནཊ་འབད་དགོ་པས་ལགས། OTP ནམ་བར་འདི་ཝེཊ་འབད་དགོ་པས་བེངཀ་གི་ལས། ད་རེས་OTP ཚུ་དེ་ལས་ཊེན་སེ་ཛེག་ཤཱན་འབད་ཨ་ནི་འབདཝ་ད་ལུ་ཨེ་ཝི་རི་ཊིཔ་གི་ཨ་ནི་འབདཝ་ད་ལུ་གནམ་མེད་ས་མེད་ཊའིམ་ཀོན་སུ་མིང་པས་ལགས། Like 30, 40 trips ང་བཅས་ཀྱིས་ཨ་ནི་སྦེ་ད་རེས་པེ་འབད་དགོ་པ་ཅིན། So it takes around 2 to 3 hours ཨ་ནི་སྦེ་པེ་འབད་ནི་དོན། ཕར་རོ་ཡལ་ཊི་ང་བཅས་ཕར་ཕོ་རེསཊ་གི་ཨོ་ཕིསི་ནང་འགྱོ་སྦེ་ར་སྤྲོད་དེ་ཨ་ནི་སྦེ་ཐོབ་པས་ལགས། ཏེ་ད་རེས་ནངས་པ་ཏེ་ཨོན་ལའིན་སིསི་ཊེམ་བཟོ་ཞིནམ་ལས་ཕར་ཏི་རུ་ཨ་ནི་སྦེ་ལེན་མི་བཏུབ་པས་ལགས། ཏེ་ཨིན་ཅི་མིན་ཅི་ཨོན་ལའིན་ནང་ར་འབད་དགོ་ཟེར། ཏེ་ཨོན་ལའིན་ནང་འབདཝ་ད་ལུ་NRECL ནང་འབདན་རོགས་སྟབས་གཅིག་གུ་ད་ཊིཔ་10གྱི་འབད་བ་ཅིན་ཊིཔ་10གྱི་སྟབས་གཅིག་གུ་བཏབ་བཏུབ་པས་ལགས། ཏེ་ཕོ་རེསཊ་གི་འདི་ད་སོ་སོ་སྦེ་ར་འདུག་ལགས་རོགས། ཊིཔ་རེ་རེ་གི་རེ་རེ་སྦེ་ར་གཏོགས་དགོ་པས། ད་100 ཊིཔསི་འདི་ཅིག་འབད་བ་ཅིན་ཏེ་ཧ་ལམ་ད་རེ་ཅིག་སྐབས་ནེཊ་མ་བཏུབ་རེ་ཅིག་སྐབས་ཨེམ་བོབ་མ་བཏུབ་ཨ་ནི་འབདཝ་ད་ལུ་ཉིནམ་གཅིག་ནང་ཡར་ལྷག་ད་མེད་ཟེར། ཨ་ཙི་ཕོ་རེསི་ཊི་ཨ་ནི་འདི་ཚུ་གི་ཨ་ནི་ཨོན་ལའིན་ཕོ་རེསི་ཊི་སར་བི་སེས་འདི་ནང་ཨ་ཙི་བསྒྱུར་བཅོས་འབད་སྦེ་ཨ་ནི་བལཀ་པེ་གཏོང་ནི་གི་ལམ་ལུགས་ཅིག་ཨ་ནི་སིསི་ཊེམ་ནང་བཙུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས། ང་བཅས་ཀོན་ཊེཀ་ཊར་འདི་ཚུ་ལུ་ཕན་ནི་མས་ཟེར་ཞུ་ནི། ཨ་ནི་སྦེ་ཞུ་དགོ་མི་འདི་ཨ་ནི་ད་ལྟོ་གི་སིསི་ཊེམ་ནང་འདི་རེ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 ་སྦེ་འབདཝ་ད་མི་གཅིག་འདི་ཉིནམ་གཅིག་ནང་གྷན་ཊ་གཅིག་དང་གཉིས་དེ་ཅིག་འདི་ཨ་ནི་པར་མིཊ་བཏོག་སྦེ་ར་ལུས་འོང་མས་ཟེར་ཞུ་ནི་ཨིན་ལགས། ཨིན་རུང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་བཀོད་མི་ནང་གནད་དོན་འདི་གི་སྐོར་ལས་ཁོང་འབད་སར་ཉོགས་བཤད་བཀོད་མི་ཕུད་རྡོག་ཅིག་ཡང་མ་ཐོན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཚོང་ལཱ་ཆུང་བ་འབད་མི་དང་ཚོང་ལཱ་འགོ་བཙུགས་མི་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནིའི་དོན་ལུ་རྒྱལ་གཞུང་འགན་ལེན་ཤོག་དངུལ་ཚོང་ལས་སྡེ་ཚན་གྱིས་སྤྱི་ལོ་2018ལས་ Alternative Investment Market ཟེར་མ་རྩ་བཙུགས་ནི་དང་འཚོལ་ནིའི་ཐབས་ལམ་ཅིག་འགོ་བཙུགས་ཡོདཔ་ཨིན། ཨིན་རུང་ཐབས་ལམ་འདི་གི་སྐོར་ལས་ལས་སྡེ་ཚུ་གིས་ཧ་མ་གོ་ནི་དེ་གིས་ཐབས་ལམ་འདི་བརྒྱུད་དེ་མ་དངུལ་རྒྱབ་སྐྱོར་ཐོབ་མི་ལས་སྡེ་ཕུད་རྡོག་ཅིག་ཡང་མེདཔ་ཨིན་མས། མ་རྩ་ཐོབ་ནིའི་དོན་ལུ་རྩ་འགེངས་ཏེ་ཡོད་མི་ཚུ་ཡང་མ་རྩ་བཙུགས་མི་ཚུའི་ཧོངས་ལས་དང་འདོད་མེདཔ་ཨིན་མས། རྒྱལ་ཁབ་ནང་ཨེན་ཇེལ་ཨིན་ཝེསི་ཊར་དང་ཝེན་ཅར་ཀེ་པི་ཊལ་ཕརམ་ཟེར་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་གྱི་ཐབས་ཤེས་ཚུ་མེད་པའི་དུས་ཚོད་ཁར་ཚོང་ལཱ་ཆུང་བ་འབད་མི་དང་ཚོང་ལཱ་འགོ་བཙུགས་མི་ཚུ་ལུ་མ་དངུལ་རྒྱབ་སྐྱོར་འབད་ནིའི་དོན་ལུ་རྒྱལ་གཞུང་འགན་ལེན་ཤོག་དངུལ་ཚོང་ལས་སྡེ་ཚན་གྱིས་ Alternative Investment Market ཟེར་མི་ཐབས་ལམ་འདི་འགོ་བཙུགས་ནུག། ཐབས་ལམ་འདི་བརྒྱུད་དེ་ཚོང་ལཱ་འགོ་བཙུགས་མི་ཚུ་གིས་འོས་འབབ་ཡོད་པའི་མ་རྩ་བཙུགས་མི་ཚུ་དང་འབྲེལ་བ་འཐབ་ཚུགསཔ་ཨིན་མས། AIM གི་སྐོར་ལས་ཧ་མ་གོ་ཟེར་ཞུ་ནི་ལགས། ཀྲའུཌ་ཕཱན་ཌིང་གི་སྐོར་ལས་འདི་ཨ་ཙི་རེ་ཧ་གོ་ཡི་ཟེར་ཞུ་ནི། དེ་འབདཝ་ད་གནམ་མེད་ས་མེད་ཨའི་ཌི་ཡ་ཅིག་འདི་མེད་ཟེར་ཞུ་ནི་ལགས། ཨ་ནི་གཉིས་ཆ་ར་ལགས། ཐབས་ལམ་འདི་གི་སྐོར་ལས་ལེགས་ཤོམ་སྦེ་ཧ་མ་གོཝ་ལས་བརྟེན་ཚོང་ལཱ་འབད་མི་ཚུ་ཡང་མ་རྩ་གི་དོན་ལུ་རྒྱབ་སྐྱོར་འཚོལ་ནི་ཡང་དོགས་པ་ཆགས་ཏེ་སྡོད་ནུག། I think we have to go through the ང་བཅས་ཀྱིས་བལྟ་བ་ཅིན་ང་བཅས་ཀྱི་གནས་སྐབས་ཚུ་ག་དེ་སྦེ་ཡོད་ག་བལྟ། ཁོང་ལུ་དགོ་པའི་ཁྱད་ཚད་ག་ཅི་བཟུམ་ར་ཨིན་ན་ཤེས་དགོ་པས་ཟེར་མནོ་དོ། ཏེ་ཁྱད་ཚད་ཚུ་ག་དེ་སྦེ་ཡོད་ག་ར་མ་ཤེསཔ་ལས་ཐབས་ལམ་འདི་གི་སྐོར་ལས་ཧ་མ་གོ། ང་བཅས་ཀྱིས་ཐབས་ལམ་འདི་ལག་ལེན་འཐབ་ཚུགས་ག་མི་ཚུགས་ཡང་མི་ཤེས། I'm not sure whether we will be able to take it or not. རྒྱལ་གཞུང་འགན་ལེན་ཤོག་དངུལ་ཚོང་ལས་སྡེ་ཚན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ཚོང་ལཱ་འགོ་བཙུགས་མི་དག་པ་ཅིག་གིས་ཐབས་ལམ་འདི་ལས་མ་རྩ་འཚོལ་ཡོད་རུང་མ་རྩ་བཙུགས་མི་ཚུ་གིས་དང་འདོད་བསྐྱེད་མ་བཏུབ་ཟེར་བཤད་ཅི། The reason why we came up with the alternative investment market is because ང་བཅས་ཀྱིས་ཐབས་ལམ་དེ་སྦེ་བཏོན་དགོ་མི་དེ་ལས་སྡེ་ག་ཅི་ཨིན་རུང་མི་མང་ལས་སྡེ་ཅིག་འབད་ནི་གི་དོན་ལུ་ཁྱད་ཚད་ཚུ་དགོཔ་སྦེ་ཡོད། ཏེ་དང་པ་ཟེརཝ་ད་ཁེབ་ས་བཟོ་ཚུགས་ཟེར་བའི་གྲུབ་འབྲས་ཅིག་དགོ་པས། ཏེ་དེ་མེད་ནི་དེ་གིས་ལས་སྡེ་མང་ཤོས་ཅིག་ར་སེམས་ཤུགས་ཉམས་ཏེ་ཡོད། Has in fact discouraged a lot of companies to come forward to go public. བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཐབས་ལམ་དེ་གིས་ལས་སྡེ་ཚུ་ལུ་བགོ་བཤའ་ཚོང་སྒྱུར་འཐབ་སྟེ་མ་དངུལ་མང་སུ་སྦེ་བསྡུ་ནིའི་གོ་སྐབས་བྱིན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལོ་གཉིས་ལྷགཔ་ཅིག་གི་རིང་སྒོ་བསྡམས་བཞག་པའི་ཤུལ་མ་ན་ཧིང་སྤྱི་ཟླ་དགུ་པའི་ནང་ལོག་སྒོ་ཕྱེ་སྟེ་ཡོདཔ་ཨིན། ཨིན་རུང་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ལྟ་བཤལཔ་ཚུ་གི་དོན་ལས་གཙང་སྦྲ་དང་ལྡན་པའི་མཐའ་འཁོར་དང་ཆབ་གསང་ཚུ་མེད་མི་དེ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོད་ཟེར་བཤད་ཅི། དེ་གིས་སྦེ་ལྟ་བཤལཔ་ཚུ་ལུ་གཙང་སྦྲ་དང་ལྡན་པའི་ཆབ་གསང་དང་གཞན་མི་མཐུན་རྐྱེན་ཚུ་ཡོདཔ་བཟོ་ནི་གི་དོན་ལས་ལས་ཁུངས་དེ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ལས་མོ་བཏབ་ཀྱི་ལས་རིམ་ཅིག་སྦེ་ཆབ་གསང་ཚུ་བརྩིགས་ཏེ་གཞི་རྟེན་མཐུན་རྐྱེན་འཛིན་སྐྱོང་འཐབ་ནི་དེ་སྒེར་གྱི་ལས་སྡེ་ཅིག་ལུ་སྤྲོད་ནུག། ད་རེས་ལས་སྡེ་དེ་གིས་ཐིམ་ཕུག་ཕ་ཇོ་སྡིངས་ཀྱི་རྐང་ལམ་བདའ་སྟེ་ཆབ་གསང་གཉིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཨ་ནི་འདི་ཐིམ་ཕུག་ཕ་ཇོ་སྡིངས་ཀྱི་རྐང་ལམ་བདའ་སྟེ་ཡོད་པའི་ཆབ་གསང་ཨིནམ་ད་ཆབ་གསང་འདི་ཡང་པྲོ་ཊཆ་ཟེར་མི་སྒེར་གྱི་ལས་སྡེ་ཅིག་གིས་འཛིན་སྐྱོང་འཐབ་ཨིན་མས། ཏེ་ལས་སྡེ་འདི་གིས་དུས་ཅི་སྤྱི་ཟླ་དང་པའི་ནང་ཆབ་གསང་འཛིན་སྐྱོང་གི་འགན་ཁུར་མ་འབག་པའི་ཧེ་མ་ཆབ་གསང་གི་གནས་སྟངས་འདི་ཨ་ནི་བཟུམ་ཅིག་སྡོད་ནུག། ད་རུང་ལས་སྡེ་འདི་གིས་གཞན་མི་ཆབ་གསང་ཅིག་ཡང་འཛིན་སྐྱོང་འཐབ་དོ་ཡོདཔ་ཨིན་མས། གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ང་བཅས་ཀྱི་ཨ་ནི་ལཱ་འདི་དབྱིན་ཟླ་དང་པའི་གི་ཟླཝ་ཕྱེད་ལས་འགོ་བཙུགས་ཅི་པ་ལགས། ཨ་ནཱ་ལུ་འབདཝ་ད་ཕྱགས་སྙིགས་འདི་ཚུ་ང་བཅས་ཉིནམ་གྲངས་ནང་ལས་ཕྱགས་སྙིགས་འཐུ་འབག་པས་ལགས། ལམ་བདའ་འཐུ་འབག་འབདཝ་ད་ལུ་བསྡོམས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཀེ་ཇི་འཇལ་སྦེ་འབདཝ་ད་ལུ་ཀེ་ཇི་60ལས་ལྷགཔ་འདི་ཨ་ནེམ་ཅིག་ཐོན་མས་ཟེར་ཞུ་ནི། ད་ཨ་ནཱ་ལུ་ང་བཅས་ཀྱིས་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག། རང་གིས་བདག་འཛིན་འབད་གནང་ཟེར་འབད་མི་ཅིག། ཏེ་ལས་སྡེ་འདི་གིས་རྐང་ལམ་བདའ་སྟེ་ཉམས་བཅོས་ཀྱི་ལཱ་དང་ཕྱགས་སྙིགས་ཚུ་འཐུ་བའི་ཤུལ་མ་ལྟ་བཤལཔ་ལ་ལུ་ཅིག་ལས་ཁོང་རའི་ཉམས་མྱོང་དང་བསམ་འཆར་ཚུ་ལེན་ནུག། We spent four days in the mountains and three nights. ཉིནམ་ལས་བཅད་དེ་ལ་ཁ་ལས་ཕར་བཤལ་འགྱོ་བའི་ཤུལ་མ་དེ་བཟུམ་གྱི་ཆབ་གསང་མཐོངམ་ད་འདི་སེམས་དགའ་བས། ང་གིས་སླབ་ནི་ཟེར་རུང་མི་ཚུ་གིས་ཁཝ་དང་ཤོག་གུ་ཚུ་བཟུམ་གྱི་རག་རོག་ཚུ་ཆབ་གསང་ནང་བཀོ་མ་གནང་ཟེར་སླབ་ནི་ཨིན། This is not meant to live in the mountains. It's very good. I did not expect to find in our country and also where we live. ང་གིས་ནཱ་ལུ་དེ་བཟུམ་ཅིག་འོང་ཟེར་མནོ་བསམ་ར་མ་བཏང་། ང་བཅས་རྒྱལ་ཁབ་ནང་དེ་བཟུམ་མེདཔ་ལས་ནཱ་ལུ་ཆུ་དང་གླང་ལེབ་ཚུ་ག་ར་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Yes, water, soap, everything. Actually, very, very good. I'm surprised. Yes, almost. Impressed. Impressed. ད་རུང་ལས་སྡེ་དེ་གིས་དུས་ཅི་སྤྱི་ཟླ་གཉིས་པ་ལས་གསུམ་པའི་བར་ན་ཕྱགས་སྙིགས་ཀེ་ཇི་60ལྷགཔ་ཅིག་དང་རྐང་ལམ་བདའ་སྟེ་འགྱོ་མི་400ལྷགཔ་ཅིག་ཐོ་བཀོད་འབད་ནུག། ཏེ་ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་209ལུ་ཡར་སེང་འབད་མི་དང་བསྟུན་ཁོང་ཆ་ཁྱབ་ཀྱི་དོན་ལས་གཞི་རྟེན་མཐུན་རྐྱེན་ཚུ་གནས་ཚད་དང་ལྡནམ་སྦེ་བྱིན་དགོཔ་འདི་ཡང་ཁག་ཆེཝ་སྦེ་ཐོན་ཏེ་འདུག། ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ད་ལྟོ་ཚུན་ཚོད་ལྟ་བཤལཔ་ཚུ་གིས་ཕྱགས་སྙིགས་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་དང་ཆབ་གསང་ཚུ་གཙང་སྦྲ་དང་ལྡནམ་སྦེ་མེད་པའི་སྐོར་ལས་ཉོགས་བཤད་བཀོད་དེ་ཡོད་ཟེར་བཤད་ཅི། ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ་རེ་རེ་གཉིས་འདི་ལྷོད་ཅི་ལགས། དེ་འབདཝ་ད་ང་བཅས་ཀྱིས་གཞན་ད་དུས་ཅི་འདི་ང་བཅས་འབད་མ་ཚུགས་པར་ཨ་ནི་གི་ནད་ཡམས་ཀྱིས་སྦེ་གཞན་ང་བཅས་ཀྱིས་2019གི་ཧེ་མ་འབད་བ་ཅིན་ནད་ཡམས་མ་འོང་མི་ཧེ་མ་ལུ་འབད་བ་ཅིན་ལོ་ལྟར་བཞིན་དུ་སྦེ་ང་བཅས་ཀྱིས་ཨེག་ཛིཊ་སར་ཝིསི་འབད་ནི་ཡོད་ལགས། ཨ་ནི་ནང་ལུ་ང་བཅས་ཀྱིས་དྲི་བ་ལེ་ཤ་ཡོད། ཨ་ནི་དྲི་བ་གི་ལན་ནང་བལྟཝ་ད་ལུ་ཏེ་སྟབས་མ་བདེཝ་ག་ཅི་འདུག་ཟེརཝ་ད་གཅིག་འདི་ཨ་ནི་ཕྱགས་སྙིགས་དང་ཆབ་གསང་གི་སྟབས་མ་བདེཝ་ཨ་ནི་ཐོནམ་མས་ལགས་སྦོམ་སྦེ་ར། ཏེ་ད་ལྟོ་ཟླཝ་དྲུག་ཡང་མ་འགྱོ་བར་ཏེ་ད་ལྟོ་ང་བཅས་སར་ཝེ་མ་འབད། ད་ཨ་ནི་ང་བཅས་ཀྱིས་ལོ་གཅིག་ལངམ་ཅིག So after 12 months, after another 6 months དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། ད་རུང་ཁོ་གིས་བཀོད་མི་ནང་དེ་བཟུམ་གྱི་སྟབས་མ་བདེཝ་ཐོན་མི་དེ་ཡང་མི་ཚུ་གིས་སྣང་མེད་སྦེ་སྡོད་མི་དེ་གིས་ཨིནམ་སྦེ་བཤད་ཅི། ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ་ཨ་ནི་ཅིག་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབད་ང་བཅས་ར་གིས་གཙང་སྦྲ་དང་ལྡནམ་སྦེ་འབད་ཚུགས་པ་ཅིན་ཏེ་ང་བཅས་ཀྱིས་འདི་འཛིན་སྐྱོང་འབད་མི་སོ་སོ་སྦེ་བཙུགས་དགོཔ་མིན་འདུག་པ་ལགས། ཆབ་གསང་གི་འདི་ཁམས་ལོག་སི་སི་སྦེ་བཞག་མི་གཙང་སྦྲ་དང་ལྡནམ་སྦེ་ང་བཅས་ཀྱིས་འབད་མ་ཚུགས་མི་འདི་རྩ་བ་ར་ང་བཅས་མགྱོནམ་འདི་ཚུ་མ་པ་ལས་མེད་ཟེར་མནོཝ་མས་ལགས། རུང་མགྱོནམ་འདི་ཚུ་ཕྱི་ཁ་ལས་འོང་མི་མགྱོནམ་འདི་ཚུ་གིས་འདི་ཁོང་གི་ཁ་ཐུག་ལས་འདི་ལེགས་ཤོམ་སྦེ་ར་འབད་འོང་། ད་རྩ་བ་ར་ང་བཅས་ར་འབྲུག་པའི་མི་སེར་འདི་ཚུ་གིས་འདི་ནང་ལག་ལེན་འཐབ་ད་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོརཝ་ཨིན་མས་ཟེར་མནོཝ་མས་ལགས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ག་དེམ་ཅིག་སྦེ་མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་བ་ཅིན་རྒྱལ་ཁབ་ནང་འཁོད་ཀྱི་ཆབ་གསང་ཚུ་ག་ར་པྲོ་ཊཆ་བཟུམ་གྱི་སྒེར་གྱི་ལས་སྡེ་ཚུ་ལུ་རྩིས་སྤྲོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གི་དོན་ལས་གྲལ་བཙུགས་ཤེས་ཡོན་ལུ་བརྩོན་ཤུགས་བསྐྱེད་དེ་ར་ཡོད་རུང་ད་ལྟོ་ཡང་སྤུས་ཚད་ལྡན་པའི་ཤེས་ཡོན་ཐོབ་ནི་འདི་ལཱ་ཁག་ཅིག་སྦེ་ར་ཡོདཔ་ཨིན་མས། ཏེ་དམིགས་བསལ་ཤེས་ཡོན་ལས་རིམ་གྱིས་སློབ་ཕྲུག་ཚུ་ལུ་ཁོང་རའི་དགོས་མཁོ་དང་བསྟུན་པའི་ཤེས་ཡོན་སྦྱང་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། ཨིན་རུང་ཕུན་ཚོགས་གླིང་ལུ་ཡོད་པའི་བསོད་ནམས་སྒང་སློབ་གྲྭ་ཆུང་བའི་ནང་དབང་པོ་སྐྱོན་ཅན་ཚུ་གི་དོན་ལུ་མཐུན་རྐྱེན་ཚུ་ཚད་གཅིག་ལས་བརྒལ་མེདཔ་ལས་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། བསོད་ནམས་སྒང་སློབ་གྲྭ་ཆུང་བ་གིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་ཤེས་ཡོན་བྱིན་ནི་འགོ་བཙུགས་ཏེ་ཟླཝ་ལྷགཔ་ཅིག་ཡར་སོ་ནུག། ཏེ་དུས་ཅི་ལས་འགོ་བཙུགས་དམིགས་བསལ་ཤེས་ཡོན་ལས་རིམ་འདི་ཕུན་ཚོགས་གླིང་འབྲིང་རིམ་སློབ་གྲྭ་བར་མ་ལས་བསོད་ནམས་སྒང་སློབ་གྲྭ་ནང་སྤོ་ཡོདཔ་ཨིན་མས། འབག་འོང་མི་རྒྱུ་མཚན་འདི་ཡང་ ང་བཅས་གནས་སྟངས་ཨ་ནེ་སྦེ་བལྟཝ་ད་ལུ་བསོད་ནམས་སྒང་གི་སློབ་གྲྭ་འདི་འདམ་ཆབ་གསང་ཚུ་ག་ར་ནང་ན་ཡོདཔ་སྦེ་ང་བཅས་ཀྱིས་འབད་བ་ཅིན་འདི་ཨ་ཙི་ཅིག་ཕར་དྲག་ནི་སྦེ་མནོ་སྟེ་གིས་སྦེ་གཞན་མི་ཚུ་ཨ་ལོ་ཚུ་སློབ་གྲྭ་ཕུན་ཚོགས་གླིང་གི་སློབ་གྲྭ་ཆུང་བ་ནང་འགྱོ་སྟེ་ར་འབད་རུང་ཏེ་དམིགས་བསལ་གྱི་ཨ་ལོ་ཚུ་འདི་ཁོང་གི་ཁེ་ཕན་ལུ་བལྟ་སྟེ་གིས་སྦེ་ཕམ་ཚུ་ལུ་བསྟུན་ཏེ་འབད་དེ་གིས་སྦེ་ཁོ་ཕར་ད་འབག་ཡི་ཞུ་ནི་ལགས། སློབ་གྲྭའི་འགོ་དཔོན་ཚུ་གིས་ལས་རིམ་དེ་སྦེ་སྤོ་དགོ་མི་གི་གནད་དོན་ཅིག་སྨན་ཁང་ལས་ཐག་ཉེ་ས་འབད་ནི་དེ་གིས་ཨིནམ་སྦེ་བཤད་ཅི། ཨིན་རུང་ད་རེས་སློབ་གྲྭ་ནང་མཐུན་རྐྱེན་ཚུ་ལངམ་སྦེ་མེདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཁོང་དགོཔ་འདི་ཁོ་སློབ་ཁང་ལྔ་ཡོད་ལགས། དེ་འབདཝ་ད་གཉིས་ལས་བརྒལ་ཏེ་མེད། ཏེ་ང་བཅས་ཐབས་ཤེས་ཅིག་བཏོན་ཏེ་གིས་སྦེ་ཡང་ཅིན་འདི་ད་སྦུག་ན་ལས་བཅའ་ཅིག་བཏང་སྟེ་གིས་སྦེ་འབད་ནི་གི་འཆར་གཞི་ཡང་བརྩམ་དོ་ཞུ་ནི་ལགས། འདི་ནང་འདི་གཉིས་ལས་གཅིག་ལགས། ཨ་ནི་རྐྱངམ་ཅིག་མེན་མས་ལགས། སློབ་ཁང་རྐྱངམ་ཅིག་མེན་མས། ད་ཨ་ལུ་དམིགས་བསལ་གྱི་ཨ་ལུ་འབདཝ་སྒང་ལས་དང་པ་ཅིག་ལུ་ཆབ་གསང་གི་སྟབས་མ་བདེཝ་འདུག། གཉིས་པ་འབདཝ་ད་སློབ་ཁང་ནང་སྡོད་ནི་གི་ད་སྡོད་ཁྲི་ལས་འགོ་སྟེ་སྟབས་མ་བདེཝ་འདུག་ལགས། ཏེ་ཆབ་གསང་ནང་འབད་རུང་སྒོ་ཆུང་ཀུ་སྦེ་ཡང་ན་ཝིལ་ཅེར་ག་ནི་མ་ཤོངམ་ཅིག་སྦེ་ཡང་ཅིན་རེམཔ་ཅིག་མེད་རེ་ལིང་ཅིག་མེད་པས། ཕར་སྔོན་མ་སི་ཀུལ་དང་ཆ་འདི་ནང་འདྲ་བས་ལགས། དེ་ད་སི་ཊིལ་ཕེ་སི་ལི་ཊིས་འདི་ཟི་རོ་བཟུམ་ཅིག་ར་ཨིན། སྔོན་མ་སི་ཀུལ་ཀོན་སི་ཊ꯭ރག་ཤཱན་གྱི་ཊའིམ་ནང་ལུ་ག་ར་ང་བཅས་ར་མེན་སི་ཊ੍ರೀམ་སི་ཀུལ་གྱི་དོན་ལས་ཌེ་ཝེ་ལོབ་འགྱོ་སི་ཀུལ་འབད་ནི་ཐ་ན་སིམ་པཱལ་རེམཔ་ག་ཅི་ལོ་སའིཌ་ནང་ལས་ཕར་ལགཔ་འཛུལ་ནི་རེ་ལིང་འདི་ཚུ་སི་ཊིལ་ནཱ་ཡང་མེད། ཨིམ་པུརུབ་འབད་དགོཔ་འདི་ལེ་ཤ་འདུག་ལགས། ཕེ་སི་ལི་ཊིས་ཀྱི་ཐད་ཁར་ལྷོདཔ་ད་འདི་ད་ལགས་ངེའི་ཨ་ལུ་འདི་ཨིན་པ་ཅིན་འདི་མོ་གིས་ཝོཀ་ཡང་མོ་ར་འབད་ཚུགས། དེ་ལས་མོ་འདི་ཌའུན་སིན་ཌོམ་འབད་ནི་འདི་གིས་ཌི་ལེ་ཨིན་སི་པིཆ་ཨིན་པས་ལགས། ལའིཀ་ད་ཁོང་སི་པི་འབད་མི་འདི་ཚུ་ལུ་འདི་ཨ་ནི་བཟུམ་རེམཔ་ཝོཀ་འབད་ནི་གི་ཁོང་འགྱོ་ས་སོ་སོ་དེ་ལས་ཕེ་སི་ལི་ཊིས་འདི་དགོཔ་འདི་ལེ་ཤ་འདུག་ལགས། མ་པ་ཤུལ་ལས་ད་ག་དེ་སྦེ་འོང་གོ་མ་ཤེས། དགོཔ་འདི་ལེ་ཤ་ར་དགོཔ་འདུག་ལགས། ད་རུང་དབང་པོ་སྐྱོན་ཅན་ཚུ་ལུ་སློབ་སྟོན་འབད་མི་མི་སྟོབས་མ་ལང་པའི་དཀའ་ངལ་ཡང་ཡོདཔ་ཨིན་མས། ད་རེས་དབང་པོ་སྐྱོན་ཅན་འབད་མི་སློབ་ཕྲུག་25དེ་ཅིག་ཡོད་མི་ཚུ་ལུ་སློབ་སྟོན་འབད་མི་དམིགས་བསལ་ཤེས་ཡོན་གྱི་སློབ་དཔོན་ལྔ་ལས་བརྒལ་མེདཔ་ཨིན་མས། སློབ་གྲྭ་དེ་ནང་མཐུན་རྐྱེན་ཚུ་དགོཔ་ཁག་ཆེཝ་སྦེ་ཡོདཔ་ལས་ཁྲོམ་སྡེ་ཤེས་རིག་འགོ་དཔོན་ངོ་ཚབ་ཀྱིས་སླབ་མིའི་ནང་ཁ་ཙ་ཁ་ཉིནམ་ཁྲོམ་སྡེ་ཤེས་རིག་ལས་ཚན་གྱིས་གློ་བུར་གྱི་ཞལ་འཛོམས་ཅིག་ཚོགས་ཞིནམ་ལས་དགོས་མཁོ་བའི་མཐུན་རྐྱེན་ཚུ་ད་རེས་ཀྱི་རྩིས་ལོ་ནང་ར་རྐྱབ་ནི་སྦེ་ཐག་བཅད་ཅི་ཟེར་ཨིན་མས། དེ་གུ་ཤུལ་མའི་ལོ་ལྔའི་འཆར་གཞི་དང་བསྟུན་དམིགས་བསལ་ཤེས་ཡོན་གྱི་སྒྲིང་ཁྱིམ་ཅིག་ཡང་རྐྱབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་དུས་ཅི་ལོ་འགོ་བཙུགས་ཁམས་ལུ་ཨོསི་ཊྲེ་ལི་ཡ་ལུ་འགྱོ་ནི་དང་འདོད་བསྐྱེད་མི་ཚུ་ལུ་གསོ་བའི་ཞིབ་དཔྱད་ཀྱི་ཞབས་ཏོག་འདི་མོང་སྒར་དང་དགེ་ལེགས་ཕུག་གི་ལུང་ཕྱོགས་སྨན་ཁང་ཚུ་ནང་ལས་ཡང་བྱིན་ནི་འགོ་བཙུགས་ཡོདཔ་ཨིན། ཨིན་རུང་ད་རེས་ནངས་པ་ཡང་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཞབས་ཏོག་ཐོབ་ཚུགས་ཚུགས་དུས་ཚོད་ལེ་ཤ་འགོར་དོ་ཡོདཔ་ད་དེ་ཡང་ཁོང་ལ་ལུ་ཅིག་དྲུང་འཚོ་དང་ཕྱད་ཚུགས་ཚུགས་ཟླཝ་གསུམ་དང་དེ་ལས་ལྷག་སྟེ་འགོར་དོ་ཡོདཔ་སྦེ་བཤད་ཅི། ཧེ་མ་འབད་བ་ཅིན་ཞབས་ཏོག་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་རྐྱངམ་གཅིག་ལས་བྱིན་དོ་ནུག། ཉིནམ་ཨ་རྟག་ར་ཕྱི་རུ་ཁམས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ཚུ་གསོ་བའི་ཞིབ་དཔྱད་ཀྱི་ཞབས་ཏོག་ལེན་ནིའི་དོན་ལས་གྱལ་ནང་སྡོད་དོ་ཡོདཔ་ཨིན་མས། ཁོང་མང་ཤོས་ར་ཞབས་ཏོག་གི་དོན་ལུ་ག་དེ་སྦེ་ཐོ་བཀོད་ཚུགས་ག་ཟེར་དོགས་པ་ཆགས་དོ་ཡོདཔ་ད་དེ་མེན་པ་ཅིན་དུས་ཡུན་ཆུ་ཚོད་2ཀྱི་རིང་སྒུག་སྡོད་མི་འདི་འཕྲོ་བརླག་འགྱོ་ནི་ཨིན་མས། ཐོ་བཀོད་ཀྱི་དུས་ཚོད་འདི་ཡང་ཆུ་ཚོད་5ལས་འགོ་བཙུགས་7ལུ་ཚངམ་ཨིན་མས། ཏེ་ཨེམ་ཆི་ཐོབ་ནི་གི་དོན་ལས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་ཟེར་བ་ཅིན་ད་ཨེམ་ཆི་ཐོབ་ཚུགས་པའི་བར་ན་3མནཐ་དེ་ཅིག་གི་རྒྱབ་ཁར་ཙམ་ཅིག་ཨེ་པུ་རུ་ཝལ་འགྱོ་འོང་ཟེར་ཨིན་པས་ལགས། ང་ད་རིས་ཨ་ནི་ང་བཅས་མེ་ཌི་ཀལ་ཨེ་པོའིནཊ་མེནཊ་འདི་ལུ་ཨིན་པས། དེ་འབདཝ་ད་ད་ང་མེ་ཌི་ཀལ་ཨེ་པོའིནཊ་མེནཊ་འདི་ད་རིས་ཀྱི་ཟླཝ་འདི་མ་པ་ཨེ་པྲིལ་ཙམ་ཅིག་འབད་དོ། དེ་འབདཝ་ད་ད་ང་བཅས་ཟླཝ་གསུམ་གྱི་རྒྱབ་ལས་ཙམ་ཅིག་ཨེ་པོའིནཊ་མེནཊ་ཐོབ་ཅི་ཟེར་ཞུ་དོ་ལགས། དེ་ཡང་ཏེ་མིཌ་ཨོཕ་ཇུ་ལའི་ནང་ཨིན་པས་ཟེར། ད་དེ་འབད་ནི་དེ་གིས་ད་ང་མ་ཀོ་ལེཇ་གི་འགྱོ་ནི་ཡང་ལེཊ་འགྱོ་ནི་མས་པ་ལགས། ཏེ་ད་ཟླཝ་གསུམ་གྱི་ཁྱད་པར་ཨིན་ནི་དེ་གིས་ད་ང་གིས་མ་དགེ་ལེགས་ཕུག་ནང་ཡང་ཏེ་ང་ཨ་ལི་ཏེ་མགྱོགས་པ་འབད་ཚུགས་པ་ཅིན་མགྱོགས་པ་འབད་ནི་ཟེར་ཏེ་དགེ་ལེགས་ཕུག་ནང་ཡང་ཏེ་ཕར་མ་སྨན་ཁང་ནང་བློ་སླབ་ད་རུང་ཡང་ཏེ་ཇུ་ལའི་གི་ཙམ་ཅིག་ཨེ་པོའིནཊ་མེནཊ་འདུག་ཟེར་ཞུ་དོ་ལགས། ཏེ་དེ་མ་ཚད་ཏེ་ང་བཅས་མོང་སྒར་ནང་ཡང་ཚར་གཅིག་ཏེ་ཀོལ་གནང་ད་ཡི་ཟེར་ལགས། ཁོ་ཕར་བདག་སྐྱོང་ནང་ཀོལ་རྐྱབ་ད་ཏེ་ཁོང་ཚུ་མེ་11ཚུན་ཙམ་ཅིག་འདུག་ཟེར་ཞུ་དོ་ལགས། ག་ཅི་སྦེ་ཨིན་མོ་ཟེར་སླབ་པ་ཅིན་ད་ཕར་ཌོག་ཊར་དྲུང་འཚོ་འདི་ཏེ་ཆུ་ཊི་ཨིན་ནི་དེ་གིས་ཏེ་ཁོང་ཚུ་ཨེ་པོའིནཊ་མེནཊ་འདི་ལེན་མི་ཚུགས་ཟེར་ཨིན་པས་ལགས། ཏེ་ང་བཟུམ་ཅིག་འབད་བ་ཅིན་ད་ང་གིས་ད་ཨ་ནི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ང་ར་ཨམ་སྲུའི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ཕར་ཡི་གུ་བཙུགས་ཏེ་གིས་སྦེ་ད་ཧ་ལམ་ཟླཝ་སྐོར་ཆ་ཅིག་ཡར་སོ་ཡི་ལགས། ཏེ་ད་ལྟོ་གི་བར་ན་ཡང་ད་ཨ་ནི་ད་ལན་གསལ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་གསོ་བའི་ལྷན་ཁག་གིས་ད་ང་བཅས་ད་མར་ལས་མར་ཕྱི་ཁ་ལས་མར་དཔེ་ཆ་ལྟ་བར་འགྱོ་མི་ཚུ་ལུ་ཏེ་ཨ་ཙི་རོགས་རམ་ཏེ་ཨ་ཙི་མགྱོགས་སུ་ཅིག་སྦེ་ཏེ་མཛད་གནང་བ་ཅིན་སྟབས་བདེ་ཏོག་ཏོ་ཅིག་ཏེ་བཟོ་གནང་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལོགས་ཅིག་ཁ་ལས་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ཁོང་གི་འགན་ཁུར་གཙོ་བོ་འདི་སྨན་ཁང་ནང་ནདཔ་ཚུ་བལྟ་ནི་འདི་ཨིནམ་ལས་དེ་གིས་བཀོད་ཐམ་གྱི་དོན་ལས་གསོ་བའི་ཞིབ་དཔྱད་ཀྱི་ཞབས་ཏོག་བྱིན་ནི་ལུ་ཐོ་ཕོགཔ་མས་ཟེར་བཤད་ཅི། དེ་གུ་འཕྲུལ་ཆས་དང་འཕྲུལ་རིགཔ་ཡང་ལངམ་སྦེ་མེདཔ་ལས་སྟབས་མ་བདེཝ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་གློག་པར་གྱི་འཕྲུལ་ཆས་གསུམ་ལས་བརྒལ་མེདཔ་ཨིན་མས། གསོ་བའི་འགོ་འཛིན་དང་འཁྲིལཝ་ད་བདུན་ཕྲག་གཉིས་ཀྱི་བར་ན་མི་སྟོབས་ཚོགས་ཆུང་གི་ཞལ་འཛོམས་ཚར་རེ་ཚོགསཔ་ད་དགོངསམ་ཞུ་མི་དང་དམིགས་བསལ་གྱི་ངལ་གསོའི་དོན་ལུ་ཡི་གུ་བཙུགས་མི་འཕྲུལ་རིགཔ་20་ལྷགཔ་རེ་ཐོནམ་མས་ཟེར་བཤད་ཅི། དེ་འབདཝ་ལས་གཡོག་ནང་ར་སྡོད་མི་གསོ་བའི་ལཱ་འབད་མི་ཚུ་གིས་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནིའི་དོན་ལུ་བདུན་ཕྲག་ངལ་གསོའི་སྐབས་ལུ་ཡང་ལཱ་འབད་དགོཔ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུགཔ་མང་ཤོས་ཅིག་གིས་རྡོག་མ་བཟའ་དོ་ཡོདཔ་ལས་རྡོག་མ་བཟའ་ནི་འདི་འབྲུག་པའི་སྲོལ་བཟུམ་ཅིག་ལུ་གྱུར་ཏེ་ཡོདཔ་ཨིན། ཨིན་རུང་མི་མང་ཤོས་ཅིག་གིས་རྡོག་མ་བཟའ་མི་གི་གནོད་པ་ཚུ་གི་སྐོར་ལས་ཧ་མི་གོ་དོ་ཡོདཔ་ཨིན་མས། ཏེ་དེ་ཡང་དྲུང་འཚོ་ཚུ་གིས་འབད་བ་ཅིན་དེ་གིས་ཁའི་ཀེན་སར་ཐོབ་ནིའི་ཉེན་ཁ་ཡོད་ཟེར་ཨིན་རུང་ཧ་སུ་ཅིག་སྦེ་བདག་འཛིན་འབད་བ་ཅིན་ཀེན་སར་ལུ་འགྱུར་ནི་ལས་བཀག་ཚུགས་ཟེར་བཤད་ཅི། རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་དང་འཁྲིལ་བ་ཅིན་ད་རེས་ནངས་པ་ཉིནམ་རིམ་ཅིག་ར་ཁའི་ཀེན་སར་གྱི་ནད་རྟགས་སྟོན་མི་ནདཔ་དྲུག་དང་བརྒྱད་ཀྱི་བར་ན་འོང་དོ་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་དང་འཁྲིལ་བ་ཅིན་རྡོག་མ་བཟའ་མི་དེ་གིས་སོ་ཚུ་མེདཔ་ཐལ་ནི་དང་ཁའི་ཀེན་སར་ཡང་ཐོབ་ཟེར་བཤད་ཅི། Main cause of oral submucous fibrosis in our country is chewing betel nut. ང་བཅས་རྒྱལ་ཁབ་ནང་ཁའི་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་འདི་གཙོ་བོ་ཅིག་རྡོག་མ་དང་དེ་གི་ཐོན་སྐྱེད་ཚུ་བཟའ་མི་འདི་ཨིན། ད་རུང་ཏམ་ཁུ་འཐུང་མི་དང་བཟའ་མི་དེ་ལས་ཆང་འཐུང་མི་ཡང་ཡོད། འདི་ཚུ་ག་ར་གིས་ནད་གཞི་ཐོབ། ཨིན་རུང་འདི་ཚུ་སྤང་ད་པ་ཅིན་བརྒྱ་ཆ་90་དེ་ཅིག་བཀག་ཚུགས། But 90% is preventable if we quit these habits. ཏེ་དོ་རུང་ཁོང་གིས་སླབ་མི་ནང་མི་ཚུ་ལུ་ཁ་དང་སོའི་ཞིབ་དཔྱད་འབད་བར་ཟླཝ་དྲུག་གི་བར་ན་ཚར་རེ་འོང་དགོཔ་སྦེ་སླབ་རུང་ཉན་མི་བཏུབ་པས་ཟེར་བཤད་ཅི། ཏེ་ཁོང་གིས་སླབ་མི་ནང་དེ་འབདཝ་ལས་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་མི་ཚུགས་པས་ཟེར་ཨིན་མས། If they come when there is no caries or the caries has just begun, then we can ཁ་དང་སོ་གི་སྟབས་མ་བདེཝ་ཚུ་ཐོནམ་ཅིག་སྨན་ཁང་ནང་འོང་པ་ཅིན་བཀག་ནིའི་ཐབས་ཤེས་ཚུ་སྟོན་ཚུགས། ཏེ་ཕྱིཝ་ད་ལུ་འོང་པ་ཅིན་ཐབས་ཤེས་ཚུ་ལཱ་འབད་མི་བཏུབ་ནི་ཨིནམ་ལས་སོ་འབལ་ཏེ་ར་བཀོ་དགོ། Has to be taken out and the person finally loses his or her tooth. ཏེ་ཨིན་རུང་མི་དག་པ་ཅིག་གིས་བཀོད་མི་ནང་རྡོག་མ་བཟའ་མི་འདི་གིས་ཀེན་སར་ཐོབ་འོང་ཟེར་ཧ་གོ་སྟེ་འབད་རུང་བཅད་མི་ཚུགས་པས་ཟེར་བཤད་ཅི། འབྲུག་རྒྱལ་ཁབ་ནང་སྔར་སྲོལ་ལམ་ལུགས་བཟུམ་ཅིག་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་མི་ཚུ་ག་ར་རྡོག་མ་བཟའཝ་མས། ཏེ་ང་བཅས་ར་འབད་རུང་དེ་སྦེ་ར་བཟའ་སྟེ་ར་ཡོད་རྡོག་མ་འདི། ཏེ་རྡོག་མ་འདི་མ་བཟའ་བ་ཅིན་ང་བཅས་ཨ་ནི་སེམས་ཁ་ལུ་ག་ཅི་མེདཔ་བཟུམ་ཅིག་ཚོར་སྣང་ཅིག་ཨ་ནེམ་ཅིག་འོང་ནི་འདི་གིས་ཏེ་ཨ་ནི་འབད་ནི་ག་ར་གིས་རྡོག་མ་འདི་བཟའ་སྟེ་ར་འགྱོཝ་མས། ཏེ་གསོ་བའི་ཐོ་བཀོད་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ཁའི་ཀེན་སར་གྱི་ནད་རྟགས་སྟོན་མི་400་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། མཁལ་རྡོག་གི་ཞལ་འདེབས་འབད་མི་གདོང་ཁར་འཐོན་ཏེ་འོང་མི་མེདཔ་ལས་རྒྱལ་ཁབ་ནང་འཁོད་ཀྱི་མཁལ་རྡོག་གི་སྨན་བཅོས་ཁྲག་སེལ་རྐྱབ་སའི་ལྟེ་བ་ཚུ་ནང་ལུ་སྡོད་ཁོམ་མེད་པར་འདུག། ཏེ་ད་རེས་རྒྱལ་ཁབ་ནང་ཁྲག་སེལ་རྐྱབ་སའི་མཐུན་རྐྱེན་ཡོད་མི་རྫོང་ཁག་བདུན་ཡོད་རུང་རྒྱལ་ཁབ་ནང་མཁལ་རྡོག་སྨན་བཅོས་ཀྱི་མཁས་མཆོག་གཉིསཔོ་འདི་ཐིམ་ཕུག་ལུ་ཡོད་ནི་དེ་གིས་ནདཔ་མང་ཤོས་ཅིག་གིས་ར་ཞབས་ཏོག་འདི་ལེན་པར་ཐིམ་ཕུག་ལུ་འོང་དོ་ཡོདཔ་ཨིན་མས། དེ་ཁར་མཁལ་རྡོག་མེདཔ་ཐལ་མི་ནདཔ་མང་སུ་ཐོན་དོ་ཡོདཔ་ལས་དེ་གིས་ཐིམ་ཕུག་ལུ་ཡོད་པའི་ཁྲག་སེལ་རྐྱབ་སའི་ལྟེ་བ་འདི་ནང་གནས་སྟངས་འདི་ཧེང་སྐལ་ར་སྐྱོ་དྲགས་སྦེ་ཡོདཔ་ཨིན་མས། ཨ་ནི་འདི་ཐིམ་ཕུག་ལུ་མཁལ་རྡོག་གི་སྨན་བཅོས་འབད་ས་ཁྲག་སེལ་རྐྱབ་སའི་གི་ལྟེ་བ་འདི་ནང་ཨིན་མས། ཏེ་ལྟེ་བ་འདི་ནང་མཁལ་རྡོག་གི་སྨན་བཅོས་འབད་མི་མཁས་མཆོག་གཉིསཔོ་འདི་གིས་ཉིནམ་རེ་ནང་མཁལ་རྡོག་གི་ནདཔ་50་དེ་ཅིག་ལུ་ཁྲག་སེལ་གྱི་ཞབས་ཏོག་བྱིན་དགོཔ་ཐོན་ཏེ་འབད་འདུག། ད་རུང་ལྟེ་བ་འདི་ནང་ནདཔ་གི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ཏེ་ཁྲག་སེལ་རྐྱབ་ནི་གི་དུས་ཚོད་འདི་ཡང་དུས་ཡུན་ཆུ་ཚོད་4་དེ་ཅིག་འབད་ས་ལས་ད་རེས་ཆུ་ཚོད་2་དེ་ཅིག་གུ་མར་ཕབ་འབད་ནུག། ཏེ་ད་རེས་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལུ་འབྲུག་མི་མཁལ་རྡོག་གི་ནདཔ་ཁྲག་སེལ་རྐྱབ་མི་400་དེ་ཅིག་ཡོདཔ་ཨིན་མས། ཁྲག་སེལ་རྐྱབ་མི་ཚུ་གི་གྲས་ལས་གཅིག་སྐྱེས་ལོ་12་ལང་མི་སྐལ་བཟང་རྡོ་རྗེ་ཨིནམ་ད་ཁོ་བདུན་ཕྲག་ཨ་རྟག་ར་ཐིམ་ཕུག་ཁྲག་སེལ་རྐྱབ་སའི་ལྟེ་བ་ནང་ཁྲག་སེལ་རྐྱབ་པར་འོངམ་ཨིན་མས། ཏེ་སྐལ་བཟང་འདི་བསམ་གྲུབ་ལྗོངས་མཁར་ལས་ཁོ་རའི་ཨ་པ་དང་གཅིག་ཁར་ཐིམ་ཕུག་ལུ་མཁལ་རྡོག་གི་སྨན་བཅོས་འབད་བར་འོང་ནུག། དཔེ་ཆ་ཨ་ནི་སྦོམ་ལམ་སྦེ་མར་མ་ལུས་པ་ལགས། ནི་ཡང་ཏེ་བུ་འདི་སློབ་རིམ་ལྔ་པའི་ནང་ལྷོདཔ་ད་ནད་གཞི་འདི་ཐོབ་སྟེ་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་ཡི། དེ་ཡང་འཕྲལ་འཕྲལ་ར་སྨན་ཁང་ནང་ལུ་ཁྲག་སེལ་རྐྱབ་པར་འགྱོ་དགོཔ་ལས་སློབ་ཆེན་ཆུང་ཆུང་མཇུག་བསྡུ་བའི་ཤུལ་སློབ་གྲྭ་ནང་འགྱོ་མ་ཚུགས། ང་བཅས་ཀྱིས་ཁོ་ལུ་དེ་བཟུམ་མའི་གི་ནད་གཞི་ཐོབ་པའི་རེ་བ་ར་མ་བསྐྱེད། ནད་གཞི་འདི་གིས་མཐའ་མཇུག་ཁར་ཁོ་ར་དཔེ་ཆ་ཡང་ལྟ་མ་ཚུགས། ད་རུང་ནདཔ་གི་ཨ་པ་གིས་སླབ་མི་ནང་ཁོ་གི་བུ་འདི་ཁོ་རའི་མི་ཚེ་སྐྱོང་ནི་ནང་སེམས་ཤུགས་ར་མེདཔ་སྦེ་ཡར་སོ་ཡི་ཟེར་ཨིན་མས། དེ་དང་གཅིག་ཁར་དྲུང་འཚོ་ཚུ་གིས་ཁོ་གི་ནད་འདི་ཧེ་མ་ཅིག་ལས་བདག་འཛིན་འབད་བ་ཅིན་སྨན་བཅོས་འབད་ཚར་ཚརཝ་འོང་ཟེར་བཤད་ཅི། In a nutshell, it is a very less sign symptoms. So, most of the time. མཁལ་རྡོག་ནད་གཞི་གི་ནད་རྟགས་དེ་ཅིག་ར་སྟོན་ནི་མེདཔ་ལས་མི་ཚུ་གིས་དུས་རྒྱུན་གྱི་བརྟག་དཔྱད་ལས་རིམ་ཚུ་ནང་གྲལ་ཁར་གཏོགས་དགོཔ་མ་ཚད་ལོ་རེ་ནང་མཁལ་རྡོག་ལེགས་ཤོམ་ཡོད་ག་མེད་ག་བལྟ་ནིའི་དོན་ལུ་ཆབ་གསང་སྡོདཔ་ད་ཁྲག་གི་བརྟག་དཔྱད་འབད་དགོཔ་འདི་ཁག་ཆེ། དེ་བཟུམ་སྦེ་གུ་རམ་གྱི་ནད་དང་ཁྲག་ཤུགས་ཡོད་མི་ཚུ་གིས་མཁལ་རྡོག་གི་བརྟག་དཔྱད་འདི་མ་ཆད་པར་ར་འབད་དགོཔ་ཨིན། Hypertensive peoples, and they should regularly follow up. ཏེ་འབྲུག་མཁལ་རྡོག་གཞི་གསོ་དང་འཁྲིལཝ་ད་སྤྱི་ལོ་2007ལས་ད་ལྟོ་ཚུན་ཚོད་ནདཔ་100ཀ་ཀོ་ཅིག་མཁལ་རྡོག་གསོ་ཡོདཔ་ཨིན་མས། ད་རུང་གཞི་གསོ་གིས་མི་ཚུ་ལུ་མཁལ་རྡོག་གཤག་བཅོས་ཀྱི་སྐོར་ལས་ཧ་མ་གོ་ནི་དེ་གིས་མཁལ་རྡོག་ཞལ་འདེབས་འབད་ནི་ལུ་འཚེར་འོང་མས་ཟེར་ཨིན་མས། དེ་དང་གཅིག་ཁར་མཁལ་རྡོག་ཞལ་འདེབས་འབད་མི་དང་ནདཔ་གཉིས་ཀྱི་བར་ན་ཁྲག་གི་སྡེ་ཚན་མ་གཅིག་མི་དང་ཁྲིམས་ལུགས་དང་འབྲེལ་བའི་གནད་དོན་ཚུ་ལུ་བརྟེན་ཏེ་མཁལ་རྡོག་ཞལ་འདེབས་འབད་ནི་ལུ་ཐོ་ཕོག་སྟེ་འདུག། ཨིན་རུང་འབྲུག་མཁལ་རྡོག་གཞི་གསོ་དང་འཁྲིལཝ་ད་མཁལ་རྡོག་ཞལ་འདེབས་ཀྱི་ཐད་ཁར་སྟབས་མ་བདེཝ་སྦོམ་ཤོས་འདི་མཁལ་རྡོག་ཞལ་འདེབས་འབད་མི་ཚུ་ལུ་འཐུས་སྤྲོད་མ་ཚུགས་མི་འདི་ཨིནམ་ལས་མཁལ་རྡོག་ཞལ་འདེབས་འབད་མི་མི་ཐོན་པས་ཟེར་ཨིན་མས། ང་བཅས་ཀྱིས་ནཱ་ལུ་ནདཔ་ཅིག་ཁར་འབྲེལ་བ་འཐབ་འཐབ་ས་དེ་སྦེ་བལྟཝ་ད་ལུ་ཏེ་མཁལ་རྡོག་སྦྱིན་པ་བཏང་ནི་གི་ཏེ་ཨ་ནི་ཐད་ཁར་ལུ་ཡང་ཏེ་གདོང་ལེན་སྦོམ་ཅིག་མཇལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་མཁལ་རྡོག་གཞི་གསོ་གི་ཏེ་ལཱ་འབདཝ་ད་ལུ་ཡང་འདི་ནང་ལུ་ཏེ་ཐོ་སྦོམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཧེ་མའི་ཟླཝ་བརྒྱད་ཀྱི་ནང་འཁོད་མི་15གིས་ཏི་རུ་གི་དོན་ལུ་མཁལ་རྡོག་ཞལ་འདེབས་འབད་བར་འོང་ཡི་ཟེར་ཨིན་མས། ཨིན་རུང་རྒྱལ་ཁབ་ནང་དེ་བཟུམ་གྱི་ཚོང་འབྲེལ་འདི་མ་ཆོགཔ་སྦེ་ཨིན། དེ་དང་གཅིག་ཁར་གསོ་བའི་ལྷན་ཁག་གིས་རྒྱལ་སྤྱིའི་གསོ་བའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་མཁལ་རྡོག་གསོ་ནི་གི་ཞབས་ཏོག་འགོ་བཙུགས་ནི་ལུ་བལྟ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་གིས་རྒྱལ་ཁབ་ནང་ཆུ་ནང་སྡོད་མི་དུང་དཀར་འབུཔ་གི་རིགས་གསརཔ་གཉིས་ངོས་འཛིན་འབད་ནུག། འབུཔ་འདི་གཉིསཔོ་དེ་ཡང་རྒྱལ་འཛིན་མཐོ་རིམ་སློབ་གྲྭ་གི་ཉེ་འདབས་ལུ་ཡོད་པའི་རོང་ཆུ་ནང་ལས་ངོས་འཛིན་འབད་ཡོདཔ་ཨིན་མས། ཏེ་དེ་བཟུམ་གྱི་འབུཔ་ངོས་འཛིན་འབད་མི་དེ་གིས་རྒྱལ་ཁབ་ནང་ལུ་ནགས་ཚལ་གྱི་སྐྱེ་ལྡན་གནས་སྟངས་ལེགས་ཤོམ་ཡོད་པའི་བརྡ་སྟོནམ་ཨིན་མས། ན་ཧིང་སྤྱི་ཟླ་ལྔ་པའི་ནང་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་ནང་ལས་ཆོས་སྐྱིད་རྒྱལ་མཚན་དང་ཕུན་ཚོགས་རྣམ་རྒྱལ་གྱིས་དུང་དཀར་འབུཔ་གི་རིགས་གཉིསཔོ་དེ་ངོས་འཛིན་འབད་ནུག། འབུཔ་གཉིསཔོ་དེ་ཡང་ཚན་རིག་དང་འཁྲིལཝ་ད་ཊའི་ཀུ་ལ་བཀྲ་ཤིས་དང་ཨར་ཧ་ཡ་བན་ཇི་ཟེར་སླབ་དོ་ཡོདཔ་ཨིན་མས། ཏེ་ཊའི་ཀུ་ལ་བཀྲ་ཤིས་ཟེར་མི་འབུཔ་དེ་འབྲུག་ལུ་རྒྱལ་ཡོངས་སྲོག་ཆགས་ཐོ་བཀོད་ལས་འགུལ་དང་སྐྱེ་ལྡན་ཉམས་སྲུང་འབད་ནི་ནང་འགན་ཁུར་སྦོམ་སྦེ་འབག་སྟེ་ཕྱག་ཞུ་མི་མཁས་དབང་བཀྲ་ཤིས་གཡང་འཛོམས་རྡོ་རྗེ་ལུ་གཞི་བཞག་སྟེ་བཏགས་ནུག། དོ་རུང་མོ་གིས་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བའི་ལས་རིམ་མདོ་ཆེན་དང་ད་རེས་སྒོ་ནོར་ལས་ཁུངས་ཀྱི་མདོ་ཆེན་སྦེ་ཕྱག་ཞུ་བའི་བསྒང་ཡོདཔ་ཨིན་མས། དེ་བཟུམ་སྦེ་ཨར་ཧ་ཡ་བན་ཇི་ཟེར་མི་འབུཔ་དེ་དྲག་ཤོས་དཔལ་འབྱོར་རྗེ་རྡོ་རྗེ་གིས་རྒྱལ་ཁབ་ནང་མཐའ་འཁོར་དང་སྐྱེ་ལྡན་ཉམས་སྲུང་འབད་ནི་ནང་རྒྱབ་སྐྱོར་གནང་ཡོད་མི་ལུ་གུས་བཏུད་ཞུ་ནིའི་དོན་ལུ་བཏགས་ནུག། ཏེ་ད་རེས་འབུཔ་གཉིསཔོ་དེ་ངོས་འཛིན་འབད་བའི་ཤུལ་རྒྱལ་ཁབ་ནང་ཊའི་ཀུ་ལ་ཟེར་མི་དུང་དཀར་འབུཔ་གི་རིགས་ལྔ་དང་ཨར་ཧ་ཡ་ཟེར་མི་འབུཔ་གི་རིགས་གཉིས་ཡོདཔ་ཨིན་མས། The new species discovery in རྒྱལ་ཁབ་ནང་ལུ་དེ་བཟུམ་གྱི་སྲོག་ཆགས་འབུཔ་ངོས་འཛིན་བྱུང་མི་དེ་ནགས་ཚལ་གྱི་སྐྱེ་ལྡན་གནས་སྟངས་དང་སྐྱེ་ལྡན་རིམ་ལུགས་ཚུ་ལེགས་ཤོམ་ཡོད་པའི་བརྡ་མཚོན་ཨིན། དེ་བཟུམ་སྦེ་ཆུ་ཧིང་སངས་ས་དང་དྭངས་འཕྲོས་འཕྲོས་ཡོདཔ་མེདཔ་གི་རྟགས་སྟོནམ་ཨིན། Also indicate the water quality and རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་གིས་སྲོག་ཆགས་ཀྱི་དཔེ་ཆ་མ་ཆད་པར་བསྡུ་སྟེ་བརྟག་དཔྱད་ཚུ་འབད་དེ་སྲོག་ཆགས་ཚུ་གསརཔ་ཨིན་ན་མེན་ན་བལྟ་དོ་ཡོདཔ་ཨིན་མས། After discovering the སྲོག་ཆགས་གསརཔ་ཚུ་ངོས་འཛིན་འབད་བའི་ཤུལ་དེ་གི་སྐོར་ལས་གནས་དེབ་ནང་ལུ་བྲི་དགོ། དེ་ལས་གནས་དེབ་ནང་ལུ་བྲི་མི་ཚུ་རྒྱལ་སྤྱི་ནང་ལས་བསྐྱར་ཞིབ་འབད་མི་ཚུ་གིས་དབྱེ་བ་དཔྱད་དེ་ངོས་ལེན་འབད་བའི་ཤུལ་གནས་དེབ་འདི་དཔེ་སྐྲུན་འབད་བའི་སྒང་ལས་སྲོག་ཆགས་ཚུ་གསརཔ་ཨིན་ན་མེན་ན་དབྱེ་བ་ཕྱེ་ཚུགས། That the species are new to ཏེ་འབྲུག་ལུ་དུང་དཀར་འབུཔ་གི་ཐོ་བཀོད་དང་གཞན་མི་སྲོག་ཆགས་ཀྱི་ཐོ་བཀོད་ལས་འགུལ་ཚུ་སྤྱི་ལོ་2012ལས་འགོ་བཙུགས་ཡོདཔ་ད་ད་རེས་རྒྱལ་ཁབ་ནང་དུང་དཀར་འབུཔ་གི་རིགས་122ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ཨོ་སངས་རྒྱས་ག་ཅི། ད་རིས་འདི་འཐུང་རུང་མ་འཐུང་སྟབས་འགྱོ་བས་པ་ཡ། ཚ་གྱང་སྦོམ་ཅིག་འདྲེན་མེན་ན། ཝའི་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བསྐྱལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བསྐྱལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་104 དེ་བཟུམ་སྦེ་ར་གློག་འཕྲིན་ཁ་བྱང་ tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ NQR འདི་ལག་ལེན་འཐབ་གནང་ཟེར་ཞུ་ནི། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་གྲུབ་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་ས་གནས་ཚུ་ནང་ལུ་གཟིགས་སྐོར་གནང་པར་བྱོན་ཡོདཔ་ཨིན། མོང་སྒར་འབྲས་སྤུངས་རྒེད་འོག་གཙང་མཁར་ལས་ནགས་ཚལ་མེ་ཤོར་མི་དེ་གིས་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་ཡོདཔ་ཨིན་མས། དབང་འདུས་ཕོ་བྲང་རུ་སྦིས་ས་རྒེད་འོག་ཁོ་ཐང་ཁ་སྤྱི་འོག་ནང་ལུ་རྒྱལ་སྲུང་གི་ལས་འགུལ་འགོ་བཙུགས་མི་དེ་གིས་ས་གནས་ཀྱི་མི་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་ས་གནས་ཚུ་ནང་ལུ་གཟིགས་སྐོར་གནང་པར་བྱོན་ཡོདཔ་ཨིན། ཏེ་ཁ་ཙ་མི་དབང་མཆོག་གིས་སྤུ་ན་ཁ་ལུ་བྱོན་ཞིནམ་ལས་སྤུ་ན་ཁ་དང་དབང་འདུས་ཕོ་བྲང་ལུ་ཡོད་པའི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། ཏེ་ད་རིས་མི་དབང་མངའ་ཞབས་མཆོག་དགེ་ལེགས་ཕུག་ལུ་བྱོན་པའི་གི་བྱོན་ལམ་ཁར་རྩི་རང་ལུ་སྦེ་རྩི་རང་དང་དར་དཀར་ན་གི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ཡོདཔ་ཨིན། རྒྱལ་འཛིན་འཐག་རིག་སྤེལ་ཁང་གིས་འབྲུག་པའི་གི་རང་ལུགས་བཟོ་བཀོད་དང་སྒྱུ་རྩལ་ཚུ་འགྲེམས་སྟོན་འབད་ནི་གི་དོན་ལས་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ཐེངས་21པ་དེ་འགོ་འདྲེན་འཐབ་ནུག། ཏེ་འགྲན་བསྡུར་ནང་ལུ་ལག་ལེན་འཐབ་སྟེ་ཡོད་མི་བཟོ་བཀོད་དང་སྒྱུ་རྩལ་ཚུ་འགྲེམས་སྟོན་འབད་དོ་ཡོདཔ་ད་ད་རིས་འགྲེམས་སྟོན་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ཡི། ཏེ་འགྲན་བསྡུར་གྱི་སྐབས་རྒྱལ་ཁབ་ནང་འཁོད་ལས་བཟོ་བཀོདཔ་དང་སྒྱུ་རྩལ་མཁནམ་ཚུ་གིས་གུར་དང་དཀྱི་ར་འཐག་ནི་དང་ཚེམ་དྲུབ་འཐུ་ནི་ལྷ་བྲིས་དང་འཇིམ་བཟོ་དེ་ལས་པ་ཏྲ་བརྐོ་ནི་ཚུ་བརྩིས་ཏེ་དབྱེ་ཁག་དྲུག་ནང་ལུ་དོ་འགྲན་འབད་ནུག། དུས་སྟོན་དང་འབྲེལ་ཏེ་རྒྱལ་ཁ་ཐོབ་མི་ཚུ་ཡང་གསལ་བསྒྲགས་འབད་ཡོདཔ་ཨིན། ཏེ་འགྲེམས་སྟོན་དེ་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། ཐིམ་ཕུག་ལུ་སྣུམ་འཁོར་བཞག་ས་གི་སྒྲིང་ཁྱིམ་དེ་ཚུ་ཁྲོམ་ཁ་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ཐབས་ལུ་རྐྱབ་སྟེ་ཡོདཔ་ཨིན་རུང་བར་སྐབས་ཅིག་ལས་ས་གོ་དེ་ན་གཞོན་ཚུ་ཡིབ་སྡོད་ཞིནམ་ལས་སྨྱོ་རྫས་སྤྱོད་ནི་དང་བྱིའུ་བསུབ་ནི་ཚུ་བརྩིས་ཏེ་གིས་སྦེ་ལཱ་ག་མེད་གོ་མེད་འབད་ས་གི་ས་གནས་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་སྒྲིང་ཁྱིམ་དེ་ཚུ་རྒྱུན་སྐྱོང་འཐབ་མི་KCR ཟེར་མི་སྒེར་གྱི་ལས་སྡེ་དང་འཁྲིལ་བ་ཅིན་དཀའ་ངལ་དེ་མ་སེལ་བར་བཞག་པ་ཅིན་གནས་སྟངས་སྐྱོ་དྲགས་དང་ཉེན་ཁ་ཅན་ལུ་འགྱུར་ནི་མས་ཟེར་བཤད་ཅི། ཏེ་ལས་སྡེ་དེ་གིས་འབད་བ་ཅིན་སློབ་གྲྭ་ཚུ་དང་འགག་སྡེ་དེ་ལས་ཕམ་ཚུ་རབ་རུབ་བཏང་སྟེ་སྦེ་དཀའ་ངལ་དེ་སེལ་དགོཔ་འདུག་ཟེར་ཨིན་མས། ཨ་ནི་CCTV གི་པར་ཆས་ནང་ཉིནམ་དག་པ་ཅིག་གི་ཧེ་མ་ལུང་བསྟན་ཟམ་པ་མར་ཁུ་བླུག་སའི་སྦོ་ལོགས་ཁར་ཡོད་མི་སྣུམ་འཁོར་བཞག་སའི་སྒྲིང་ཁྱིམ་དེ་ནང་བུམོ་གཉིས་བྱིའུ་བསུབ་ས་མཐོངམ་ཨིན་མས། ཏེ་དེ་སྒང་ས་གོ་དེ་ནང་སྣུམ་འཁོར་ཅིག་འོང་སྟེ་འབད་རུང་ཁོང་བུམོ་གཉིས་གཟིམ་གཟིམ་ས་སྡོདཔ་ཨིན་མས། དེ་བཟུམ་མའི་གནས་སྟངས་འདི་ཚར་གཅིག་དང་གཉིས་མེན་པས། ད་རུང་པར་ཆས་གཞན་མི་ཅིག་ནང་སློབ་ཕྲུག་ཨ་ལུ་ཚུ་ཏམ་ཁུ་འཐུང་སྨྱོ་རྫས་སྤྱོད་ས་མཐོངམ་ཨིན་མས། ང་བཅས་རྒྱང་བསྒྲགས་ཀྱི་སྡེ་ཚན་ཅིག་ས་གོ་དེ་ཁར་འགྱོ་བའི་སྐབས་ན་གཞོན་དག་པ་ཅིག་ཏམ་ཁུ་འཐུང་སྟེ་སྡོད་ནུག། ཏེ་སྒྲིང་ཁྱིམ་དེ་གི་ཀ་ཁ་གི་གུ་ག་རའི་ནང་ཏམ་ཁུའི་ཚི་རོ་དང་ཆང་གི་དམ་སྦྱིས་ཚུ་མཐོང་ཚུགསཔ་ཨིན་མས། KCR སྒེར་སྡེ་གིས་བཀོད་མི་ནང་ཁོང་གི་ཧོངས་ལས་ཨ་ལུ་ཚུ་ལུ་ས་གོ་དེ་ཁར་དེ་སྦེ་མ་སྡོད་ཟེར་སླབ་སྟེ་འབད་རུང་ཉན་ཁུག་བཏབ་མི་བཏུབ་པས་ཟེར་བཤད་ཅི། འགོ་དཔོན་ཚུ་གིས་སླབ་མི་ནང་ན་གཞོན་ཚུ་སློབ་གྲྭ་ནང་མ་འགྱོ་བའི་ཧེ་མ་དང་སློབ་གྲྭ་ནང་ལས་བཏང་ཞིནམ་ལས་ས་གོ་དེ་ཁར་འོང་སྟེ་ཕྱི་རུ་ཆུ་ཚོད་10དེ་ཅིག་ཚུན་ཚོད་སྡོདཔ་མས་ཟེར་ཨིན་མས། དཀའ་ངལ་ཆེ་ཤོས་ག་ཅི་འདུག་ཟེར་བ་ཅིན་ད་སློབ་ཆེན་དུ་སློབ་ཕྲུག་ན་གཞོན་ཚུ་གི་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ནཱ་འོང་སྦེ་ང་བཅས་ནཱ་ལ་ལུ་གིས་སྨྱོ་རྫས་མ་འདྲཝ་ལག་ལེན་འཐབ་ཏམ་ཁུ་འདི་ཚུ་འདི་མ་པ་ལས་མཐོང་མི་འདུག་ལགས། ཨ་ནི་འབད་ནི་འདི་གིས་ང་གིས་ད་ནཱ་ཁྲིམས་སྲུང་འགག་པ་ལུ་ཕར་ཁྲིམས་སྲུང་དང་ཕམ་སྤུན་ཆ་དེ་ལས་སློབ་གྲྭ་གི་སློབ་དཔོན་འདི་ཚུ་གིས་ཨ་ཙི་ཅིག་ཆ་རོགས་འབད་བ་ཅིན་དཀའ་ངལ་འདི་ལེགས་ཤོམ་སྦེ་སེལ་ཚུགས་ནི་མས་ཟེར་ཞུ་ནི་ཨིན་ལགས། ཨ་ལུ་ཚུ་སི་ཀུལ་བཏངམ་ཅིག་ནཱ་འོང་ཏམ་ཁུ་འཐུང་མི་ཚུ་མཐོང་། འཐབ་འཛིང་འབད་མི་འབད་སྨྱོ་རྫས་ལག་ལེན་འཐབ་མི་ཡང་འཐབ། ཏེ་ག་ཅི་སླབ་ད་ཏེ་ཁོང་མ་པ་ལས་ཉན་ཁུག་ཟེར་མིན་འདུག། ངེའི་ཁ་ཐུག་ལས་ཞུ་ནི་འབད་རུང་ཁྲིམས་སྲུང་འགག་པ་ལས་རྒྱབ་སྐྱོར་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས། ད་ཕམ་ཚུ་གིས་ཡང་ལྟ་དགོཔ་ཅིག་འདུག། ཨ་ལུ་ཚུ་སློབ་གྲྭ་འགྱོ་བར་འགྱོཝ་ད་ག་ཏེ་འགྱོཝ་ཨིན་ན། སློབ་གྲྭ་ལྷོད་ག་མ་ལྷོད་ག། ཏེ་སློབ་གྲྭ་བཏང་ཞིནམ་ལས་ཁྱིམ་ནང་ལྷོད་ག་མ་ལྷོད་ག་ཕམ་ཚུ་གིས་ཡང་ལྟ་དགོཔ་ཅིག་ཁག་ཆེ་ལགས། ཨིན་རུང་སློབ་ཕྲུག་ལ་ལུ་ཅིག་གིས་ས་གོ་འདི་ཞབས་ཁྲ་སྦྱང་བ་འབད་ནི་དང་ཆ་རོགས་ཚུ་དང་མཉམ་དོན་དག་ཡོདཔ་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་བཀོད་མི་ནང་ད་ལྟོ་ཚུན་ཚོད་ས་གོ་དེ་ཁ་ལས་ཁོང་འབད་སར་སྙན་ཞུ་དང་ཉོགས་བཤད་ཕུད་རྡོག་ཅིག་ཡང་མ་ལྷོད་ཟེར་ཨིན་མས། འགག་སྡེའི་ཧོངས་ལས་ས་གོ་དེ་ཁར་ལྟ་རྟོག་དང་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་ཀུན་བཟང་ལྷ་སྒྲོན་གྱིས་ཕུལཝ་ཨིན། མོང་སྒར་འབྲས་སྤུངས་རྒེད་འོག་གཙང་མཁར་ལས་ནགས་ཚལ་མེ་ཤོར་མི་དེ་གིས་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་སྟེ་ཡོདཔ་ཨིན་མས། ཏེ་གཟའ་པ་སངས་ལས་ཤོར་མི་མེ་དེ་ད་ལྟོ་ཡང་བསད་མ་ཚུགསཔ་ཨིན་མས། དེ་བཟུམ་སྦེ་ས་གླིང་རྒེད་འོག་གི་ཀ་ལ་སྤང་རི་ས་སྤྱི་འོག་དང་སྐྱེངས་མཁར་རྒེད་འོག་སྲུང་སྐར་གཡུས་ཚན་ནང་ལུ་ནགས་ཚལ་མེ་ཤོར་མི་ཚུ་བསད་ཚུགས་ཏེ་ཡོདཔ་ཨིན་མས། འབྲས་སྤུངས་རྒེད་འོག་ནང་ནགས་ཚལ་མེ་ཤོར་མི་དེ་རྒྱལ་ཚབ་ཡིག་ཚང་དང་མོང་སྒར་རྫོང་ཁག་བདག་སྐྱོང་དེ་ལས་དམག་མི་དང་སློབ་དཔོན་བདེ་སྲུངཔ་དང་ཀུ་རི་ཆུ་གློག་མེ་ལས་འགུལ་གྱི་ལཱ་འབད་མི་དང་ས་གནས་ཀྱི་མི་ཚུ་བསྡོམས་ཁས་བླངས་པ་400ལྷགཔ་ཅིག་གིས་བསད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འུག་མི་སྡེ་སློབ་གྲྭ་དང་འུག་ལྷ་ཁང་ཚུ་མེ་ལས་ཉེན་སྲུང་འབད་ནིའི་ཐབས་ལམ་ཚུ་བཏོན་ནུག། རྫོང་ཁག་བདག་སྐྱོང་དང་འཁྲིལཝ་ད་མེ་འདི་མོང་སྒར་རྒེད་འོག་ཁ་ཐུག་མཆེད་འགྱོ་ནི་ལས་བཀག་ནིའི་དོན་ལུ་ས་གནས་ཁག་ཚུ་ནང་ཁས་བླངས་པ་ཚུ་བཏང་སྟེ་ཡོད་ཟེར་བཤད་ཅི། ང་བཅས་ཀྱིས་འདི་ནང་ལུ་ཕ་ཡར་ལའིན་འདི་ཚུ་མ་བཏུབ་བཏུབ་བཟོ། ཏེ་ཆུ་མེ་བསད་མི་གི་ཏེ་ཆུ་གི་ག་རི་འདི་ཚུ་འདི་ནང་ལུ་ཁྱིམ་མེ་བསད་ནང་ལུ་དེ་སྦེ་བཀལ་སྦེ་ཏེ་དེ་སྦེ་འབད་དོ་ཟེར། གལ་སྲིད་ག་དེམ་ཅིག་སྦེ་མར་ལས་མེ་རྐྱེན་ཤུགས་སྦེ་འོང་སྦེ་ཏེ་ང་བཅས་ར་གི་ཏེ་ཆུ་གི་ག་རི་འདི་ཚུ་གིས་མེ་བསད་ནི་གི་ཨ་ནི་སྦེ་མེད་པ་ཅིན་འབདན་ཏེ་ཐབས་ལམ་ཅིག་ང་བཅས་ག་ཅི་བཏོནམ་སྨོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་བེཀ་ཕ་ཡར་ཟེར། ཏེ་མར་ལས་མེ་འདི་ནགས་ཚལ་གྱི་མེ་འདི་ཡར་མ་ལྷོད་པའི་སྒང་ལས་ར་ནཱ་ལས་ང་བཅས་ཀྱིས་མེ་སྤར་འབད་ཞིནམ་ལས་ཏེ་ཁ་མར་བལྟ་སྦེ་སྤར་སྦེ་ཡང་ཡར་ལས་མར་བལྟ་འོང་པ་ཅིན་ཁ་ཡར་བལྟ་སྦེ་སྤར་སྦེ་ཏེ་མེ་ནི་འདི་ཏེ་སྦུག་ནང་ལུ་སྦེ་ཁོ་ར་གིས་ར་ཤི་བཅུག་ཡི་ཟེར། མེ་རྐྱེན་ཨ་ནེམ་ཅིག་ཏེ་བྱུངམ་ད་ལུ་ཏེ་ང་བཅས་ནཱ་མོང་སྒར་རྫོང་ཁག་དྲག་ཤོས་རྫོང་བདག་གིས་དབུ་ཁྲིད་པའི་གི་ཁྲིམས་སྲུང་འགག་སྡེ་གི་ཁ་ཐུག་ལས་དང་ཏེ་ང་བཅས་མི་སེར་ཡོངས་ཀྱི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ཏེ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ནཱ་ས་གནས་འབད་བ་ཅིན་ད་ལྟོ་ནཱ་འབྲས་སྤུངས་ཟེར་སླབ་མས། འབྲས་སྤུངས་ཁ་ཐུག་ལུ་དང་པ་ར་མེ་འདི་ཚུ་ག་ཏེ་ལས་འོང་དོ་ག་རླུང་མ་ག་ཏེ་ལས་ཕུ་དོ་ག་ཧེ་མ་ར་ཏེ་མེ་འདི་བཀག་ནི་གི་དོན་ལུ་ང་བཅས་ཀྱིས་ཕར་བདེ་སྲུངཔ་དང་ང་བཅས་མི་སེར་ཚུ་ག་ར་ཁ་ཐུག་ལས་ཀྱི་ལམ་འདི་ཚུ་མ་བཏུབ་བཏུབ་སྦེ་བསལ་ཤིང་འདི་ཚུ་བརྫམ། དེ་ལས་ཕར་མེ་འདི་ཏེ་ལོག་ཅི་ཁར་བཏང་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། རྫོང་ཁག་བདག་སྐྱོང་གིས་འབད་བ་ཅིན་མི་ཚུ་ཉེན་སྲུང་འབད་ནིའི་དོན་ལུ་ཐབས་ཤེས་ཚུ་གི་སྐོར་ལས་གོ་བརྡ་སྤེལ་དོ་ཟེར་ཨིན་མས། ནགས་ཚལ་འགོ་དཔོན་ཚུ་གིས་སླབ་མི་ནང་རླུང་མ་ཤུགས་སྦེ་ཕུ་མི་དང་ས་གོ་གཟར་དྲགས་སྦེ་ཡོདཔ་ལས་མེ་བསད་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ཏེ་འབྲས་སྤུངས་རྒེད་འོག་ནང་སྤྱི་འོག་ལྔ་ཡོད་ས་ལས་མེ་རྐྱེན་འདི་གིས་སྤྱི་འོག་བཞི་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། དེ་ལས་ས་གླིང་དང་སྐྱེངས་མཁར་འབྲས་སྤུངས་རྒེད་འོག་ཚུ་ནང་མེ་རྐྱེན་ཤོར་མི་འདི་གིས་ནགས་ཚལ་ཨེ་ཀར་སྟོང་ཕྲག་ལས་བཅད་དེ་འཚིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རུ་སྦིས་ས་རྒེད་འོག་ཁོ་ཐང་ཁ་སྤྱི་འོག་ནང་ལུ་རྒྱལ་སྲུང་གི་ལས་འགུལ་ཚུ་འགོ་བཙུགས་ཏེ་ཡོདཔ་ལས་ས་གནས་ཀྱི་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་གཏང་ནི་གི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མ་ཚར་གཅིག་གཡུས་ཚན་འདི་སྟོངམ་ཐོན་ནི་གུ་ལུ་ཐུག་སྟེ་ཡོད་རུང་ད་རེས་མི་དག་པ་ཅིག་ལོག་གཡུས་ཁ་ལུ་འོང་ཞིནམ་ལས་ལཱ་ཚུ་འབད་ས་མཐོངམ་ཨིན་མས། གཡུས་ཚན་འདི་ནང་འཕྲལ་འཕྲལ་ར་གློག་མེ་བཀྲམ་སྤེལ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེད་པའི་དཀའ་ངལ་ཐོན་ནུག། དེ་བཟུམ་སྦེ་སོ་ནམ་ཞིང་ལམ་གྱི་གནས་སྟངས་ཡང་སྐྱོ་དྲགས་སྦེ་སྡོད་ཡོདཔ་ལས་མི་ཚུ་གིས་སླབ་མི་ནང་གནམ་བྱཱར་གྱི་དུས་ཚོད་ཁར་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་བའི་སྐབས་པ་ཝར་ཊི་ལར་དང་ཊེཀ་ཊར་ཚུ་ཕུད་དགོཔ་ཐོན་ནི་ཡོད་ཟེར་བཤད་ཅི། ཨིན་རུང་ལོ་དག་པ་ཅིག་གི་ཧེ་མ་གཡུས་ཚན་འདི་ནང་རྒྱལ་སྲུང་གི་ལས་འགུལ་ཚུ་འགོ་བཙུགས་པའི་ཤུལ་མ་གནས་སྟངས་འདི་འགྱུར་བ་འགྱོ་སྟེ་འདུག། དེ་ཡང་ད་རེས་མི་ཚུ་གིས་ཁྱིམ་གསརཔ་ཚུ་རྐྱབ་དོ་ཡོདཔ་མ་ཚད་ཚོང་ཁང་ཚུ་ཡང་བཙུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཧེ་མ་ཤེ་ལི་གཡུས་ཚན་ནང་ཁྱིམ་གུང་པ་19འབད་ས་ལས་ད་རེས་30ལུ་ཡར་སེང་སོང་སྟེ་འདུག། ད་རུང་གཡུས་ཚན་འདི་ནང་གློག་མེ་བཀྲམ་སྤེལ་དང་འགྲུལ་འཕྲིན་གྱི་རྒྱུན་ལམ་དེ་ལས་འཁོར་ལམ་གྱི་གནས་སྟངས་ཚུ་ཡང་ལེ་ཤ་ཅིག་གིས་ར་ཡར་དྲག་སོང་སྟེ་ཡོདཔ་ཨིན་མས། དེ་མ་ཚད་སྣུམ་འཁོར་གྱི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་ལས་མི་ཚུ་གིས་སླབ་མི་ནང་ད་རེས་ཁོང་གི་མི་ཚེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། དེ་ལས་འགུལ་འདི་ལས་བརྟེན་མི་ཚུ་ལུ་འཐུང་ཆུ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་མ་ཚད་ཆུ་དུང་བཅོ་ནི་དང་གློག་ཐག་བཙུགས་ནི་གི་ཞབས་ཏོག་ཚུ་ཡང་འཇམ་ཏོང་ཏོ་སྦེ་ཐོབ་ནི་ནང་ཕན་ཐོགས་བྱུང་སྟེ་འདུག། ད་རེས་གཡུས་ཚན་འདི་ནང་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་མི་དེ་གིས་ས་གི་གོང་ཡང་ཡར་སེང་འགྱོ་སྟེ་ཡོདཔ་ལས་མི་ལ་ལུ་ཅིག་གིས་ཧེ་མ་ཁོང་རའི་ས་གཞི་ཚུ་སྟོངམ་སྦེ་བཞག་མི་ཚུ་ལོག་བཟའ་སྤྱོད་འབད་ནི་འགོ་བཙུགས་ནུག། ཏེ་བརྒྱུད་འཕྲིན་འབད་བ་ཅིན་འདི་ད་ང་བཅས་ནཱ་ལས་མར་རྒྱ་ལ་གི་མར་སྒང་སྟེང་ཆོད་པས་ལགས། ཏེ་མར་ལས་ང་བཅས་ཀྱི་སྤུ་ན་གཙང་ཆུ་གི་ལས་འགུལ་གྱི་སྦེ་བདའ་ཚུགས་ནི་མས། ཨ་མར་འགྱོ་བརྒྱུད་འཕྲིན་ཨ་ལུ་སླབ་དགོ་ལགས། ཏེ་ནཱ་ལས་ཡར་འགྱོ་ཞིནམ་ཡར་བཀྲ་ཤིས་ལྷ་ཁང་འགྱོ་ཏེ་ཕར་ལས་ཤར་ལས་ད་ཨ་ནི་སྦེ་ཏེ་ང་བཅས་ཕར་ལས་ཀྱི་བརྒྱུད་འཕྲིན་གྱི་སླབ་དགོ་ལགས། ད་ད་རེས་འདི་ཉལཝ་ཉལ་ས་ཏེ་4G ཟེར་མས་ལགས། རང་གི་ཁྱིམ་ནང་ཉལཝ་ཉལ་ས་ལུ་ག་ཏེ་འབད་རུང་སྟབས་བདེ་རུང་མ་བདེ་རུང་ག་ཅི་ར་ཐོན་རུང་དཀའ་ངལ་ག་ནི་མེད་པར་བརྒྱུད་འཕྲིན་འདི་གནམ་མེད་ས་མེད་སྟབས་བདེ་ཏོག་ཏོ། ཏེ་ནི་ང་བཅས་ར་རྒྱལ་སྲུང་གི་བཀའ་དྲིན་ཨིན་ཟེར་ཞུ་དོ་ལགས། ས་འདི་ཀི་ར་ནང་ལེན་སྦེ་སྦེ་ཏེ་ཨ་ནཱ་ཁྱིམ་ཅིག་རྐྱབ། ཏེ་ཨ་ནི་སྦེ་ཚོང་ཅིག་བཙོང་སྦེ་སྡོད་ཡི་ལགས། ཏེ་ཚོང་ཉོ་མི་འདི་ཚུ་ཕར་4G གི་ནང་ལུ་འོང་མས་ལགས་ག་ར། ཉིནམ་རེ་ནང་ལུ་མཐོ་ཤོས་ར་སྟོང་ཕྲག་བརྒྱད་བརྒྱད་དང་དགུ་དགུ་ཨ་ནེམ་ཅིག་ཐོབ་པས་ལགས། ཏེ་དམའ་ཤོས་འདི་འབད་བ་ཅིན་གསུམ་ལས་ཡར་ད་འདི་ཐོབ་པས་ལགས། ཏེ་ནཱ་ལས་ཀྱི་ཡར་ད་མར་གྱི་སྐྱེལ་ལེན་འདི་ཚུ་ཏེ་རྒྱལ་སྲུང་གི་ས་གོ་ནང་ལས་ཏེ་བཱསི་འདི་ཚུ་གིས་གནང་འབདཝ་ད་ལུ་ཨ་ལུ་འདི་ཚུ་ཏེ་ང་བཅས་རའི་ཕམ་འདི་ཚུ་ནཱ་ལཱ་འབད་ནི་རུང་གནམ་མེད་ས་མེད་ཕན་པ་འདུག། ཨ་ལུ་འདི་ཚུ་ཡར་ལུ་དུས་ཚོད་ཁར་ལྷོད་ཚུགས་པས། ཏེ་ནཱ་ལུ་དུས་ཚོད་ཁར་ལྷོད་ཚུགས་པས་ཟེར་ཞུ་ནི་ལགས། ཆུ་གཡུར་བ་ཅིག་ཏེ་བཟོ་དགོ་རུང་ཏེ་རུང་ནཱ་ལས་འདི་ཤོང་སྟེ་རྒྱབ་སྐྱོར་དེ་སྦེ་ཏེ་མི་ཤིན་དགའ་ས་མི་ཤིན་ཏེ་ཨ་ནི་སྦེ་བཏང་གནང་སྟེ་ཡོད་ལགས། དེ་ལས་ཁྱིམ་གྱི་རྐྱབ་རོགས་ཁྱིམ་གྱི་ས་གོ་རྡོ་ལོ་འབད་ས་ལུ་ཁྱིམ་ས་བཅད་ནི་དང་དེ་ལས་ཏེ་ང་བཅས་ཆབ་གསང་གི་ཨ་ནི་སེཕ་ཊི་ཊེང་ཀི་བཀོ་ནི་དང་འདི་ཚུ་འདི་ག་ར་རུང་མ་བཏུབ་བཏུབ་སྦེ་ར་རྒྱབ་སྐྱོར་འབད་དེ་ག་ནཱ་བཞུགས་ཅི་ནཱ་ལས་འདི་ཤོང་རྒྱབ་སྐྱོར་གནང་སྟེ་ར་ཡོད་ལགས། དེ་མ་ཚད་ལས་འགུལ་དེ་ལས་བརྟེན་གཡུས་ཁའི་མི་ཚུ་ལུ་ཁོང་རའི་ཚོད་བསྲེ་དང་སོ་ནམ་གྱི་ཐོན་སྐྱེད་ཚུ་བཙོང་པར་ས་གོ་གཞན་ཁར་འགྱོ་མ་དགོ་པའི་ཁེ་ཕན་ཡང་བྱུང་སྟེ་ཡོདཔ་ཨིན་མས། དེ་བཟུམ་སྦེ་ཁོང་ལ་ལུ་ཅིག་གི་དོན་ལས་ལས་འགུལ་དེ་ལཱ་གཡོག་གོ་སྐབས་ཅིག་སྦེ་ཐོན་ཏེ་འདུག། མི་ཉམ་ཆུང་ལ་ལུ་ཅིག་ཨམ་སྲུ་རྨགཔ་དང་ཁ་བྱལ་འགྱོཝ་ཡོད། ཨ་ལུ་གསོ་ནི་ཡོད། ཏེ་རྨགཔ་འདི་གིས་ཆང་འཐུང་དོན་མ་ཕན་པས་སྟབས་མ་བདེཝ་ཐོན་སྦེ་ཁ་བྱལ་ཡར་སོང་མི་ཚུ་ཡང་ཏེ་དྲག་ཤོས་པོ་གིས་ཕར་ལས་འགུལ་ནང་ལུ་གཡོག་ལཱ་ཕར་བཙུགས། ཏེ་ཏོ་ལོབ་འདི་ཕར་ལས་ཏེ་ཁོང་ར་ཚུ་གི་ཚད་དང་ལྡན་མི་གི་ཏོ་ལོབ་གནང་སྦེ་ཏེ་དེ་ལས་བུ་ཚུ་འབད་རུང་ཨ་ནི་སྦེ་ཡོད་ལགས། ད་དཔེ་འབད་བ་ཅིན་ང་ར་ལས་བུ་ཚུ་གཉིས་ཏེ་ཕར་གཡོག་ཕར་འཛུལ་ཏེ་ཡོད་ཟེར་ཞུ་ནི་ལགས། ད་རུང་ལས་འགུལ་དེ་གིས་མི་སྡེ་དེ་ནང་ཡོད་པའི་ལྷ་ཁང་དང་དགོན་སྡེ་ཚུ་གི་འཁོར་ལམ་ཚུ་ཉམས་བཅོས་འབད་དེ་རྩི་ནག་བཏང་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། ཏེ་ཕྱག་དང་མཆོད་པ་ཕུལ་ནི་གི་དོན་ལུ་ཏེ་ནཱ་འོང་སྟེ་འབད་ས་ཅིག་རུང་ཏེ་ལམ་གྱིས་མ་ཐལ། ཏེ་ང་བཅས་ར་ནཱ་ལུ་དཔེ་ཆ་ལྟ་མི་གི་ཨ་ལུ་ཚུ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་གསོ་བ་གི་ཏེ་སྨན་བཅོས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་མི་འདི་ཏེ་ད་རིས་ང་བཅས་རྒྱལ་སྲུང་ལས་བརྟེན་ཏེ་གིས་སྦེ་ལམ་འདི་ད་རིས་ད་བེགསི་ཀོསི་ཏེ་ནངས་པ་གནངས་ཚེ་ཅིག་ལས་ར་ཏེ་བེལེཀ་ཊོབ་རྐྱབ་གནང་ནི་ཨིན་ཟེར་ད་ཨ་ནི་སྦེ་ཡོད། གནམ་མེད་ས་མེད་ཀྱི་ཕན་ཐོགས་སྦོམ་དེ་ར་བྱུང་སྟེ་ཡོད་ཟེར་ཞུ་ནི། ཏེ་ཏི་ཀི་ཟམ་པ་ལས་ལས་འགུལ་གྱི་ས་གོ་ཚུན་ཚོད་འཁོར་ལམ་ཀི་ལོ་མི་ཊར་30འབད་ས་ལས་ད་རིས་ཕྱེད་ཀ་ལྷགཔ་ཅིག་རྩི་ནག་བཏང་ཚར་ཏེ་ཡོདཔ་མ་ཚད་ད་རིས་ཀྱི་ཟླ་མཇུག་ཁ་ལས་འཁོར་ལམ་ག་ར་རྩི་ནག་བཏང་ནི་ཨིན་མས། ད་རིས་ཁོ་ཐང་ཁ་སྤྱི་འོག་ནང་ཁྱིམ་གུང་པ་100་མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ན་གཞོན་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ན་གཞོན་ཚུ་འཕྲོད་བསྟེན་དང་ལྡནམ་སྦེ་བཞག་ནི་གི་དོན་ལུ་ན་གཞོན་གོང་འཕེལ་མ་དངུལ་གྱིས་ཁྲོམ་དེ་ཁ་ལུ་ན་གཞོན་སྤེལ་རེས་ལྟེ་བ་སྒོ་ཕྱེ་སྟེ་ཡོདཔ་ཨིན། ཏེ་ལྟེ་བ་དེ་ནང་ལུ་ཕུཊ་སཱལ་གྱི་རྩེད་ཐང་ཅིག་ཡང་ཡོདཔ་ད་དགེ་ལེགས་ཕུག་ལུ་ཕུཊ་སཱལ་གྱི་རྩེད་ཐང་སྦོམ་ཤོས་ཅིག་ཨིན་མི་དེ་ད་རིས་སྒོ་འབྱེད་འབད་ནུག། ཏེ་ས་གོ་དེ་དགེ་ལེགས་ཕུག་ཁྲོམ་སྡེ་གི་བཀྲ་ཤིས་གླིང་འདེམས་ཁོངས་ནང་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་གི་སྦོ་ལོགས་ཁར་ཡོདཔ་ཨིན་མས། ཨ་ནི་འདི་དགེ་ལེགས་ཕུག་ལུ་མི་བདུན་རེ་རྩེད་བཏུབ་མི་ཕུཊ་སཱལ་གྱི་རྩེད་ཐང་དང་པ་ཨིན་མས། ཏེ་རྩེད་ཐང་འདི་ན་གཞོན་གོང་འཕེལ་མ་དངུལ་གྱིས་དངུལ་ཀྲམ་ས་ཡ་1ལྷགཔ་ཅིག་འགྲོ་སོང་བཏང་སྟེ་སྦེ་རྐྱབ་ནུག། Young people in different dzongkhags face multiple problems, but རྫོང་ཁག་གཞན་ཁག་བཟུམ་སྦེ་ར་དགེ་ལེགས་ཕུག་ལུ་ཡང་ན་གཞོན་དང་འབྲེལ་བའི་སྟབས་མ་བདེཝ་ཚུ་ཡར་སེང་འགྱོ་སྟེ་ར་ཡོད། དེ་འབདཝ་ལས་ལས་འགུལ་དེ་གིས་དཀའ་ངལ་ཚུ་སེལ་མི་ཚུགས་ག་ཟེར་མནོ་དོ། It's increasing. So therefore, we thought this project could contribute. ལྟེ་བ་དེ་གིས་ན་གཞོན་ཚུ་ལུ་ཉེན་སྲུང་དང་ལྡན་པའི་ལྷབ་སྦྱང་གི་ས་གོ་ཅིག་སྦེ་ལཱ་འབད་ནི་ཨིན་མས། ད་རུང་ཁོ་གིས་སླབ་མི་ནང་མཐུན་རྐྱེན་འདི་ལག་ལེན་འཐབ་མི་ཚུ་གིས་འཐུས་ཨ་ཙི་རེ་སྤྲོད་དགོ་ཟེར་ཨིནམ་ད་དེ་ཡང་ལཱ་འབད་མི་ཚུ་གི་དངུལ་ཕོགས་དང་རྩེད་ཐང་བཅོ་ཁ་རྐྱབ་ནི་གི་དོན་ལུ་ཨིན་ཟེར་བཤད་ཅི། ཨིན་རུང་སློབ་གྲྭ་དང་དཔེ་ཁང་ཚུ་གི་དོན་ལུ་ལྟེ་བ་དེ་གི་ལས་རིམ་ཚུ་སྟོང་པ་སྦེ་འོང་ནི་ཨིན་མས། We don't want to see that after 5, 6 years, this artificial turf is worn out. ལོ་5དང་6གི་རྒྱབ་ལས་འགྱིབ་ཀྱི་རྩྭ་གདན་ཚུ་རལ་འགྱོ་དེ་ཚུ་ཚབ་མ་བཙུགས་ནི་གི་ཏི་རུ་མེད་པར་སྡོད་དགོ་མི་མནོ་བས། ཏེ་རྩེད་ཐང་དེ་ཡུན་བརྟན་སྦེ་བཞག་ནི་དང་ལཱ་འབད་མི་གཉིས་ལུ་དངུལ་ཕོགས་ཚུ་སྤྲོད་དགོ་པས། We couldn't save anything, so that's thing, and also that's a long-term sustainability. མཐུན་རྐྱེན་གསརཔ་འདི་སྒོ་འབྱེད་འབད་མི་དང་འབྲེལ་དགེ་ལེགས་ཕུག་ལུ་ཕུཊ་སཱལ་གྱི་རྩེད་ཐང་བདུན་ཡོདཔ་ད་རྩེད་ཐང་གཞན་མི་དྲུག་འདི་སྒེར་གྱི་ཨིན་པས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་ས་གནས་ཚུ་ནང་གཟིགས་སྐོར་གནང་བར་བྱོན་ཡོདཔ་ཨིན། མོང་སྒར་འབྲས་སྤུངས་རྒེད་འོག་གཙང་མཁར་ལས་ཁ་ནགས་ཚལ་མེ་རྐྱེན་ཤོར་མི་དེ་ནང་དེ་གིས་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་ཡོདཔ་ཨིན་མས། དབང་འདུས་ཕོ་བྲང་རུ་སྦིས་ས་རྒེད་འོག་ཁོ་ཐང་ཁ་སྤྱི་འོག་ནང་ལུ་རྒྱལ་སྲུང་གི་ལས་འགུལ་འགོ་བཙུགས་མི་དེ་གིས་ས་གནས་ཀྱི་མི་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་རྒྱལ་ཁབ་ནང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་གཉིས་པའི་གི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་མི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་2པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་མི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལྷ་བའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ། ངོ་མིང་རྣམ་རྒྱལ་རྡོ་རྗེ་སྤུ་ན་ཁ་རྟ་ལོག་རྒེད་འོག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་གེ་ལགས། 2008ཀྱི་ལོ་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་འགོ་དང་པ་གཞི་བཙུགས་གནང་མི་སྐབས་ལུ་ཡང་ཏེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། དེ་ལས་དེ་གི་ཤུལ་མ་2013གྱི་ལོ་ལུ་ཡང་ཏེ་དོ་རུང་བཅའ་མར་གཏོགས་ཅི་ཟེར། ཨིན་རུང་ར་ཏེ་སྡེ་པའི་གི་བཙག་འཐུ་ཚུ་ནང་ལུ་བཙག་འཐུ་མ་གྲུབ་ཟེར་ཞུ་ནི་ཨིན་ལགས། དུས་ཅི་2023གྱི་ལོ་འདི་ལུ་ཏེ་དོ་རུང་དཔའ་མ་ཞུམ་སེམས་མ་ཕམ་པ་འདི་གིས་སྦེ་ར་ཏེ་དཔལ་ལྡན་འབྲུག་པའི་རྩ་གསུམ་ལུ་ཕྱག་ཞབས་ཏོག་ཞུ་ནི་གི་གོ་སྐབས་ཅིག་ཏེ་ཐོབ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་བཅའ་མར་གཏོགས་དོ་ཟེར་ཞུ་གེ་ལགས། ད་གལ་སྲིད་ག་དེ་ཅིག་སྦེ་སྤུ་ན་ཁ་གི་མི་སེར་ཡོངས་ཀྱིས་ང་ལུ་བཙག་འཐུ་གནང་དཔ་འདྲཝ་ཅིག་འབད་བ་ཅིན་ང་རའི་ཁས་བླངས་གསལ་བསྒྲགས་ཟེར་སླབ་རུང་མི་དབང་མངའ་བདག་རྒྱལ་པོའི་དགོངས་དོན་ལྟར་ཏེ་ལེགས་སྦྱོར་གྱི་ལས་སྣ་ཚུ་ནང་ལུ་ཕྱག་དད་དམ་གཙང་མའི་གི་སྒོ་ལས་སྦེ་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ང་བཅས་ར་མི་སེར་ཡོངས་ལུ་སྒྲུབ་སྟེ་ཕུལ་ནི་གི་ལུ་འཚེར་སྣང་རྩ་ལས་ར་མེད་པར་ཕྱག་ཞུ་ནི་ཨིན་ཟེར་ཞུ་གེ་ལགས། རྩ་ཁྲིམས་ཆེན་མོ་གི་དགོངས་དོན་ལྟར་རྒྱལ་ཁབ་ཀྱི་རང་བཙན་དང་བདེ་སྲུང་ལུ་ཏེ་གཙོ་བོ་བཟུང་སྟེ་གིས་སྦེ་ཕྱག་ཞུ་ནི་ལུ་ཁས་བླངས་ཡོད་ཟེར་ཞུ་གེ་ལགས། བཀའ་དྲིན་ཆེ། བཀྲ་ཤིས་བདེ་ལེགས། ལགས། འབྲུག་མི་བསོད་ནམས་ཅན་དང་བསམ་རྩེ་རྫོང་ཁག་གི་རྒེད་འོག་15གི་མི་སེར་ག་ར་གི་སྐུ་མདུན་ལུ་བཅར་ཏེ་གིས་སྦེ་ཏེ་ངོ་སྤྲོད་ཕུལ་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དུས་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་དོན་ལུ་ཏེ་བསམ་རྩེ་རྫོང་ཁག་ནོར་རྒྱས་སྒང་རྒེད་འོག་གཡུས་ཚ་ཆུ་ལས་སྦེ་ཏེ་ངོ་མིང་ངག་དབང་ཚེ་རིང་ང་གིས་ཏེ་འགོ་ཐོག་བཙག་འཐུ་ནང་ལས་ཏེ་རྒེད་འོག་གི་གནས་ཚད་ལས་རྒྱབ་སྐྱོར་ཐོབ་སྟེ་གིས་སྦེ་ད་རེས་རྫོང་ཁག་གི་གནས་ཚད་ཁར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཏེ་བཅའ་མར་གཏོགས་མི་གི་གོ་སྐབས་གནང་མི་ག་ར་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ཏེ་དུས་ཅི་ང་རའི་བརྗོད་དོན་བཅའ་མར་གཏོགས་དགོ་པའི་གི་བརྗོད་དོན་ངོ་མ་འདི་ཁྱོད་ཀྱི་རེ་འདོད་ཚུ་ཏེ་ངེ་གི་འགན་ཁུར་སྦེ་ཕྱག་ཞུ་ནི་སྦེ་ཏེ་ད་རེས་ནཱ་བུ་གི་སྐུ་མདུན་ལུ་བཅརཝ་ཨིན་ཟེར་ཞུ་ནི། ཏེ་འདི་འབད་ནི་འདི་གིས་ནཱ་བུ་གིས་ག་དེ་དྲག་དྲག་ཅིག་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། དང་པ་ར་སྐྱིད་སྡུག་གི་ཕམ་མི་དབང་མངའ་བདག་རིན་པོ་ཆེ་མཆོག་ཡབ་སྲས་གཉིས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ང་ར་བི་རེན་དྲ་ཅི་མོར་ཡ་ཙན་དར་སྒང་རྒེད་འོག་དར་དཀར་ན་རྫོང་ཁག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་གདོང་ཁར་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་2018ལུ་ཡང་བཅའ་མར་གཏོགས་ཅི། མི་སེར་ཡོངས་ཀྱིས་རྒྱབ་སྐྱོར་གནང་ཡི་ལགས། ཏེ་རྒྱབ་སྐྱོར་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ང་ར་ཉམས་མྱོང་གི་སྐོར་ལས་མདོར་བསྡུས་སུ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ང་ལས་བྱེདཔ་སྦེ་ཡང་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ལས་བྱེདཔ་སྦེ་ཕྱག་ཞུ་བའི་གི་ཤུལ་མ་མི་སེར་སོ་ནམ་པ་སྦེ་ཡང་དར་དཀར་ན་ར་སྡོད་ཅི། ཏེ་འདི་དང་གཅིག་ཁར་ར་དར་དཀར་ན་རྫོང་ཁག་གི་རྩེད་རིགས་འགོ་འདྲེན་པ་སྦེ་ཡང་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ཡོངས་བསྡོམས་ཀྱིས་ལོ་18དེ་ཅིག་གི་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་2023ལུ་ལོག་སྟེ་ར་བཅའ་མར་གཏོགས་དོ། མི་སེར་ཡོངས་ཀྱིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་མི་སེར་ཐུགས་ཕམ་ནི་མེདཔ་ཅིག་གི་ཏེ་འགན་ཁུར་འབག་སྟེ་གིས་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། ད་རེས་འཁོན་རིགས་རྣམ་གསུམ་གྱི་ཕམ་བསོད་ནམས་ཅན་ཚུ་དང་ ན་གཞོན་ཚུ་འདི་ཅིན་ང་ར་དང་མཉམ་པའི་གི་འཆམ་མཐུན་ལྟ་རྟོག་སང་ཉེ་བོ་ཉེ་འཁོར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ངེ་གི་མིང་འཕྲིན་ལས་རྒྱ་མཚོ་ཟེར་སླབ་ཨིན་ལགས། ཏེ་ང་ར་གི་གཡུས་འབད་བ་ཅིན་ཀྲོང་སྤམ་ཏེ་ཀྲོང་རྒེད་འོག་ནང་ལས་དུས་ཅི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ལུ་ཁེངས་རིགས་རྣམ་གསུམ་གྱི་མི་སེར་ཡོངས་ཀྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ང་ར་གཞུང་གཡོག་ནང་ལུ་ལོ་ངོ་16ཕྱག་ཞུཝ་ད་ལོ་ངོ་10ཏེ་གཞལམ་སྒང་རྫོང་ཁག་ནང་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ལོ་ངོ་10འཆར་གཞི་འགོ་དཔོན་སྦེ་ཕྱག་ཞུཝ་ད་ལོ་ལྔའི་འཆར་གཞི་11པ་དང་འཆར་གཞི་12པ་བརྩམ་ནི་ལས་འགོ་བཙུགས་འཆར་གཞི་གི་ལཱ་འདི་ཚུ་འགོ་འདྲེན་འཐབ། འདི་ཚུ་བསྐྱར་ཞིབ་འབད་ནི་གི་འགོ་འདྲེན་འཐབ། དུས་དང་དུས་སུ་སྙན་ཞུ་ཕུལ་ནི་གི་ཏེ་འགོ་འདྲེན་འཐབ་སྟེ་གི་སྦེ་ལོ་ངོ་10ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་རེས་ལོ་ངོ་10གི་ཉམས་མྱོང་འབག་སྟེ་གི་སྦེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་བཅའ་མར་གཏོགས་ནི་སྦེ་བཅར་དོ་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཉམས་མྱོང་དང་འཁྲིལ་ཏེ་འབདཝ་ད་ང་བཅས་འདས་པའི་འཆར་གཞི་དང་ད་རེས་འཆར་གཞི་13པ་འགོ་བཙུགས་རན་པའི་གི་སྐབས་ལུ་བསྒྱུར་བཅོས་འབད་དགོ་པའི་གི་གནད་དོན་སྲིད་བྱུས་དང་ལམ་ལུགས་ཚུ་ལེ་ཤ་ཅིག་མཇལ་ཡི་ཟེར་ཞུ་ནི་ལགས། དཔེ་བཟུམ་ཅིག་སྦེ་ཞུ་བ་ཅིན་རི་དྭགས་སེམས་ཅན་དང་མི་གི་འབྲེལ་འཛིན་གྱི་དོན་ལུ་ཧེ་མ་གི་འདས་པའི་འཆར་གཞི་ཚུ་ནང་སྲིད་བྱུས་ར་ཏེ་ད་གློག་ཐག་རཝ་འདི་ཚུ་འདུག་ལགས། ད་རེས་ང་ར་གིས་མཇལ་བ་ཅིན་འདི་ཚུ་སྲིད་བྱུས་སོར་དགོཔ་འདུག། ཕན་པ་མིན་འདུག་ཟེར་ཞུ་ནི་ལགས། ཏེ་ད་རེས་མི་ཚུ་ལུ་དགོཔ་འདི་ཏེ་ང་བཅས་ཀྱིས་ལྕགས་ཀྱི་དྲ་མིག་གི་ཏེ་རཝ་རྐྱབ་སྟེ་ཕུལ་བ་ཅིན་ཕན་ཐོགས་ནི་མས་ཟེར་ཞུ་ནི། འདི་བཟུམ་སྦེ་ར་སློབ་གྲྭ་ཆུང་བ་འདི་ཚུ་ང་བཅས་ཀྱིས་རྒེད་འོག་ལུ་རྩིས་སྤྲོད། ཏེ་འདི་རྒེད་འོག་གི་མ་དངུལ་འདི་ཚད་གཞི་ཅིག་ལས་བརྒལ་མེདཔ་ད་ལུ་ཏེ་སློབ་གྲྭ་གི་གནས་སྟངས་ཚུ་སྐྱོ་སུ་སྐྱོ་སུ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་འཆར་གཞི་13པ་གི་ནང་ལུ་ཏེ་བསྒྱུར་བཅོས་འབད་དགོཔ་འདུག་ཟེར། ཏེ་ང་ར་གིས་ད་ལྟོ་གོང་ལུ་ཞུ་མི་འདི་དཔེ་བཟུམ་ཅིག་ཨིན། འདི་བཟུམ་སྦེ་སྲིད་བྱུས་དང་ལམ་ལུགས་འདི་ཚུ་སྒྲིག་གཞི་འདི་ཚུ་སོར་དགོཔ་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི། འདི་འབད་ནི་འདི་གིས་ཉམས་མྱོང་ཡོད་པའི་གི་མི་ངོམ་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། འདི་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་ བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182 དང་3282173། དེ་ལས་ཐད་ཀར་ཨང་1*8 དེ་བཟུམ་སྦེ་ར་གློག་འཕྲིན་ཁ་བྱང་ tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་དེ་སྦེ་གདམ་ཁ་རྐྱབ་དགོ་མི་འདི་འདས་པའི་ལོ་ཚུ་ནང་ལུ་ནད་ཡམས་ཀྱི་སྒྲིག་གཞི་ཚུ་ཐེམ་ཐད་ཁ་ལས་ཕར་ལག་ལེན་འཐབ་འབདཝ་ད་ལུ་གཅིག་འདི་ཏེ་ང་བཅས་ར་ས་མཚམས་འཛུལ་སྒོ་ཚུ་སྒོ་བསྡམ་མི་འདི་ཨིན་ཟེར་ཞུ་ནི། ཏེ་ས་མཚམས་འཛུལ་སྒོ་ཚུ་སྒོ་བསྡམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་ལུ་ཡང་བྱེམ་སྦོམ་སྦེ་ར་ཕོག་པའི་ཁར་དེ་གི་ནང་དོན་ཉིད་ལས་ལྟ་བཤལ་དང་འབྲེལ་བའི་གི་ལས་སྡེ་ཚུ་འདི་ཚུ་ལུ་འདི་ཏེ་བྱེམ་གནམ་མེད་ས་མེད་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི། ཨིན་རུང་སྤྱི་ལོ་2022ན་ཧིང་སྤྱི་ཟླ་དགུ་པའི་ནང་ལས་སྤྱི་ཟླ་དགུ་པའི་སྤྱི་ཚེས་23ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བ་གིས་མ་ཚད་དེ་ལས་ལྟ་བཤལ་དང་འབྲེལ་བའི་སྲིད་བྱུས་འདི་ཚུ་ཡང་བསྒྱུར་བཅོས་སྦོམ་སྦེ་གནང་སྟེ་གི་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ལྟ་བཤལ་འོང་ནི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ཟླཝ་འབད་བ་ཅིན་ཟླཝ་བདུན་དེ་ཅིག་འགྱོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་དང་པ་ད་རེས་ང་ར་གི་ལས་རིམ་གྱི་དོན་ཚན་འདི་ལྟ་བཤལ་དང་འབྲེལ་བའི་གི་སྲིད་བྱུས་བསྒྱུར་བཅོས་གནང་མི་འདི་གི་ཐད་ཁར་ལུ་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་ཡོད་ག། གཉིས་པ་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་ཟླཝ་བདུན་དེ་ཅིག་གི་ནང་འཁོད་ནང་ལུ་ལྟ་བཤལ་གྱི་གནས་ཚད་ཅིག་ག་དེ་སྦེ་ཡོད་ག། དེ་ལས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་ལྟ་བཤལ་དང་འབྲེལ་བའི་གི་ཏེ་སྲིད་བྱུས་འབད་རུང་ཏེ་ལྟ་བཤལ་དང་འབྲེལ་བའི་གི་ལམ་ལུགས་ག་ཅི་ར་འབད་རུང་ག་ར་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལུ་ཏེ་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་གྲ་སྒྲིག་འདི་ཚུ་ག་དེ་སྦེ་ར་གནང་དོ་ག། གཞི་འདི་གསུམ་གུ་བཞག་སྟེ་གི་སྦེ་ཏེ་དྲི་ལན་འབད་ནི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ང་བཅས་ནི་ལྟ་བཤལ་གྱི་སྲིད་བྱུས་འདི་གུ་སྦེ་ཏེ་དྲི་བ་ཅིག་ཞུ་དགོ་ནི་མས་ཟེར། ད་ལྟ་བཤལ་དང་འབྲེལ་བའི་གི་སྲིད་བྱུས་འདི་བསྒྱུར་བཅོས་སྦོམ་ཤོས་ཅིག་ཏེ་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་འདི་ཨིན་ཟེར་ལགས། ཏེ་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་འདི་སྤྱི་ཚོགས་ཀྱི་ཆ་འཇོག་གྲུབ་སྟེ་གི་སྦེ་ཡོདཔ་ཅིག་ལོ་ཡང་ལང་ནི་འབད་དོ་ཟེར། ཨིན་རུང་ཡང་ད་རེས་ཀྱི་བར་ན་ཡང་ཏེ་སྲིད་བྱུས་འདི་ལུ་ཏེ་ཁྲིམས་འདི་དང་འབྲེལ་བའི་གི་ཉོགས་བཤད་བཀོད་མི་དང་བརྗེ་སྐད་ཤོར་མི་ཚུ་ཤོར་ཤོར་ས་ར་སྡོད་འབདཝ་ད་ལུ་ཁོང་གི་སྲིད་བྱུས་བསྒྱུར་བཅོས་ཀྱི་དམིགས་གཏད་ཅིག་ལེགས་ཤོམ་སྦེ་ཧ་མ་གོ་འདྲས་མནོ་བའི་གི་ཚོར་སྣང་ཅིག་བྱུང་ཡི་ལགས། ཨ་ནི་འབདཝ་ད་དང་པ་ར་སྲིད་བྱུས་བསྒྱུར་བཅོས་ཀྱི་དམིགས་གཏད་ཅིག་ནཱ་ལས་གསལ་གནང་ཟེར་ལགས། ལགས་སློབ་དཔོན་ཕུན་ཚོགས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་མ་པ་ནཱ་གིས་གསུངས་གནང་དོ་བཟུམ་སྦེ་ད་ང་བཅས་ཀྱི་ལྟ་བཤལ་ཡང་འཛུལ་སྒོ་འདི་ཚུ་སྒོ་ཕྱེ་ལྟ་བཤལ་འོང་ནི་གི་འགོ་བཙུགས། དེ་དང་གཅིག་ཁར་སྦེ་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཚུ་ཡང་འགྱུར་བ་འགྱོ་མི་འདི་ཚུ་འབད་དེ་སྦེ་ཡོདཔ་ཅིག་ ཟླཝ་བདུན་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ། ད་ཨ་ནི་འབདཝ་ད་ར་མ་པ་མི་མང་མང་ཤོས་ཀྱིས་ར་འདི་མཁྱེན་དོ་འོང་ཟེར་མནོཝ་མས་ལགས། དེ་སྦེ་ཨིན་རུང་ར་ད་ད་རིས་ནཱ་གིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་རུང་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ད་རུང་ང་རའི་ཁ་ཐུག་ལས་འདི་གི་དམིགས་ཡུལ་འདི་ཚུ་ག་ཅི་སྦེ་ག་ཅི་ར་ཨིན་ན་འདི་གུ་ལས་མདོར་བསྡུས་ཅིག་སྦེ་ཞུ་ནི་ཟེར་ཞུ་ནི་ལགས། ད་རྩ་བ་ར་ང་བཅས་ཀྱི་སྲིད་བྱུས་འདི་འགྱུར་བ་འབད་དགོ་མི་གི་མ་པ་ཨིན་ནི་ངོ་མ་གི་སྲིད་བྱུས་ཀྱི་ནང་ལུ་ཡང་འགྱུར་བ་གི་ངོ་མ་འདི་གཅིག་འདི་ཡུན་བརྟན་གྱི་འཐུས་ཀྱི་ཡུན་བརྟན་གོང་འཕེལ་གྱི་འཐུས་འདི་ཡར་སེང་འབད་དོ་བ་ལགས་གཅིག། དེ་འབདཝ་ད་འདི་རྐྱངམ་ཅིག་མེན་ལགས། འདི་དང་གཅིག་ཁར་སྦེ་ད་རུང་གཞན་ཡང་སྲིད་བྱུས་ལེ་ཤ་ཅིག་ར་འདི་འགྱུར་བ་འབད་དེ་ཡོད་ཟེར་ཞུ་ནི་ལགས། འདི་ད་མ་ང་འཕྲོ་མཐུད་དེ་སྦེ་ཞུ་གེ་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱི་ངོ་མ་ར་དམིགས་ཡུལ་ང་ར་གིས་མཇལ་བ་ཅིན་ཏེ་ད་དམིགས་ཡུལ་ཡོདཔ་ཅིག་དྲུག་དེ་ཅིག་འདུག་ཞུ་ནི་ལགས། ཏེ་དང་པ་འདི་ག་ཅི་སྨོ་ཟེར་བ་ཅིན་དམིགས་ཡུལ་འདི་ང་བཅས་འགྱུར་བ་འབག་དགོ་མི་གི་འདི་དང་པ་འདི་ང་བཅས་ར་གི་ལྟ་བཤལ་འདི་ཧེ་མ་དབྱིན་ལོ་1974ལས་འགོ་བཙུགས་ནུག་པ་ལགས། ལགས། ཨ་ནི་ལས་འགོ་བཙུགས་པའི་སྒང་ལས་ར་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་གནམ་མེད་ས་མེད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ཐུགས་ཀྱི་ལས་སྦེ་འཁྲུངས་འཁྲུངས་པའི་གི་དམིགས་ཡུལ་སྲིད་བྱུས་ཅིག་མས་ལགས། ལགས། ཏེ་ཨ་ནི་high value low volume ཟེར་རིན་ཐང་ཆེ་བ་གྱངས་ཁ་ཉུང་བ་ཟེར་ལགས། High value low volume ཟེར་མི་འདི་མ་པ་ངོ་མ་གི་འདི་གིས་ང་བཅས་ཀྱིས་ད་ཕལ་སྐད་ནང་སྦེ་དེ་སྦེ་ཞུ་བ་ཅིན་རྩ་བ་ར་ང་བཅས་རྒྱལ་ཁབ་ཀྱི་ནང་ལུ་ལྟ་བཤལ་པ་འདི་ཚུ་ནཱ་འབགཔ་ད་ལུ་ཚུལ་དང་ལྡན་ཏོག་ཏོ་སྦེ་ང་བཅས་རའི་གྱངས་ཁ་འདི་ཚུ་ཡང་གནམ་མེད་ས་མེད་དེ་སྦེ་ཨ་རུ་བཏང་སྟེ་སྦེ་མེན་པར་མགྱོནམ་འདི་ཚུ་ང་བཅས་ར་གིས་ག་དེམ་ཅིག་ཞབས་ཏོག་ཞུ་ཚུགས་ཚུགས་པའི་གི་ཁོང་ལུ་མགྱོནམ་འདི་ཚུ་ནཱ་འོངམ་ད་ལུ་ངོ་མ་ར་ཁོང་ལུ་ཁོང་གི་ཉམས་མྱོང་ཁོང་གི་ཨེགསི་པི་རི་ཡེནསི་འདི་གནམ་མེད་ས་མེད་ལེགས་ཤོམ་སྦེ་བཟོ་ནི་གི་ཅིག་མས་པ་ལགས། High value low volume ཟེར་མི་འདི་ཁོང་ར་ལུ་མགྱོནམ་ངོ་མ་ར་ང་བཅས་ཀྱི་སྲིད་བྱུས་འདི་ཁོང་མགྱོནམ་ལུ་བལྟ་སྟེ་ཨིན་ལགས། ཏེ་གཉིས་པ་འདི་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཀྱི་དོན་ལུ་ང་བཅས་ར་གི་ཀལ་ཅར་ཨིན་རུང་འདྲ་རང་བཞིན་གནས་སྟངས་ཨིན་རུང་འདྲ་སྲིད་བྱུས་ཨིན་རུང་འདྲ་ལམ་ལུགས་ཨིན་རུང་འདྲ་ཨ་ནི་ག་ར་ང་བཅས་གཅིག་ཁར་སྦེ་ཚུལ་མཐུན་སྦེ་བཞག་ནི་གི་དོན་ལུ་སྦེ་high value low volume ཟེར་མི་ཨ་ནི་ལགས། ཨ་ནི་འདི་ང་བཅས་ཀྱིས་ཡོདཔ་ཅིག་ནད་ཡམས་མ་འོང་མི་གི་ཧེ་མ་ལས་དཔེ་འབད་བ་ཅིན་2019སྐོར་ཤ་ལས་ཨ་ནི་སྲིད་བྱུས་འདི་ཡོདཔ་ཅིག་ཉམས་འགྱོ་དེས་ལགས། ང་བཅས་ཀྱིས་མ་པ་ཡོདཔ་ཅིག་ཚུན་ཚོད་འདི་ཡོདཔ་ཅིག་ལོ་གྲངས་འབད་བ་ཅིན་ང་བཅས་74ལས་འགོ་བཙུགས་མི་འདི་གིས་ཡོདཔ་ཅིག་ལོ་གྲངས་འབད་བ་ཅིན་ལོ་30 40དེ་ཅིག་འདི་ལེགས་ཤོམ་སྦེ་ར་འོང་ནུག་པ་ལགས། དེ་ལས་ཨ་ནི་2019གི་ཧེ་མ་ལོ་10གི་ཧེ་མ་ལས་ང་བཅས་སྲིད་བྱུས་འདི་གུ་ཐོ་སྦོམ་སྦེ་ར་ཕོག་ཡི། ད་ཐོ་ག་དེ་སྦེ་ཕོག་ཡི་ཟེརཝ་ད་ལུ་ཨ་ནི་སྲིད་བྱུས་འདི་ཉམས་ཡར་སོ་པ་ལགས། ད་2019འབད་བའི་སྒང་ལས་ནཱ་འདི་ཚུ་གིས་མ་པ་གསན་ཡང་གསན་ཚུགས་འོང་མཁྱེན་ཡང་མཁྱེན་དོ་འོང་། ང་བཅས་2019ལས་འབད་བའི་སྒང་ལས་རུང་ལྟ་བཤལ་པ་འདི་ཚུ་ཕྱི་རྒྱལ་ཁབ་ཀྱི་ནང་འོང་མི་ལྟ་བཤལ་པ་འདི་ཚུ་གིས་ད་ང་བཅས་འབྲུག་རྒྱལ་ཁབ་ནང་མི་འགྱོ་ཟེར། ད་འབྲུག་རྒྱལ་ཁབ་འདི་ཧེ་མ་བཟུམ་སྦེ་མེན་མས་ཟེར། ཡར་འགྱོཝ་ད་ལུ་གནམ་མེད་ས་མེད་ཅིག་སྤྲོ་བ་ག་ནི་ཡང་མིན་འདུག་ཟེར། ཨེགསི་ཀུ་ལུ་སིབ་ག་ནི་ཡང་མིན་འདུག་ཟེར། ནཱ་མི་ག་ཏེ་འགྱོ་རུང་མི་ཡང་མི་ཤོང་མས་ཟེར། ཏེ་ད་ཧེ་མ་བཟུམ་སྦེ་མེན་མས་ཟེར། ཨ་ནི་སྦེ་སླབ་ཞིནམ་ལས་ཕྱི་གི་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟ་བཤལ་པ་ཡང་མི་འགྱོ་ཟེར་ཨ་ནི་སྦེ་ཁས་བླངས་ཡང་འབད་ཡི་ལགས། ལགས། ཨ་ནི་ང་བཅས་ར་གི་བརྡ་བརྒྱུད་ནང་ལས་ཕར་ཨ་ནི་བཟུམ་སྦེ་ཐོན་ཞིནམ་ལས་སྦེ། ཏེ་དེ་ལས་འདི་མ་ཚད་ང་བཅས་ར་ནང་ན་ལུ་ཡང་མཁྱེན་ལགས། ནཱ་གི་དཔེ་འབད་བ་ཅིན་2019ལུ་ང་བཅས་ར་གི་ལྟ་བཤལ་པ་འདི་ཚུ་གིས་ད་ང་བཅས་ར་གི་ནཱ་ལོ་ཀོལ་གྱི་ང་བཅས་ར་གི་མི་སེར་འདི་ཚུ་གཅིག་ཁར་ཨ་ཙི་ཙི་སྟབས་མ་བདེཝ་ང་བཅས་ར་གི་རང་བཞིན་གནས་སྟངས་ཀྱི་ཨིན་རུང་འདྲ། དེ་ལས་ང་བཅས་ར་གི་ཀལ་ཅར་ཨིན་རུང་འདྲ། འདི་ནང་ལུ་ཐོ་ཨ་ཙི་རེ་ཕོག་ཅི་པ་སྨོ་ཤིག་ལགས། ནཱ་གིས་མཁྱེན། དཔེ་འབད་བ་ཅིན་ང་བཅས་ར་རྡོ་ཆུ་ལ་ཁ་གི་ཨིན་སི་ཌེནཊ་ཅིག་འདུག་སྨོ་ཤིག་ལགས། སོ་ཨ་ནི་འབད་བའི་སྒང་ལས་ང་བཅས་ཀྱིས་འགྱུར་བ་འདི་འབག་མ་འོང་པ་ཅིན་2019ལས་ང་བཅས་ཀྱིས་ག་དེམ་ཅིག་སྦེ་ནད་ཡམས་འདི་མ་འོངམ་འགྱུར་བ་འདི་འབག་མ་ཚུགས་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལྟ་བཤལ་འདི་སྲིད་བྱུས་འདི་high value low volume འདི་རྩ་མེད་འགྱོ་ཞིནམ་ལས་སྦེ་ང་བཅས་རྒྱལ་ཁབ་ནང་ལུ་ལྟ་བཤལ་ཟེར་མི་འདི་ལོག་ཤུལ་ལས་འདི་འོང་ནི་གི་འོས་འབབ་ར་མེདཔ་སྦེ་ཨ་ནི་སྦེ་ཉེན་ཁ་ཅན་ཡར་སོ་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་དམིགས་ཡུལ་ངོ་མ་འདི་འགྱུར་བ་འབག་དགོ་མི་འདི་high value low volume ང་བཅས་ར་གིས་ཧེ་མ་ལས་གཞི་བཙུགས་བཞག་མི་གི་དམིགས་ཡུལ་འདི་ལོག་སྟེ་ར་ང་བཅས་ཀྱིས་རི་ཝའིབ་འབད་ནི་སྦེ། ལོག་སྟེ་ཅིག་དང་པ་ཨ་ནི་ཞུ་ནི་ལགས། ཁག་ཆེ་ཤོས་འདི་ར་ལགས། ད་གཉིས་པ་དམིགས་ཡུལ་གཉིས་པ་འདི་ག་ཅི་སྨོ་ཟེར་བ་ཅིན་level playing field for all service providers ཟེར། ད་ཧེ་མ་འབད་བ་ཅིན་ང་བཅས་ཀྱི་ལྟ་བཤལ་ནང་ལུ་ངོ་མ་ར་འདི་ནང་ལུ་བཅའ་མར་གཏོགས་མི་འདི་ཊུར་ཨོ་པ་རེ་ཊར་མས། ཧོ་ཊེ་ལར་ཟེར་མས། ཊུར་གའིཌ་ཟེར་མས། དེ་ལས་ང་བཅས་ར་གི་ཡར་དང་མར་གཏོང་ལེན་འབད་མི་གི་ཊེན་སི་པོར་ཊར་མས། ཊེག་སི་ཨིན་རུང་འདྲ་ག་རི་ཨིན་རུང་འདྲ། ངོ་མ་ར་ཁོང་བཞི་མས། དེ་ལས་འདི་དང་གཅིག་ཁར་ང་བཅས་ཀྱི་ད་རུང་ལྟ་བཤལ་གྱི་སུ་བི་ནིར་བཙོང་མི་ཧེན་ཌི་ཀྲེཕ་ལུ་ཟེར་མི། ད་ང་བཅས་ཀྱི་ཧེ་མ་འབད་བ་ཅིན་ཨ་ནི་ལྔ་འདི་ང་བཅས་ཀྱི་སི་ཊེཀ་ཧོལ་ཌར་ཟེར་ཡོད་ལགས། ཨ་ནི་འབདཝ་ད་ལུ་ཧེ་མ་གི་ནང་ལུ་འབད་བ་ཅིན་འགྱུར་བ་མ་འབད་བའི་ཧེ་མ་ནང་འབད་བ་ཅིན་ཨ་ནི་གི་གྲལ་ཁ་ལས་ཡང་ང་བཅས་ར་གི་ཊུར་ཨོ་པ་རེ་ཊར་འདི་ཁོང་ཨ་ཙི་ཨ་པར་ཧེནཌ་ཡོད་ལགས། ཁོང་གིས་སྦེ་འགོ་འདྲེན་འཐབ་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་གི་ནང་འབད་བ་ཅིན་ཕར་ལས་ལྟ་བཤལ་པ་འོང་རེ་འོང་ཚད་ཀྱི་ལག་ལེན་འདི་ཊུར་ཨོ་པ་རེ་ཊར་གྱིས་འཐབ་ར་འཐབ་དགོ། ཁོང་ལུ་མ་འཐབ་པ་ཅིན་འབྲུག་རྒྱལ་ཁབ་ནང་ལྟ་བཤལ་པ་འོང་མི་ཆོག། ཁོང་ལས་འཐབ་སྟེ་འོང་མི་སྒང་ལས་ཁོང་གི་དངུལ་ཕོགས་འདི་ཚུ་ཡང་ཐོབ་ལམ་འདི་ཚུ་ག་ར་ཁོང་གི་ནང་འགྱོ་དགོ། ཁོང་གིས་སྦེ་ལེགས་ཤོམ་ལས་ཁོང་གིས་བགོ་བཀྲམ་འབད་འོང་ལགས། ཁོང་གིས་སྦེ་ཊུར་ཨོ་པ་རེ་ཊར་ལུ་བྱིན་འོང་། ཧོ་ཊེལ་ལུ་བྱིན་འོང་། གའིཌ་ལུ་བྱིན་འོང་། གཞན་ལུ་སྤྲོད་དགོཔ་འདི་ཚུ་ག་ར་ཁོང་གིས་སྦེ་སྤྲོད་འོང་པ་ལགས། ཨ་ནི་འབདཝ་ད་ལུ་ད་མ་པ་ག་ར་གིས་དེ་སྦེ་འབདཝ་ཟེར་མེན། བཊ་སྤྱིར་བཏང་གི་ཧེ་མ་འབད་བ་ཅིན་ཨ་ནི་ཊུར་ཨོ་པ་རེ་ཊར་འདི་ཚུ་གིས་ཁོང་གིས་སྦེ་ ད་ཁོང་གིས་ག་ཅི་སྨོ་ཟེར་བ་ཅིན་ད་རེས་ཀྱི་ནང་ལུ་འགྱུར་བ་ནང་ལུ་ཊུ་རིསཊ་སྦེ་འོང་དགོ་པ་ཅིན་ཁོ་ར་SDF འདི་ཡུན་བརྟན་གྱི་འཐུས་འདི་སྤྲོད། བི་ཟ་ཕི་འདི་སྤྲོད་ཞིནམ་ལས་ཁོ་ར་ནཱ་འོང་ཆོག་ལགས། འོང་ཞིནམ་ལས་ཧོ་ཊེལ་ལས་ག་ཏེ་སྡོད་ནི་ན་ཧེ་མ་ལས་བུག་རྐྱབ་མི་དགོ་ལགས། ནཱ་འོང་ཞིནམ་ལས་སྦེ་ཁོང་གིས་ཧོ་ཊེལ་འདི་ག་ཏེ་སྡོད་ནི་ན་ད་ད་ལྟོ་གི་ལམ་ལུགས་ནང་འབད་བ་ཅིན་ཧོ་ཊེལ་ག་ཐོབ་ས་སྡོད་ནི་མེད། ཊུ་རིསཊ་སི་ཊེན་ཌརཌ་ཧོ་ཊེལ་ནང་ར་སྡོད་དགོ་སྨོ་ཤིག་ལགས། ཨ་ནི་ཊུ་རིསཊ་སི་ཊེན་ཌརཌ་ཧོ་ཊེལ་ཨིན་པ་ཅིན་ཧོ་ཊེལ་A ནང་སྡོད་ན་B ནང་སྡོད་ན་C ནང་སྡོད་ན་ག་ར་འདི་ཁོང་ར་རང་། ཨ་ནི་འབདཝ་ད་ལུ་ང་བཅས་ཀྱི་མགྱོནམ་ལུ་ཡང་ཁོང་ལུ་རང་དབང་དང་ཁོང་གི་ཨེགསི་པི་རི་ཡེནསི་འདི་ལེགས་ཤོམ་བཟོ་ནི་ཟེར་དམིགས་ཡུལ་གསུམ་པ་འདི་ཨ་ནི་ཞུ་ནི་ལགས། དུས་ཚོད་ཡོད་ག། ང་ལོག་ལྟ་མ་འཕྲོ་ནེམ་འདི་གིས་སྦེ་གོ་སྐབས་ཕུལ་གེ་ལགས། ད་ལྟོ་ངེའི་དྲི་བ་ཅིག་གསུམ་སྦེ་བཞག་ཨིན་པས། ལགས་ལགས། དམིགས་ཡུལ་གཅིག་གུ་ཨ་ནི་གཅིག་འདི་ད་འགྱུར་བ་སྦོམ་ཤོས་གཅིག་འདི་ལྟ་བཤལཔ་འདི་ཚུ་ཧེ་མ་འབད་བ་ཅིན་ལྟ་བཤལ་ལག་ལེན་ཚོགས་པ་བརྒྱུད་དེ་ར་འོང་དགོ་ཡ་སྨོ་ལགས། ཨིན་རུང་ད་རེས་ཀྱི་འབདཝ་ད་ལུ་ཁོང་ར་གི་དང་འདོད་དང་འཁྲིལ་ག་གིས་འབད་རུང་བཏུབ་པས་ཨིན་པས་པ་སྨོ་ལགས། ཨ་ནི་འབདཝ་ད་འདི་གི་ཉེན་ཁ་ཅིག་ག་ཅི་མི་མཛད་པས་ག་ཟེར་ལགས། ལོགས་ཅིག་ཁ་ལུ་ཆོག་ཐམ་ལེན་ཏེ་གིས་འབད་རུང་ལྟ་བཤལ་ལག་ལེན་ཚོགས་པ་ཟེར་འདུག་སྨོ་ལགས། ལྟ་བཤལ་གྱི་ལས་སྡེ་ཐེམ་ཐེ་ཁ་ལས་ཕར་སྒེར་སྡེ་གི་གཞི་བཙུགས་འབད་དེ་ཡོད་མི་ཚུ་གིས་ཏེ་ཆོག་ཐམ་གྱི་འཐུས་ད་རིམ་བཞིན་དུ་ག་ཅི་ལོ་ལགས་ལོ་ལྟར་བཞིན་དུ་དེ་གི་ཁྲལ་བཏབ་དགོ་པས་ཟེར། ཨིནམ་ད་ལུ་ག་ར་གིས་འབད་ཆོགཔ་སྦེ་འབདཝ་ད་ལུ་རང་དབང་འདི་ཁོང་ལུ་མེདཔ་བཟུམ་སྦེ། ཏེ་ཁྱེད་ཀྱིས་ཡང་ཅིན་ཅིག་ག་དེ་སྦེ་གཟིགས་ཅི་ལགས། ཨ་ནི་ཨ་ཙི་ཅིག་ཟེར་གེ་ལགས། ལགས། ག་ར་འབད་ཆོགཔ་ཟེར་མེན་ལགས། ལགས། ད་ཁོང་ཊུ་རིསཊ་སྦེ་འོངམ་ད་ལུ་ཧེ་མ་འབད་བ་ཅིན་ཊུར་ཨོ་པ་རེ་ཊར་ལས་བཙག་འོང་དགོ་པས་པ། ད་ཁོང་དེ་སྦེ་བཙག་མི་དགོ། བི་ཟ་ཁོང་ར་ཌའི་རེཀཊ་འབད་རུང་བཏུབ། ཊུར་ཨོ་པ་རེ་ཊར་ལས་བཙག་འོང་རུང་བཏུབ། དེ་ལས་ང་བཅས་ཀྱིས་ནཱ་ལྷོད་ཞིནམ་ལས་སྦེ་སྤ་རོ་ལྷོད་ཞིནམ་ལས་སྦེ་དེ་ལས་གའིཌ་འདི་ཁོང་གིས་འཚོལ་དགོ། གའིཌ་འདི་དགོ་ར་དགོ། ལགས། གའིཌ་འདི་ག་ཏེ་ལས་འཚོལ་ནི་ཟེར་བ་ཅིན་ཧེ་མ་བཟུམ་འབད་བ་ཅིན་ཊུར་ཨོ་པ་རེ་ཊར་གིས་འཚོལ་དགོཔ་ཟེར་མེད། ཁོང་ར་གི་ཀོན་ཊེཀཊ་ཡོད་པ་ཅིན་ཊུ་རིསཊ་གི་ཁོང་ར་གའིཌ་ད་ཅི་ང་ཞུ་དོ་བཟུམ་སྦེ་རྡོ་རྗེ་གའིཌ་སར་བིསི་ཡོད་ཟེར་བ་ཅིན་ཨ་ནི་ཤེས་པ་ཅིན་ང་ལུ་སླབ་ཞིནམ་ལས་ང་གིས་གའིཌ་བྱིན་པས། སོ་ཁོང་ལུ་དགོཔ་འདི་གའིཌ་ཨིན་ལགས། ལགས། ཁོང་ག་ཏེ་འགྱོ་ས་གའིཌ་འདི་དགོ། དེ་འབདཝ་ད་ཧོ་ཊེལ་ག་ཏེ་སྡོད་ན་ཨ་ནི་འབད་ན་དེ་འབདཝ་ད་ལུ་ཨ་ནི་ཁོང་གིས་དཔེ་འབད་བ་ཅིན་ད་ནཱ་ལྟ་བཤལ་གྱི་ནང་འབྲེལ་བ་མིན་འདུག་ག་ཅི་མིན་འདུག་སྨོ། ནཱ་དཔེ་འབད་བ་ཅིན་ཁྱོད་ཀྱིས་སྦེ་མགྱོནམ་ཅིག་འོང་སྦེ་ཁྱོད་ཀྱིས་ལག་ལེན་འཐབ་པའི་འདི་འདི་འཐབ་མི་ཆོག་ལགས། ལགས། འདི་འདི་འཐབ་མི་ཆོག། ད་ཁོང་མགྱོནམ་དང་གཅིག་ཁར་ལྟ་བུ་ནང་འབད་འགྱོ་དགོ་མི་འདི་གའིཌ་ཅིག་དགོ། གའིཌ་འདི་ང་བཅས་ལའི་སེནསི་མ་པ་ལས་དགོ། ད་ཨ་ནི་འབདཝ་ད་ལུ་ད་གའིཌ་གི་ལའི་སེནསི་མེད། ཡང་ཅིན་ཊུར་ཨོ་པ་རེ་ཊར་མེན། ཡང་ཅིན་ཧོ་ཊེལ་ལས་མེན་པར་སྦེ་ང་བཅས་ར་མི་སྤྱིར་བཏང་གི་མི་ཅིག་གིས་སྦེ་ཊུ་རིསཊ་དང་གཅིག་ཁར་ལག་ལེན་འཐབ་ཁོང་གིས་སྦེ་འབག་ཁོང་གིས་སྦེ་ལག་ལེན་འཐབ་ནི་ཟེར་བ་ཅིན་འདི་ཁྲིམས་ལས་འགལ་བའི་ལཱ་ཨིན་ལགས། ཨ་ནི་འབདཝ་ད་ལུ་ག་ར་གིས་འབད་ཆོག་པའི་མེན་ཞུ་ནི་ལགས། ལགས་ལགས་ལགས་ལགས། ད་ཅི་འདི་སྲིད་བྱུས་བསྒྱུར་བཅོས་ནང་ལུ་སྦོམ་ཤོས་ཅིག་ད་ཅི་ནཱ་ལས་གསུངས་གནང་སྟེ་ཡུན་བརྟན་གོང་འཕེལ་གྱི་འཐུས་65ལས་200 གུ་བཙེང་མི་འདི་ཨིན་ཟེར། ད་ན་ཧིང་སྤྱི་ཟླ་ལྔ་པའི་ནང་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྦེ་སྦེ་ཅིག་འགོ་འཛིན་པ་གིས་སྤྱི་ཚོགས་ནང་ལུ་ངོ་སྤྲོད་ཕུལ་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་མི་ཚུ་གིས་སྐྱོན་བཏགས་བཏགས་ས་ར་སྡོད་ཅི་ཟེར་ལགས། ཡུན་བརྟན་གོང་འཕེལ་གྱི་འཐུས་200 གུ་བཀལ་མི་འདི་གི་ཐད་ཁར། ཏེ་ད་རེས་ཀྱི་བར་ན་ཡང་འདི་དེ་སྦེ་ར་ཡོདཔ་གིས་མ་ཚད་ད་རེས་ལག་ལེན་གྱི་གནས་སྟངས་ཡང་གཉིས་སྦེ་འགྱོ་ཡི་གི་ཚོར་སྣང་ཡང་འདུག། ཏེ་གསར་ཤོག་འདི་ཚུ་ནང་ལས་ཡང་ལེ་ཤ་ཐོན་ནི་འདུག་སྨོ་ལགས། ལ་ལུ་ཅིག་ཧེ་མ་གི་ཡུན་བརྟན་གོང་འཕེལ་གྱི་འཐུས་གུ་འོང་ཆོག་པས། ལ་ལུ་ཅིག་གསརཔ་གུ་འོང་ཆོག་པས། ཨ་ནི་འབདཝ་ད་ད་རེས་སྲིད་བྱུས་བསྒྱུར་བཅོས་འདི་ལག་ལེན་གཅིག་མཚུངས་སྦེ་འཐབ་མ་ཚུགས་པའི་གི་དཀའ་ངལ་ཅིག་ང་བཅས་ཀྱིས་དེ་སྦེ་མཐོངམ་མས་ཟེར་ལགས། འདི་ཅིག་ག་ཅི་གསུང་ནི་ཡོད། འདི་དེ་སྦེ་མེན་ཟེར་ཞུ་ནི་ལགས། ལགས། ད་ང་བཅས་ད་ལྟོ་ནཱ་ལུ་དཔེ་འབད་བ་ཅིན་ལྟ་བཤལ་པ་ཡོདཔ་ཅིག་དང་ཞག་ཏ་རིག་ད་རིས་ཀྱི་ཟླཝ་གི་ཏ་རིག་དྲུག་ནང་འབད་བ་ཅིན་36000ད་ཅིག་འོང་ནུག་ལགས། ཨ་ནི་ནང་ལས་ང་བཅས་ཀྱིས་ད་ཕྱེད་ཀ་ད་ཅིག་རུང་རྒྱ་གར་མས། ཕྱེད་ཀ་ད་ཅིག་ང་བཅས་ར་གི་ཕྱི་ཁ་གི་མས། རྒྱ་གར་མེན་མི་གི། ལགས། ད་ཨ་ནི་གི་དེ་ཁ་ལས་ཡང་ཕྱེད་ཀ་ད་ཅིག་འདི་ད་རིས་ཀྱི་འཐུས་གསརཔ་སྤྲོད་མི་འདི་200 སྤྲོད་མི་ཕྱེད་ཀ་ད་ཅིག་འདི་འཐུས་རྙིངམ་སྤྲོད་མི་འདི་འབདཝ་ད་པ་ལགས། སོ་ཨ་ནི་འདི་ང་བཅས་ཀྱིས་ད་ལམ་ལུགས་དང་འཁྲིལ་ཞིནམ་ལས་སྦེ་ར་འདི་ཨ་ནི་བཅའ་ཁྲིམས་ནང་འཁྲིལ་ཏེ་ཡོད། འཁྲིལ་ཞིནམ་ལས་སྦེ་ར་ང་བཅས་ཀྱིས་ཧེ་མ་གི་ནང་ལུ་ཧེ་མ་གི་འདི་ས་ད་བསྡོམས་ཀྱིས་ང་བཅས་14000 དེ་ཅིག་ཡོད་ལགས། ཨ་ནི་ང་བཅས་ཀྱི་ཀོ་མི་ཊི་གིས་སྦེ་ར་ཚོགས་པ་གིས་སྦེ་ར་འདི་ག་ར་ཞིབ་དཔྱད་འབད་ཞིནམ་ལས་སྦེ་ཨ་ནི་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་ཁོང་གིས་ང་བཅས་ཀྱི་ནད་ཡམས་འདི་མ་འོང་མི་གི་ཧེ་མ་ལས་ཏི་རུ་འདི་ཚུ་ཡང་སྤྲོད་ཚར་ནུག། ག་ར་འོང་ནི་སྦེ་ག་ར་ཀྲིག་ཀྲི་སྦེ་བཟོ་ཚར་ནུག་པ་ལགས། ལགས། ག་ར་འབད་ཚར་ཞིནམ་ལས་སྦེ་དེ་འབདཝ་ད་ནད་ཡམས་ཐོན་ཞིནམ་ལས་སྦེ་ང་བཅས་རྒྱལ་ཁབ་འདི་ད་ལྟ་བཤལ་གྱི་བན་རྐྱབ་པའི་སྒང་ལས་སྒོ་བསྡམས་པའི་སྒང་ལས་ཏེ་ཁོང་འོང་མ་ཚུགས་པས་པ། ཨ་ནི་འདི་ཚུ་ལོག་འོང་བཅུག་ནི་གི་དོན་ལུ་རུང་ཧེ་མ་གི་མི་ཡང་ཡོད། ཁོང་ར་གི་ཏི་རུ་འདི་ཚུ་ཡང་ག་ར་སྤྲོད་དགོཔ་འདི་ཚུ་སྤྲོད་ཚར། ག་ར་ཀྲིག་ཀྲི་ཡོད་མི་འདི་ཚུ་ཨ་ནི་ང་བཅས་ཀྱིས་ཆ་འཇོག་གྲུབ་གྲུབ་པས་ལགས། ཏེ་ཨ་ནི་འདི་ང་བཅས་ཀྱི་ལྟ་བཤལ་ཚོགས་སྡེ་གིས་རྐྱངམ་ཅིག་སྦེ་འབདཝ་མེན། རུང་ཚོགས་པ་སྦེ་ར་ཚོགས་ཞིནམ་ལས་སྦེ་ག་ར་རེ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 ་བཞིན་དུ་སྦེ་ཞིབ་དཔྱད་འབད་ཞིནམ་ལས་སྦེ་དེ་སྦེ་འབད་དེ་ཚུར་བསྡོམས་ཀྱིས་ཡོདཔ་ཅིག་15000ད་ཅིག་ང་བཅས་ཀྱིས་འདི་ཆ་འཇོག་གྲུབ་སྟེ་ཡོད། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་8000ད་ཅིག་འོང་ཚར་ནུག། ད་རུང་ཡོདཔ་ཅིག་7000ད་ཅིག་ལྷག་འགྱོ་ཡོད་ཞུ་ནི་ལགས། ཏེ་ཨ་ནི་ཡང་ལྟ་བུ་ན་བུ་འོང་ཆོག་ག་ཟེར་མེན་ལགས། དུས་ཅི་གི་ལོ་དབྱིན་ཟླ་12པའི་ནང་ལུ་རྫོགས་དགོ་ལགས། ཏེ་ག་དེམ་ཅིག་སྦེ་ཁོང་གིས་འདི་རྫོགས་མ་ཚུགས་པ་ཅིན་ཨ་ནི་མི་འདི་ཚུ་ལོག་འོང་མ་ཚུགས་པ་ཅིན་དེ་ལས་ཁོང་གིས་འདི་ཆ་མེད་ཡར་འགྱོ་ལགས། ལགས་ལགས་ལགས། ལྟ་བཤལ་ལས་སྡེ་ལེ་ཤ་འབདཝ་ད་ཏེ་གོ་སྐབས་ཐོབ་མི་འདི་གཅིག་དང་གཉིས་སྦེ་ང་བཅས་ཀྱིས་འདི་ཚོར་སྣང་དེ་སྦེ་བྱུང་ཡི་ཟེར་ལགས། ང་བཅས་ཀྱི་མཐོང་སྣང་ལུ་དེ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ལྟ་བཤལ་ལས་སྡེ་མང་ཧེང་བཟོཝ་ཅིག་ནང་ལུ་གོ་སྐབས་གཅིག་དང་གཉིས་ཀྱིས་སྦེ་ཡུན་བརྟན་གོང་འཕེལ་གྱི་འཐུས་ཧེ་མ་གུ་འོང་འབདཝ་ད་ལུ་ ཏེ་སྲིད་བྱུས་དང་ལམ་ལུགས་ག་ཅི་ར་འབད་རུང་འདི་ཚུ་བརྟན་ཏོག་ཏོ་འགྱོ་ཚུགས་པའི་གི་འོས་འབབ་ཡོདཔ་སྦེ་གསུངས་གནང་དེས་ཟེར་བཀའ་དྲིན་ཆེ་ཟེར་ལགས། ཏེ་ད་མ་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ད་རེས་ལྟ་བཤལ་གྱི་གནས་ཚད་དང་ནཱ་ལས་ཕར་ལྟ་བཤལ་དང་འབྲེལ་བའི་གི་འཆར་གཞི་དང་ལས་རིམ་དེ་ལས་གྲ་སྒྲིག་འདི་ཚུ་ག་དེ་སྦེ་ར་གནང་དོ་ག་གི་སྐོར་ལས་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཛིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770077ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། འདི་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1080 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་ས་གནས་ཚུ་ནང་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། མོང་སྒར་འབྲས་སྤུངས་རྒེད་འོག་གཙང་མཁར་ལས་ནགས་ཚལ་མེ་ཤོར་མི་དེ་གིས་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་ཡོདཔ་ཨིན་མས། དབང་འདུས་ཕོ་བྲང་རུ་སྦིས་རྒེད་འོག་ཁོ་ཐང་ཁ་སྤྱི་འོག་ནང་ལུ་རྒྱལ་སྲུང་གི་ལས་འགུལ་འགོ་བཙུགས་མི་དེ་གིས་ས་གནས་ཀྱི་མི་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་ས་གནས་ཚུ་ནང་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། ཏེ་ཁ་ཙ་མི་དབང་མཆོག་གིས་སྤུ་ན་ཁ་ལུ་བྱོན་ཞིནམ་ལས་སྤུ་ན་ཁ་དང་དབང་འདུས་ཕོ་བྲང་ལུ་ཡོད་པའི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། ཏེ་ད་རིས་མི་དབང་མངའ་ཞབས་མཆོག་དགེ་ལེགས་ཕུག་ལུ་བྱོན་པའི་གི་བྱོན་ལམ་ཁར་རྩི་རང་ལུ་སྦེ་རྩི་རང་དང་དར་དཀར་ན་གི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ཡོདཔ་ཨིན། རྒྱལ་འཛིན་འཐག་རིག་སྤེལ་ཁང་གིས་འབྲུག་པའི་གི་རང་ལུགས་བཟོ་བཀོད་དང་སྒྱུ་རྩལ་ཚུ་འགྲེམས་སྟོན་འབད་ནི་གི་དོན་ལས་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ཐེངས་21པ་དེ་འགོ་འདྲེན་འཐབ་ནུག། ཏེ་འགྲན་བསྡུར་ནང་ལུ་ལག་ལེན་འཐབ་སྟེ་ཡོད་མི་བཟོ་བཀོད་དང་སྒྱུ་རྩལ་ཚུ་འགྲེམས་སྟོན་འབད་དོ་ཡོདཔ་ད་ཏེ་ད་རིས་འགྲེམས་སྟོན་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ཡི། འགྲན་བསྡུར་གྱི་སྐབས་རྒྱལ་ཁབ་ནང་འཁོད་ལས་བཟོ་བཀོདཔ་དང་སྒྱུ་རྩལ་མཁནམ་ཚུ་གིས་གོ་དང་དཀྱི་ར་འཐག་ནི་དང་ཚེམ་དྲུབ་འཐུ་ནི་ལྷ་བྲིས་དང་འཇིམ་བཟོ་དེ་ལས་པ་ཏྲ་བརྐོ་ནི་ཚུ་བརྩིས་ཏེ་དབྱེ་ཁག་དྲུག་ནང་ལུ་དོ་འགྲན་འབད་ནུག། ཏེ་དུས་སྟོན་དང་འབྲེལ་ཏེ་རྒྱལ་ཁ་ཐོབ་མི་ཚུ་ཡང་གསལ་བསྒྲགས་འབད་ཡོདཔ་ཨིན། ཏེ་འགྲེམས་སྟོན་འདི་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། ཐིམ་ཕུག་ལུ་སྣུམ་འཁོར་བཞག་ས་གི་སྒྲིང་ཁྱིམ་དེ་ཚུ་ཁྲོམ་ཁ་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ཐབས་ལུ་རྐྱབ་སྟེ་ཡོདཔ་ཨིན་རུང་བར་སྐབས་ཅིག་ལས་ས་གོ་དེ་ན་གཞོན་ཚུ་ཡིབ་སྡོད་ཞིནམ་ལས་སྨྱོ་རྫས་སྤྱོད་ནི་དང་བྱིའུ་བཟུང་ནི་ཚུ་བརྩིས་ཏེ་གིས་སྦེ་ལཱ་གང་མེད་གུ་མེད་འབད་ས་གི་ས་གནས་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་སྒྲིང་ཁྱིམ་དེ་ཚུ་རྒྱུན་སྐྱོང་འཐབ་མི་KCR་ཟེར་མི་སྒེར་གྱི་ལས་སྡེ་དང་འཁྲིལ་བ་ཅིན་དཀའ་ངལ་དེ་མ་སེལ་བར་བཞག་པ་ཅིན་གནས་སྟངས་སྐྱོ་དྲགས་དང་ཉེན་ཁ་ཅན་ལུ་འགྱུར་ནི་མས་ཟེར་བཤད་ཅི། ཏེ་ལས་སྡེ་དེ་གིས་འབད་བ་ཅིན་སློབ་གྲྭ་ཚུ་དང་འགག་སྡེ་དེ་ལས་ཕམ་ཚུ་རབ་རུབ་བཏང་སྟེ་སྦེ་དཀའ་ངལ་དེ་སེལ་དགོཔ་འདུག་ཟེར་ཨིན་མས། ཨ་ནི་CCTV་གི་པར་ཆས་ནང་ཉིནམ་དག་པ་ཅིག་གི་ཧེ་མ་ལུང་བསྟན་ཟམ་པ་མར་ཁུ་བླུག་སའི་སྦོ་ལོགས་ཁར་ཡོད་མི་སྣུམ་འཁོར་བཞག་སའི་སྒྲིང་ཁྱིམ་དེ་ནང་བུམོ་གཉིས་བྱིའུ་བཟུང་ས་མཐོངམ་ཨིན་མས། ཏེ་དེ་སྒང་ས་གོ་དེ་ནང་སྣུམ་འཁོར་ཅིག་འོང་སྟེ་འབད་རུང་ཁོང་བུམོ་གཉིས་གཟིམ་གཟིམ་ས་སྡོདཔ་ཨིན་མས། དེ་བཟུམ་མའི་གནས་སྟངས་འདི་ཚར་གཅིག་དང་གཉིས་མེན་པས། ད་རུང་པར་ཆས་གཞན་མི་ཅིག་ནང་སློབ་ཕྲུག་ཨ་ལུ་ཚུ་ཏམ་ཁུ་འཐུང་སྨྱོ་རྫས་སྤྱོད་ས་མཐོངམ་ཨིན་མས། ང་བཅས་རྒྱང་བསྒྲགས་ཀྱི་སྡེ་ཚན་ཅིག་ས་གོ་དེ་ཁར་འགྱོ་བའི་སྐབས་ན་གཞོན་དག་པ་ཅིག་ཏམ་ཁུ་འཐུང་སྟེ་སྡོད་ནུག། ཏེ་སྒྲིང་ཁྱིམ་དེ་གི་ག་ཁ་གི་གུ་ག་རའི་ནང་ཏམ་ཁུའི་ཚི་རོ་དང་ཆང་གི་དམ་སྦྱིས་ཚུ་མཐོང་ཚུགསཔ་ཨིན་མས། KCR་སྒེར་སྡེ་གིས་བཀོད་མི་ནང་ཁོང་གི་ཧོངས་ལས་ཨ་ལུ་ཚུ་ལུ་ས་གོ་དེ་ཁར་དེ་སྦེ་མ་སྡོད་ཟེར་སླབ་སྟེ་འབད་རུང་ཉན་ཁུག་བཏབ་མི་བཏུབ་པས་ཟེར་བཤད་ཅི། འགོ་དཔོན་ཚུ་གིས་སླབ་མི་ནང་ན་གཞོན་ཚུ་སློབ་གྲྭ་ནང་མ་འགྱོ་བའི་ཧེ་མ་དང་སློབ་གྲྭ་ནང་ལས་བཏང་ཞིནམ་ལས་ས་གོ་དེ་ཁར་འོང་སྟེ་ཕྱི་རུ་ཆུ་ཚོད་10་དེ་ཅིག་ཚུན་ཚོད་སྡོདཔ་མས་ཟེར་ཨིན་མས། དཀའ་ངལ་ཆེ་ཤོས་ག་ཅི་འདུག་ཟེར་བ་ཅིན་ད་སློབ་ཆེན་དུ་སློབ་ཕྲུག་ན་གཞོན་ཚུ་གི་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ནཱ་འོང་སྦེ་ང་བཅས་ནཱ་ལ་ལུ་གིས་སྨྱོ་རྫས་མ་འདྲཝ་ལག་ལེན་འཐབ་ཏམ་ཁུ་འདི་ཚུ་འདི་མ་པ་ལས་འཐུང་མི་འདུག་ལགས། ཨ་ནི་འབད་ནི་འདི་གིས་ང་གིས་ད་ནཱ་ཁྲིམས་སྲུང་འགག་པ་ལུ་ཕར་ཁྲིམས་སྲུང་དང་ཕམ་སྤུན་ཆ་དེ་ལས་སློབ་གྲྭ་གི་སློབ་དཔོན་འདི་ཚུ་གིས་ཨ་ཙི་ཅིག་ཆ་རོགས་འབད་བ་ཅིན་དཀའ་ངལ་འདི་ལེགས་ཤོམ་སྦེ་སེལ་ཚུགས་ནི་མས་ཟེར་ཞུ་ནི་ཨིན་ལགས། ཨ་ལུ་ཚུ་སི་ཀུལ་བཏངམ་ཅིག་ནཱ་འོང་ཏམ་ཁུ་འཐུང་མི་ཚུ་འཐུང་འཐབ་འཛིང་འབད་མི་འབད་སྨྱོ་རྫས་ལག་ལེན་འཐབ་མི་ཡང་འཐབ། ཏེ་ག་ཅི་སླབ་ད་ཏེ་ཁོང་མ་པ་ལས་ཉན་ཁུག་ཟེར་མིན་འདུག། ངེའི་ཁ་ཐུག་ལས་ཞུ་ནི་འབད་རུང་ཁྲིམས་སྲུང་འགག་པ་ལས་རྒྱབ་སྐྱོར་ཅིག་ཡོད་པ་ཅིན་བཀའ་དྲིན་ཆེ་ནི། ད་ཕམ་ཚུ་གིས་ཡང་ལྟ་དགོཔ་ཅིག་འདུག། ཨ་ལུ་ཚུ་སློབ་གྲྭ་འགྱོ་བར་འགྱོཝ་ད་ག་ཏེ་འགྱོཝ་ཨིན་ན། སློབ་གྲྭ་ལྷོད་ག་མ་ལྷོད་ག། ཏེ་སློབ་གྲྭ་བཏང་ཞིནམ་ལས་ཁྱིམ་ནང་ལྷོད་ག་མ་ལྷོད་ག་ཕམ་ཚུ་གིས་ཡང་ལྟ་དགོཔ་ཅིག་ཁག་ཆེ་ལགས། ཨིན་རུང་སློབ་ཕྲུག་ལ་ལུ་ཅིག་གིས་ས་གོ་འདི་ཞབས་ཁྲ་སྦྱང་བ་འབད་ནི་དང་ཆ་རོགས་ཚུ་དང་མཉམ་དོན་དག་ཡོདཔ་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་བཀོད་མི་ནང་ད་ལྟོ་ཚུན་ཚོད་ས་གོ་དེ་ཁ་ལས་ཁོང་འབད་སར་སྙན་ཞུ་དང་ཉོགས་བཤད་ཕུད་རྡོག་ཅིག་ཡང་མ་ལྷོད་ཟེར་ཨིན་མས། འགག་སྡེའི་ཧོངས་ལས་ས་གོ་དེ་ཁར་ལྟ་རྟོག་དང་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་ཀུན་བཟང་ལྷ་སྒྲོན་གྱིས་ཕུལཝ་ཨིན། མོང་སྒར་འབྲས་སྤུངས་རྒེད་འོག་གཙང་མཁར་ལས་ནགས་ཚལ་མེ་ཤོར་མི་དེ་གིས་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་ཡོདཔ་ཨིན་མས། ཏེ་གཟའ་པ་སངས་ལས་ཤོར་མི་མེ་དེ་ད་ལྟོ་ཡང་བསད་མ་ཚུགསཔ་ཨིན་མས། དེ་བཟུམ་སྦེ་ས་གླིང་རྒེད་འོག་གི་ཀ་ལ་སྤང་རི་ས་སྤྱི་འོག་དང་སྐྱེངས་མཁར་རྒེད་འོག་གསུམ་དཀར་གཡུས་ཚན་ནང་ལུ་ནགས་ཚལ་མེ་ཤོར་མི་ཚུ་བསད་ཚུགས་ཏེ་ཡོདཔ་ཨིན་མས། འབྲས་སྤུངས་རྒེད་འོག་ནང་ནགས་ཚལ་མེ་ཤོར་མི་དེ་རྒྱལ་ཚབ་ཡིག་ཚང་དང་མོང་སྒར་རྫོང་ཁག་བདག་སྐྱོང་དེ་ལས་དམག་མི་དང་སློབ་དཔོན་བདེ་སྲུངཔ་དང་ཀུ་རི་ཆུ་གློག་མེ་ལས་འགུལ་གྱི་ལཱ་འབད་མི་དང་ས་གནས་ཀྱི་མི་ཚུ་བསྡོམས་ཁས་བླངས་པ་400་ལྷགཔ་ཅིག་གིས་བསད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འུག་མི་སྡེ་སློབ་གྲྭ་དང་འུག་ལྷ་ཁང་ཚུ་མེ་ལས་ཉེན་སྲུང་འབད་ནིའི་ཐབས་ལམ་ཚུ་བཏོན་ནུག། རྫོང་ཁག་བདག་སྐྱོང་དང་འཁྲིལཝ་ད་མེ་འདི་མོང་སྒར་རྒེད་འོག་ཁ་ཐུག་མཆེད་འགྱོ་ནི་ལས་བཀག་ནིའི་དོན་ལུ་ས་གནས་ཁག་ཚུ་ནང་ཁས་བླངས་པ་ཚུ་བཏང་སྟེ་ཡོད་ཟེར་བཤད་ཅི། ང་བཅས་ཀྱིས་འདི་ནང་ལུ་ཕ་ཡར་ལའིན་འདི་ཚུ་མ་བཏུབ་བཏུབ་བཟོ། ཏེ་ཆུ་མེ་བསད་མི་གི་ཏེ་ཆུ་གི་ག་རི་འདི་ཚུ་ཡང་འདི་ནང་ལུ་ཁྱིམ་ཡོད་སའི་ནང་ལུ་དེ་སྦེ་བཀལ་སྦེ་ཏེ་དེ་སྦེ་འབད་དོ་ཟེར། གལ་སྲིད་ག་དེམ་ཅིག་སྦེ་མར་ལས་མེ་རྐྱེན་ཤུགས་སྦེ་འོང་སྦེ་ཏེ་ང་བཅས་ར་གི་ཏེ་ཆུ་གི་ག་རི་འདི་ཚུ་གིས་མེ་བསད་ནི་གི་ཨ་ནི་སྦེ་མེད་པ་ཅིན་སྦེ་ཏེ་ཐབས་ལམ་ཅིག་ང་བཅས་ག་ཅི་བཏོནམ་སྨོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་བེཀ་ཕ་ཡར་ཟེར། ཏེ་མར་ལས་མེ་འདི་ནགས་ཚལ་གྱི་མེ་འདི་ཡར་མ་ལྷོད་པའི་སྒང་ལས་ར་ནཱ་ལས་ང་བཅས་ཀྱིས་མེ་སྤར་སྦེ་ཞིནམ་ལས་ཏེ་ཁ་མར་བལྟ་སྦེ་སྤར་སྦེ་ཡང་ཡར་ལས་མར་བལྟ་འོང་པ་ཅིན་ཁ་ཡར་བལྟ་སྦེ་སྤར་སྦེ་ཏེ་མེ་གཉིས་འདི་ཏེ་སྦུག་ན་ལུ་སྦེ་ཁོ་ར་གིས་ར་ཤི་བཅུག་ཡི་ཟེར། མེ་རྐྱེན་ཨ་ནེམ་ཅིག་ཏེ་བྱུངམ་ད་ལུ་ཏེ་ང་བཅས་ནཱ་མོང་སྒར་རྫོང་ཁག་དྲག་ཤོས་རྫོང་བདག་གིས་དབུ་ཁྲིད་པའི་གི་ཁྲིམས་སྲུང་འགག་སྡེ་གི་ཁ་ཐུག་ལས་དང་ཏེ་ང་བཅས་མི་སེར་ཡོངས་ཀྱི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ཏེ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ནཱ་ས་གནས་འབད་བ་ཅིན་ད་ལྟོ་ནཱ་འབྲས་སྤུངས་ཟེར་སླབ་མས། འབྲས་སྤུངས་ཁ་ཐུག་ལུ་དང་པ་ར་མེ་འདི་ཚུ་ག་ཏེ་ལས་འོང་དོ་ག་རླུང་མ་ག་ཏེ་ལས་འཕུ་དོ་ག་ཧེ་མ་ར་ཏེ་མེ་འདི་བཀག་ནི་གི་དོན་ལུ་ང་བཅས་ཀྱིས་ཕར་བདེ་སྲུངཔ་དང་ང་བཅས་མི་སེར་ཚུ་ག་ར་ཁ་ཐུག་ལས་ཀྱི་ལམ་འདི་ཚུ་མ་བཏུབ་བཏུབ་སྦེ་བསལ་ཤིང་འདི་ཚུ་བརྫམ། དེ་ལས་ཕར་མེ་འདི་ཏེ་ལོག་ཅི་ཁར་བཏང་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། རྫོང་ཁག་བདག་སྐྱོང་གིས་འབད་བ་ཅིན་མི་ཚུ་ཉེན་སྲུང་འབད་ནིའི་དོན་ལུ་ཐབས་ཤེས་ཚུ་གི་སྐོར་ལས་གོ་བརྡ་སྤེལ་དོ་ཟེར་ཨིན་མས། ནགས་ཚལ་འགོ་དཔོན་ཚུ་གིས་སླབ་མི་ནང་རླུང་མ་ཤུགས་སྦེ་འཕུ་མི་དང་ས་གོ་གཟར་དྲགས་སྦེ་ཡོདཔ་ལས་མེ་བསད་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ཏེ་འབྲས་སྤུངས་རྒེད་འོག་ནང་སྤྱི་འོག་ལྔ་ཡོད་ས་ལས་མེ་རྐྱེན་འདི་གིས་སྤྱི་འོག་བཞི་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། དེ་ལས་ས་གླིང་དང་སྐྱེངས་མཁར་འབྲས་སྤུངས་རྒེད་འོག་ཚུ་ནང་མེ་རྐྱེན་ཤོར་མི་འདི་གིས་ནགས་ཚལ་ཨེ་ཀར་སྟོང་ཕྲག་ལས་བཅད་དེ་ཚུད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དར་དཀར་ན་ཁྲོམ་དང་དེ་གི་སྦོ་ལོགས་ཁར་སྡོད་མི་ཚུ་འབྲུག་ཚོང་འབྲེལ་ལས་འཛིན་གྱིས་ས་གོ་དེ་ནང་ལུ་མར་ཁུ་བླུག་སའི་ས་གོ་གསརཔ་རྐྱབ་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་དར་དཀར་ན་རྫོང་ཁག་བདག་སྐྱོང་གིས་རྩི་ཟ་རྒེད་འོག་གཙང་ལས་ཁ་ལུ་མར་ཁུ་བླུག་ས་རྐྱབ་ནི་གི་དོན་ལུ་ས་ཆ་ཌེ་སི་མཱལ་40་འབྲུག་ཚོང་འབྲེལ་ལས་འཛིན་ལུ་སྤྲོད་ནུག། ཏེ་འབྲུག་ཚོང་འབྲེལ་ལས་འཛིན་དང་འཁྲིལ་བ་ཅིན་ལཱ་ཚུ་དུས་ཅི་སྤྱི་ཟླ་8པའི་ནང་ལས་འགོ་བཙུགས་འོང་ཟེར་བཤད་ཅི། ཁྲོམ་འདི་ཁར་མར་ཁུ་བླུག་ས་ཅིག་མེདཔ་ལས་མི་ཚུ་མར་ཁུ་བླུག་པར་ཀི་ལོ་མི་ཊར་40ལྷགཔ་ཅིག་གི་ས་ཁར་དར་དཀར་དཔལ་ལ་ལུ་འགྱོ་དགོཔ་ཨིན་མས། ཏེ་དེ་ཡོདཔ་ཚུ་གིས་སླབ་མི་ནང་དེ་སྦེ་འགྱོ་བའི་སྒང་ལས་དུས་ཚོད་འཕྲོ་བརླག་འགྱོཝ་མ་ཚད་མར་ཁུ་བླུག་པར་འགྱོ་བའི་ཟེར་ར་མར་ཁུ་ལི་ཊར་5དེ་ཅིག་རྫོགསཔ་མས་ཟེར་བཤད་ཅི། ཁོང་ལ་ལུ་ཅིག་གིས་མར་ཁུ་ཚུ་ཧོད་ཚུ་ནང་གཟིགས་ཏེ་བཞགཔ་ཨིན་མས། ང་བཅས་འདི་མར་ཁུ་ལུ་ཅིག་ནཱ་ར་དགོ་པས་ཏེ་ལགས། ད་སོ་ནམ་གྱི་ཅིག་ལང་ཅི་སྨོ་རུང་ད་ནཱ་བ་མར་ཁུ་ར་ལུ་དགོ་སྨོ་ཤིག་ལགས། ཏེ་མར་ཁུ་འདི་མེད་པའི་སྒང་ལས་དེ་ལས་མར་ཧེབ་འགྱོ་དགོ་པས། ཏེ་མར་ཧེབ་འགྱོ་བ་ལས་ཏེ་རི་ཛརབ་སྦེ་འགྱོ། དེ་ལས་ཏེ་ཡོད་མི་གི་འདི་ག་དེ་སྦེ་འབད་རུང་བཏུབ་པས་ལགས། ད་མེད་མི་ཚུ་ལུ་ཨ་ཙི་ཅིག་དཀའ་ངལ་འདུག་པས། མར་ཁུ་གི་བི་ཨོ་ཌི་མེད་པར་ང་བཅས་ཧ་ལམ་དཀའཝ་སྤྱད་སྦེ་སྡོད་ལགས། དེ་འབདཝ་ད་ད་འབདན་བི་ཨོ་ཌི་གནང་ནི་གི་ཨ་ནི་འདུག་ལགས། མགྱོགས་པ་ར་གནང་ནི་གི་ཨ་ནི་འདུག་པ་ལགས། དེ་འབད་ནི་གིས་ང་བཅས་ནཱ་བི་ཨོ་ཌི་ཅིག་ཡོད་པ་ཅིན་ང་བཅས་ལུ་ཕན་པ་སྦོམ་སྦེ་བྱུང་ནི་མས་ལགས། ཚོང་ཅིག་བཏོན་ཏེ་འབད་རུང་ག་ཅི་འབད་རུང་ལ་ལུ་ག་ཅི་ར་འབད་དེ་འབད་རུང་ཏེ་སྣུམ་འཁོར་ལས་བརྟེན་ཏེ་གིས་སྦེ་ཏེ་བི་ཛི་ནེསི་ཏེ་རྐྱབ་སྦེ་རྐྱབ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་སྣུམ་འཁོར་འདི་ཚུ་ཏེ་མར་ཁུ་མེད་པའི་སྒང་ལས་ཏེ་ནཱ་ལུ་ཌི་པོཊ་མེད་པའི་སྒང་ལས་ཏེ་དུམ་གྲ་ཅིག་གི་དོན་ལས་དེ་ལས་མར་དར་དཀར་དཔལ་ལ་འགྱོ་དགོ་པས། མར་ཁུ་དང་འབྲེལ་ཏེ་གིས་སྦེ་དེ་ལས་ང་བཅས་ར་གེསི་སི་ལིན་ཌར་འདི་མས་ལགས། མེ་རླུང་རྒྱག་རྫས་འདི་ལགས། མེ་རླུང་རྒྱག་རྫས་ཀྱིས་ཏེ་ང་བཅས་ནཱ་གི་ཚོང་པ་འདི་ཚུ་ལུ་གི་ལུ་དཀའ་ངལ་ཡོད་ཟེར་བ་ཅིན་དེ་གི་ནང་ལས་ང་ས་ཁར་ལཱ་འབད་མི་འདི་ཚུ་ལུ་དཀའ་ངལ་སྦོམ་ར་ཡོད་ཟེར་ཞུ་ནི། མར་ཁུ་བླུག་ས་གི་བི་ཨོ་ཌི་ཅིག་མེད་པར་ད་དཀའ་ངལ་ཐོན་ཏེ་གིས་སྦེ་ད་ལོ་ལེ་ཤ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨིན་རུང་ད་ན་ཧིང་གཞེས་ཧིང་ཅིག་ཁར་ཏེ་ང་བཅས་ནཱ་ལུ་ཏེ་བི་ཨོ་ཌི་ཅིག་ཐོབ་ནི་ཟེར་ཏེ་གནས་ཚུལ་ཅིག་ང་བཅས་ཨ་ནི་སྦེ་གོ་སྟེ་གིས་སྦེ་གནམ་མེད་ས་མེད་སང་ལངས་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ད་ཡང་ཅིན་ཆ་མེད་ར་ཡར་སོ་བས་ན་ཡང་ཅིན་ག་དེམ་ཅིག་སྦེ་ཐོག་ལུས་སོ་བས་ག་ཨ་ནི་ཅིག་ད་ལྟོ་ང་བཅས་ཀྱིས་གཏན་འཁེལ་ཅིག་ག་ཅི་ཤེས་མ་ཚུགས་ཟེར་ཞུ་ནི་ལགས། དཀའ་ངལ་འདི་སེལ་ནིའི་དོན་ལུ་རྩེ་བཟའ་རྒེད་འོག་བདག་སྐྱོང་དང་རྫོང་ཁག་བདག་སྐྱོང་གིས་མར་ཁུ་བླུག་སའི་ས་གོ་རྐྱབ་ནིའི་དོན་ལས་འབྲུག་ཚོང་འབྲེལ་ལས་འཛིན་ལུ་ཚོང་ལས་ཁང་ལས་ས་ཆ་ཌེ་སི་མཱལ་40བྱིན་ནུག། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ཁོང་གི་ཧོངས་ལས་ན་ཧིང་སྤྱི་ཟླ་གསུམ་པའི་ནང་ལས་ར་ཉོག་མེད་ཡི་གུ་ཚུ་བྱིན་ཏེ་ཡོད་ཟེར་བཤད་ཅི། ཏེ་ས་འདི་ད་རུང་གཞུང་ས་ནང་སྦེ་ད་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ཀྱིས་དང་པ་ཅིག་ལུ་མི་སེར་ཚུ་ལས་ད་ཉོག་མེད་ཀྱི་ཡི་གུ། དེ་ལས་གཉིས་པ་ཅིག་ལུ་ང་བཅས་རྒེད་འོག་གི་ཁ་ཐུག་ལས་ངོས་སྦྱོར་ཡི་གུ་དང་ཏེ་འདི་ནང་དོན་ནི་ལས་ད་རྫོང་ཁག་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ད་རུང་མར་ས་ཁྲམ་ལས་ད་ཁྲམ་འདི་ཚུ་རྐྱབ། དེ་ལས་ང་བཅས་ནགས་ཚལ་གྱི་ཁ་ཐུག་ལས་ད་ནགས་ཚལ་གྱི་ད་ཀི་ལི་རེནསི་འདི་ཚུ་ག་ར་སྤྲོད་དེ་གིས་སྦེ། ཁོང་གི་ཧོངས་ལས་ལཱ་མགྱོགས་པ་ར་འགོ་བཙུགས་འོང་མེན་ན་ཟེར་ང་བཅས་ས་ལང་སྟེ་ར་ཡོད་ལགས། ཏེ་ནམ་འགོ་བཙུགས་འོང་ག་ཟེར། ཏེ་དེ་གིས་མི་དོ་ཏེ་ང་བཅས་ཀྱིས་རྟིང་བདའ་སྟེ་ཁོང་དང་གཅིག་ཁར་ལུ་ཏེ་ཁྲལ་ཁྲལ་ར་བརྒྱུད་འཕྲིན་གྱི་ཐོག་ཁ་ལས་འབད་སྦེ་ཏེ་ག་དེ་ལས་ཕར་ལྷོད་ཅི་ཏེ་ནམ་འགོ་བཙུགས་ནི་འབད་དོ་ཟེར་མི་ང་བཅས་ཀྱིས་ཞུ་བ་ཕུལ་ཏེ་ར་ཡོད་ལགས། ད་ཨ་ནི་འབདཝ་ད་ཁོང་གི་ཧོངས་ལས་འབད་རུང་ཡང་ཏེ་ད་མགྱོགས་པ་ར་འབག་ནི་གི་འཆར་གཞི་ཅིག་འདུག། ཏེ་ཕར་དགེ་ལེགས་ཕུག་དང་ནཱ་གི་རྩི་རང་གི་འདི་མཇུག་བསྡུ་ཞིནམ་ལས་ཏེ་ང་བཅས་ནཱ་དར་དཀར་ནང་འབག་འོང་ནི་སྦེ་ཨིན་པས་ལགས། འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་ལས་ཚན་གྱི་ཡོངས་ཁྱབ་འཛིན་སྐྱོང་པ་སུ་གཱན་པྲ་དཱན་གྱིས་བཤད་མི་ནང་ནད་ཡམས་ཀྱིས་སྦེ་ལཱ་འདི་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། STCB has plans to construct the fuel retail. ང་བཅས་ཀྱིས་ལཱ་འདི་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ནི། ད་རེས་ས་ཁྲ་ཚུ་བཟོ་ཟད་འགྲོའི་ཚད་གཞི་ཚུ་བཏོན་དོ། ཏེ་གནང་བ་ཐོབ་པའི་ཤུལ་ལཱ་ཚུ་འགོ་བཙུགས། ཏེ་མ་དངུལ་འདི་བཀོད་ཚོགས་ཀྱིས་ཆ་འཇོག་གནང་ཚར་ཏེ་འབད་རུང་ནད་ཡམས་ཀྱི་ཐོག་ལུ་ཡོདཔ་ལས་དར་དཀར་ནང་གི་མི་ཚུ་ལུ་སྟབས་མ་བདེཝ་ཐོནམ་མས། And then the Darkhana has been affected. མར་ཁུ་བླུགས་ས་གསརཔ་འདི་རྐྱབ་ཚར་བའི་སྒང་ལས་དར་དཀར་ནང་དང་དཀར་མེ་ཆུ་གི་འཕྲང་ལམ་བདའ་སྟེ་འགྱོ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། ད་རེས་དར་དཀར་ནང་ཁྲོམ་དང་སྦོ་ལོགས་ཁའི་ས་གནས་ཚུ་ནང་སྣུམ་འཁོར་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་ཀྲིཤ་ན་ག་ལི་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རུ་སྦིས་ས་རྒེད་འོག་ཁོ་ཐང་ཁ་སྤྱི་འོག་ནང་ལུ་རྒྱལ་སྲུང་གི་ལས་འགུལ་ཚུ་འགོ་བཙུགས་ཏེ་ཡོདཔ་ལས་ས་གནས་ཀྱི་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་གཏང་ནི་གི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མ་ཚར་གཅིག་གཡུས་ཚན་འདི་སྟོངམ་སྟོན་ནི་གུ་ལུ་ཐུག་སྟེ་ཡོད་རུང་ད་རེས་མི་དག་པ་ཅིག་ལོག་གཡུས་ཁར་འོང་སྟེ་སྦེ་ལཱ་ཚུ་ཡང་འབད་ས་མཐོངམ་ཨིན་མས། ཤེལ་གླིང་གཡུས་ཚན་འདི་དབང་འདུས་ཕོ་བྲང་རྫོང་ཁག་གི་མངའ་འོག་ལུ་ཡོད་པའི་མཐའ་ཟུར་གྱི་གཡུས་ཅིག་ཨིན་པས་ཟེར་ཞུ་ནི། ཏེ་ལོ་ངོ་དག་པ་ཅིག་གི་ཧེ་མ་གཡུས་དེ་ནང་ལུ་ཁྱིམ་ཡང་དེ་ཅིག་མེད་པའི་ཁར་ལུ་མི་སྡོད་མི་ཚུ་ཡང་དེ་ཅིག་མེད་ནི་དེ་གིས་གཡུས་འདི་ཡོདཔ་ཅིག་སྟོང་ཧ་ཧ་ཅིག་ལུ་འགྱུར་ཏེ་གི་སྦེ་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་དེ་ར་འབད་ས་ཅི་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་བལྟ་བའི་སྒང་ལས་ས་གནས་དེ་ནང་ལས་ཕར་ཁྱིམ་གསརཔ་རྐྱབ་མི་ཚུ་གིས་རྐྱབ། ཚོང་བཙུགས་མི་ཚུ་གིས་བཙུགས་སྡོད་མི་ལས་བརྟེན་ཏེ་གི་སྦེ་ས་གནས་འདི་གནམ་མེད་ས་མེད་འུབ་ཆེ་འཐབ་སའི་ས་གནས་ཅིག་ལུ་འགྱུར་སོ་འདུག་ཟེར་ཞུ་ནི། གཡུས་ཚན་འདི་ནང་འཕྲལ་འཕྲལ་ར་གློག་མེ་བཀྲམ་སྤེལ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེད་པའི་དཀའ་ངལ་ཐོན་ནུག། དེ་བཟུམ་སྦེ་སོ་ནམ་ཞིང་ལམ་གྱི་གནས་སྟངས་ཡང་སྐྱོ་དྲགས་སྦེ་སྡོད་ཡོདཔ་ལས་མི་ཚུ་གིས་སླབ་མིའི་ནང་གནམ་བྱཱར་གྱི་དུས་ཚོད་ཁར་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་བའི་སྐབས་པ་ཝར་ཊི་ལར་དང་ཊེཀ་ཊར་ཚུ་ཕུད་དགོཔ་ཐོན་ནི་ཡོད་ཟེར་བཤད་ཅི། ཨིན་རུང་ལོ་དག་པ་ཅིག་གི་ཧེ་མ་གཡུས་ཚན་འདི་ནང་རྒྱལ་སྲུང་གི་ལས་འགུལ་ཚུ་འགོ་བཙུགས་པའི་ཤུལ་མ་གནས་སྟངས་འདི་འགྱུར་བ་འགྱོ་སྟེ་འདུག། དེ་ཡང་ད་རེས་མི་ཚུ་གིས་ཁྱིམ་གསརཔ་ཚུ་རྐྱབ་དོ་ཡོདཔ་མ་ཚད་ཚོང་ཁང་ཚུ་ཡང་བཙུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཧེ་མ་ཤེལ་གླིང་གཡུས་ཚན་ནང་ཁྱིམ་གུང་པ་19འབད་ས་ལས་ད་རེས་30ལུ་ཡར་སེང་སོང་སྟེ་འདུག། ད་རུང་གཡུས་ཚན་འདི་ནང་གློག་མེ་བཀྲམ་སྤེལ་དང་འགྲུལ་འཕྲིན་གྱི་རྒྱུན་ལམ་དེ་ལས་འཁོར་ལམ་གྱི་གནས་སྟངས་ཚུ་ཡང་ལེ་ཤ་ཅིག་གིས་ར་ཡར་དྲག་སོང་སྟེ་ཡོདཔ་ཨིན་མས། དེ་མ་ཚད་སྣུམ་འཁོར་གྱི་གྱངས་ཁ་ཡང་ཡར་སེང་སོང་སྟེ་ཡོདཔ་ལས་མི་ཚུ་གིས་སླབ་མིའི་ནང་ད་རེས་ཁོང་གི་མི་ཚེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། ཏེ་ལས་འགུལ་འདི་ལས་བརྟེན་མི་ཚུ་ལུ་འཐུང་ཆུ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་མ་ཚད་ཆུ་དུང་བཅོ་ནི་དང་གློག་ཐག་བཙུགས་ནི་གི་ཞབས་ཏོག་ཚུ་ཡང་འཇམ་ཏོང་ཏོ་སྦེ་ཐོབ་ནི་ནང་ཕན་ཐོགས་བྱུང་སྟེ་འདུག། ད་རེས་གཡུས་ཚན་འདི་ནང་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་མི་དེ་གིས་ས་གི་གོང་ཡང་ཡར་སེང་འགྱོ་སྟེ་ཡོདཔ་ལས་མི་ལ་ལུ་ཅིག་གིས་ཧེ་མ་ཁོང་རའི་ས་གཞི་ཚུ་སྟོངམ་སྦེ་བཞག་མི་ཚུ་ལོག་ས་བཅད་འབད་ནི་འགོ་བཙུགས་ནུག། ཏེ་བརྒྱུད་འཕྲིན་འབད་བ་ཅིན་འདི་ད་ང་བཅས་ནཱ་ལས་མར་རྒྱ་ལ་གི་མར་གོང་དུ་ཆུད་པས་ལགས། ཏེ་མར་ལས་ང་བཅས་ཀྱི་སྤུན་ཟླ་གཙང་ཆུ་གི་ལས་འགུལ་གྱིས་སྦེ་བདག་འཛིན་མི་ཨ་མར་འགྱོ་བརྒྱུད་འཕྲིན་ཨ་ལུ་ལགས་གོ་ལགས། ཏེ་ནཱ་ལས་ཡར་འགྱོ་ཞིནམ་ཡར་བཀྲ་ཤིས་ལྷ་ཁང་འགྱོ་ཏེ་ཕར་ལས་ཤར་ལས་ད་ཨ་ནི་སྦེ་ཏེ་ང་བཅས་ཕར་ལས་ཀྱི་བརྒྱུད་འཕྲིན་གྱི་ལགས་གོ་ལགས། ད་ད་རེས་འདི་ཉེ་ས་ཏེ་4G ཟེར་མས་ལགས། རང་གི་ཁྱིམ་ནང་ཉེ་ས་ལུ་ག་ཏེ་འབད་རུང་སྟབས་བདེ་རུང་མ་བདེ་རུང་ག་ཅི་ར་ཐོན་རུང་དཀའ་ངལ་ག་ནི་མེད་པར་བརྒྱུད་འཕྲིན་འདི་གནམ་མེད་ས་མེད་སྟབས་བདེ་ཏོག་ཏོ། ཏེ་ནི་ང་བཅས་ར་རྒྱལ་སྲུང་གི་བཀའ་དྲིན་ཨིན་ཟེར་ཞུ་དོ་ལགས། ས་འདི་ཀི་ར་ནང་ལེན་སྦེ་སྦེ་ཏེ་ཨ་ནཱ་ཁྱིམ་ཅིག་རྐྱབ། ཏེ་ཨ་ནི་སྦེ་ཚོང་ཅིག་བཙོང་སྦེ་སྡོད་ཡི་ལགས། ཏེ་ཚོང་ཉོ་མི་འདི་ཚུ་ཕར་པོ་ཅིག་ནང་ལུ་འོང་མས་ལགས་ག་ར། ཉིནམ་རེ་ནང་ལུ་མཐོ་ཤོས་ར་སྟོང་ཕྲག་བརྒྱད་བརྒྱད་དང་དགུ་དགུ་ཨེམ་ཅིག་ཐོབ་པས་ལགས། ཏེ་དམའ་ཤོས་འདི་འབད་བ་ཅིན་གསུམ་ལས་ཡར་ད་འདི་ཐོབ་པས་ལགས། ཏེ་ནཱ་ལས་ཀྱི་ཡར་དང་མར་གྱི་སྐྱེལ་ལེན་འདི་ཚུ་ད་རུང་རྒྱལ་སྲུང་གི་ས་གོ་ནང་ལས་ཏེ་བཱསི་འདི་ཚུ་གིས་གནང་འབདཝ་ད་ལུ་ཨ་ལུ་འདི་ཚུ་ཏེ་ང་བཅས་རའི་ཕམ་འདི་ཚུ་ནཱ་ལཱ་འབད་ནི་ལུ་གནམ་མེད་ས་མེད་ཕན་པ་འདུག། ཨ་ལུ་འདི་ཚུ་ཡར་ལུ་དུས་ཚོད་ཁར་ལྷོད་ཚུགས་པས། ཏེ་ནཱ་ལུ་དུས་ཚོད་ཁར་ལྷོད་ཚུགས་པས་ཟེར་ཞུ་ནི་ལགས། ཆུ་གཡུར་བ་ཅིག་ཏེ་བཟོ་དགོ་རུང་ཏེ་རུང་ནཱ་ལས་འདི་ཤོང་སྟེ་རྒྱབ་སྐྱོར་དེ་སྦེ་ཏེ་མི་ཤིན་དགའ་ས་མི་ཤིན་ཏེ་ཨ་ནི་སྦེ་བཏང་གནང་སྟེ་ཡོད་ལགས། དེ་ལས་ཁྱིམ་གྱི་རྐྱབ་རོགས་ཁྱིམ་གྱི་ས་གོ་རྡོ་ལོ་འབད་ས་ལུ་ཁྱིམ་ས་བཅད་ནི་དང་དེ་ལས་ཏེ་ང་བཅས་ཆབ་གསང་གི་ཨ་ནི་སེཕ་ཊི་ཊེང་ཀི་བཀོ་ནི་དང་འདི་ཚུ་འདི་ག་ར་རུང་མ་བཏུབ་བཏུབ་སྦེ་ར་རྒྱབ་སྐྱོར་འབད་དེ་ག་ནཱ་བཞུགས་ཅི་ནཱ་ལས་འདི་ཤོང་རྒྱབ་སྐྱོར་གནང་སྟེ་ར་ཡོད་ལགས། དེ་མ་ཚད་ལས་འགུལ་འདི་ལས་བརྟེན་གཡུས་ཁའི་མི་ཚུ་ལུ་ཁོང་རའི་ཚོད་བསྲེ་དང་སོ་ནམ་གྱི་ཐོན་སྐྱེད་ཚུ་བཙོང་པར་ས་གོ་གཞན་ཁར་འགྱོ་མ་དགོ་པའི་ཁེ་ཕན་ཡང་བྱུང་སྟེ་ཡོདཔ་ཨིན་མས། དེ་བཟུམ་སྦེ་ཁོང་ལ་ལུ་ཅིག་གི་དོན་ལས་ལས་འགུལ་འདི་ལཱ་གཡོག་གོ་སྐབས་ཅིག་སྦེ་ཐོན་ཏེ་འདུག། མི་ཉམ་ཆུང་ལ་ལུ་ཅིག་ཨམ་སྲུ་རྨགཔ་དང་ཁ་བྱལ་འགྱོཝ་ཡོད། ཨ་ལུ་གསོ་ནི་ཡོད། ཏེ་རྨགཔ་འདི་གིས་ཆང་འཐུང་དོན་མ་ཕན་པས་སྟབས་མ་བདེཝ་ཐོན་པས་ཁ་བྱལ་ཡར་སོང་མི་ཚུ་ཡང་ཏེ་དྲག་ཤོས་ཀྱིས་ཕར་ལས་འགུལ་ནང་ལུ་གཡོག་ལཱ་ཕར་བཙུགས་ཏེ་ཏོ་ལོབ་འདི་ཕར་ལས་ཏེ་ཁོང་ར་ཚུ་གི་ཚེ་དང་ལྡན་མི་གི་ཏོ་ལོབ་གནང་སྦེ་ ཏེ་དེ་ལས་བུ་ཚུ་འབད་རུང་ཨ་ནི་སྦེ་ཡོད་ལགས། ད་དཔེ་འབད་བ་ཅིན་ང་ར་ལས་བུ་ཚུ་གཉིས་ཏེ་ཕར་གཡོག་ཕར་འཛུལ་ཏེ་ཡོད་ཟེར་ཞུ་ནི་ལགས། ད་རུང་ལས་འགུལ་འདི་གིས་མི་སྡེ་འདི་ནང་ཡོད་པའི་ལྷ་ཁང་དང་དགོན་སྡེ་ཚུ་གི་འཁོར་ལམ་ཚུ་ཉམས་བཅོས་འབད་དེ་རྩི་ནག་བཏང་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། ཏེ་ཕྱག་དང་མཆོད་པ་ཕུལ་ནི་གི་དོན་ལུ་ཏེ་ནཱ་འོང་སྟེ་འབད་ས་ཅིག་རུང་ཏེ་ལམ་གྱིས་མ་ཐལ། ཏེ་ང་བཅས་ར་ནཱ་ལུ་དཔེ་ཆ་ལྟ་མི་གི་ཨ་ལོ་ཚུ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་གསོ་བ་གི་ཏེ་སྨན་བཅོས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་མི་འདི་ཏེ་ད་རིས་ང་བཅས་རྒྱལ་སྲུང་ལས་བརྟེན་ཏེ་གིས་སྦེ་ལམ་འདི་ད་རིས་ད་བེགསི་ཀོསི་ཏེ་ནངས་པ་གནངས་ཚེ་ཅིག་ལས་ར་ཏེ་བེ་ལེཀ་ཊོབ་རྐྱབ་གནང་ནི་ཨིན་ཟེར་ད་ཨ་ནི་སྦེ་ཡོད། གནམ་མེད་ས་མེད་ཀྱི་ཕན་ཐོགས་སྦོམ་དེ་ར་བྱུང་སྟེ་ཡོད་ཟེར་ཞུ་ནི། ཏེ་ཏི་ཀི་ཟམ་པ་ལས་ལས་འགུལ་གྱི་ས་གོ་ཚུན་ཚོད་འཁོར་ལམ་ཀི་ལོ་མི་ཊར་30འབད་ས་ལས་ད་རིས་ཕྱེད་ཀ་ལྷགཔ་ཅིག་རྩི་ནག་བཏང་ཚར་ཏེ་ཡོདཔ་མ་ཚད་ད་རིས་ཀྱི་ཟླ་མཇུག་ཁ་ལས་འཁོར་ལམ་ག་ར་རྩི་ནག་བཏང་ནི་ཨིན་མས། ད་རིས་ཁོ་ཐང་ཁ་སྤྱི་འོག་ནང་ཁྱིམ་གུང་པ་100མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ན་གཞོན་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ན་གཞོན་འདི་ཚུ་འཕྲོད་བསྟེན་དང་ལྡནམ་སྦེ་བཞག་ནི་གི་དོན་ལུ་ན་གཞོན་གོང་འཕེལ་མ་དངུལ་གྱིས་ཁྲོམ་དེ་ཁ་ལུ་ན་གཞོན་སྤེལ་རེས་ལྟེ་བ་སྒོ་ཕྱེ་སྟེ་ཡོདཔ་ཨིན། ཏེ་ལྟེ་བ་དེ་ནང་ལུ་ཕུཊ་སཱལ་གྱི་རྩེད་ཐང་ཅིག་ཡང་ཡོདཔ་ད་དགེ་ལེགས་ཕུག་ལུ་ཕུཊ་སཱལ་གྱི་རྩེད་ཐང་སྦོམ་ཤོས་ཅིག་ཨིན་མི་དེ་ད་རིས་སྒོ་འབྱེད་འབད་ནུག། ཏེ་ས་གོ་དེ་དགེ་ལེགས་ཕུག་ཁྲོམ་སྡེ་གི་བཀྲ་ཤིས་གླིང་འདེམས་ཁོངས་ནང་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་གི་སྦོ་ལོགས་ཁར་ཡོདཔ་ཨིན་མས། ཨ་ནི་འདི་དགེ་ལེགས་ཕུག་ལུ་མི་བདུན་རེ་རྩེད་བཏུབ་མི་ཕུཊ་སཱལ་གྱི་རྩེད་ཐང་དང་པ་ཨིན་མས། ཏེ་རྩེད་ཐང་འདི་ན་གཞོན་གོང་འཕེལ་མ་དངུལ་གྱིས་དངུལ་ཀྲམ་ས་ཡ་གཅིག་ལྷགཔ་ཅིག་འགྲོ་སོང་བཏང་སྟེ་སྦེ་རྐྱབ་ནུག། Young people in different dzongkhags face multiple problems, but རྫོང་ཁག་གཞན་ཁག་བཟུམ་སྦེ་ར་དགེ་ལེགས་ཕུག་ལུ་ཡང་ན་གཞོན་དང་འབྲེལ་བའི་སྟབས་མ་བདེཝ་ཚུ་ཡར་སེང་འགྱོ་སྟེ་ར་ཡོད། དེ་འབདཝ་ལས་ལས་འགུལ་དེ་གིས་དཀའ་ངལ་ཚུ་སེལ་མི་ཚུགས་ག་ཟེར་མནོ་དོ། It's increasing. So therefore, we thought this project could contribute. ལྟེ་བ་དེ་གིས་ན་གཞོན་ཚུ་ལུ་ཉེན་སྲུང་དང་ལྡན་པའི་ལྷབ་སྦྱང་གི་ས་གོ་ཅིག་སྦེ་ལཱ་འབད་ནི་ཨིན་མས། ད་རུང་ཁོ་གིས་སླབ་མི་ནང་མཐུན་རྐྱེན་འདི་ལག་ལེན་འཐབ་མི་ཚུ་གིས་འཐུས་ཨ་ཙི་རེ་སྤྲོད་དགོ་ཟེར་ཨིནམ་ད་དེ་ཡང་ལཱ་འབད་མི་ཚུ་གི་དངུལ་ཕོགས་དང་རྩེད་ཐང་བཅོ་ཁ་རྐྱབ་ནི་གི་དོན་ལུ་ཨིན་ཟེར་བཤད་ཅི། ཨིན་རུང་སློབ་གྲྭ་དང་དཔེ་ཁང་ཚུ་གི་དོན་ལུ་ལྟེ་བ་དེ་གི་ལས་རིམ་ཚུ་སྟོང་པ་སྦེ་འོང་ནི་ཨིན་མས། We don't want to see that after 5, 6 years, this artificial turf is worn out. ལོ་ལྔ་དང་དྲུག་གི་རྒྱབ་ལས་འགྱིབ་ཀྱི་རྩྭ་གདན་ཚུ་རལ་འགྱོ་དེ་ཚུ་ཚབ་མ་བཙུགས་ནི་གི་ཏི་རུ་མེད་པར་སྡོད་དགོ་མི་མནོ་བས། ཏེ་རྩེད་ཐང་དེ་ཡུན་བརྟན་སྦེ་བཞག་ནི་དང་ལཱ་འབད་མི་གཉིས་ལུ་དངུལ་ཕོགས་ཚུ་སྤྲོད་དགོ་པས། We couldn't save anything, so that's thing, and also that's a long-term sustainability. མཐུན་རྐྱེན་གསརཔ་དེ་སྒོ་འབྱེད་འབད་མི་དང་འབྲེལ་དགེ་ལེགས་ཕུག་ལུ་ཕུཊ་སཱལ་གྱི་རྩེད་ཐང་བདུན་ཡོདཔ་ད་རྩེད་ཐང་གཞན་མི་དྲུག་དེ་སྒེར་གྱི་ཨིན་པས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་ས་གནས་ཚུ་ནང་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། མོང་སྒར་འབྲས་སྤུངས་རྒེད་འོག་གཙང་མཁར་ལས་ནགས་ཚལ་མེ་ཤོར་མི་དེ་གིས་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་སྟེ་ཡོདཔ་ཨིན་མས། དབང་འདུས་ཕོ་བྲང་རུ་སྦིས་ས་རྒེད་འོག་ཁོ་ཐང་ཁ་སྤྱི་འོག་ནང་ལུ་རྒྱལ་སྲུང་གི་ལས་འགུལ་འགོ་བཙུགས་མི་དེ་གིས་ས་གནས་ཀྱི་མི་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་2པའི་གི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་མི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་མི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ དྲོ་པ་ཆུ་ཚོད་10:01ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་སྡེ་བཞི་གི་མི་སེར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ངེའི་མིང་འདི་འབད་བ་ཅིན་དཀོན་མཆོག་ཚེ་རིང་། སྐྱེས་ལོ་40། བུམ་ཐང་ཆོས་འཁོར་རྒེད་འོག་ལས་ཨིན་ཟེར་ཞུ་དོ་ལགས། ད་རིས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་བུམ་ཐང་སྡེ་བཞི་ལས་གདམ་ངོ་ཅིག་སྦེ་ང་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་དོ་ལགས། ང་ལུ་མཐོ་རིམ་གོང་མའི་ཤེས་ཚད་ཀྱི་ལག་ཁྱེར་Masters in Business Administration International Edith Cowan University, Western Australia ནང་ལས་ཡོད་ཟེར་ཞུ་དོ་ལགས། ལཱ་གི་ཉམས་མྱོང་འབད་བ་ཅིན་ལོ་10གྱི་རིང་ལུ་བདག་སྐྱོང་འགོ་དཔོན་སྦེ་ས་གནས་གཞུང་ནང་ལུ་ཕྱག་ཞུ་སྟེ་ཡོད་ལགས། དེ་དང་གཅིག་ཁར་ལུ་ལོ་གཅིག་གི་རིང་ལུ་སྒེར་སྡེ་ནང་ལུ་ལས་འགུལ་འཛིན་སྐྱོང་འགོ་དཔོན་སྦེ་ང་གིས་ཕྱག་ཞུ་སྟེ་ཡོད་ཟེར་ཞུ་དོ་ལགས། ད་རིས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་དང་ང་བཅས་ར་བུམ་ཐང་སྡེ་བཞི་གི་མི་སེར་གྱི་རེ་འདུན་འདི་ཚུ་སྒྲུབ་ཐབས་ཀྱི་དོན་ལུ་སྦེ་དབྱིན་ཟླ་4པའི་གི་དབྱིན་ཚེས་21ལུ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འབད་བ་ཅིན་གོ་པཱལ་ཐ་པ་ཨིན་ལགས། ཏེ་ང་སྒོ་ཤེས་གླིང་རྒེད་འོག་ག་འཛོམས་གླིང་ཐང་སྤྱི་འོག་ནང་ལས་འབད་དོ་ལགས། ཏེ་ང་ར་གི་ཤེས་ཡོན་འབད་བ་ཅིན་འདི་ཏེ་ཨེན་ཨའི་ཨེཆ་ཨེམ་ཅིག་ལས་བི་ཨེཌ་ཚར་ཡི་ལགས། དེ་གི་ཤུལ་མ་འདི་ཏེ་ཀྲོང་གསར་དཔོན་སློབ་སི་ཀོ་ལར་ཤིཔ་ནང་ལས་རང་སྲིད་གཙུག་ལག་སློབ་སྡེ་ཐའི་ལེནཌ་གི་རྒྱལ་ཁབ་ནང་ལས་ཏེ་Master of Education ཚར་ཡི་ཟེར་ཞུ་ནི་མས་ཨིན་ལགས། ཏེ་ང་བཅས་ནཱ་རྩི་རང་གི་མི་འདི་ཚུ་ད་ཐིམ་ཕུག་ཕར་ལས་ཕར་སྡོད་མི་དོ་རུང་ཕར་ཕྱི་ཁ་ལས་སྡོད་མི་མི་འདི་ཚུ་གི་དོན་ལས་ཏེ་ང་ལུ་ཏེ་རྒྱབ་སྐྱོར་འབད་གནང་ཟེར་ཞུ་ནི་མས་ཨིན་ལགས། ལགས་སོ། ཝའེ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་བས་པ་ཡ། ཚྭ་གི་སྦོམ་ཅིག་འདི་མེན་ན། ཝའེ་ཚྭ་གིས་མ་ལ་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲོག་མི་ཡོངས་ཀྱི་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུན་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ལགས་སོ། ད་ཅི་ལས་རིམ་གཟིགས་མི་ཚུ་གིས་ཨིན་པ་ཅིན་ཏེ་ད་རེས་དྲི་ལན་གྱི་ལས་རིམ་འདི་ག་ཅི་གི་སྐོར་ལས་ཨིན་ན་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ལྟ་བཤལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཤུལ་ཏེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི། དེ་གི་དོན་ལུ་ད་ཅི་ལས་སྐུ་མགྲོན་གྱི་ངོ་སྤྲོད་འདི་ཕུལ། ད་རུང་ལོག་ཚར་ཅིག་ཕུལཝ་འདྲཝ་ཅིག་འབད་བ་ཅིན་ལྟ་བཤལ་ལས་ཁུངས་ནང་ལས་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་ནཱ་ཞུ་སྟེ་གིས་སྦེ་ཡོད་ཟེར་ལགས། ད་ད་ཅི་གི་འཕྲོ་ནེམ་འདི་གིས་སྦེ་ང་གོ་སྐབས་ཕུལ་གེ་ཟེར་ཞུ་ཡི་ལགས། ད་ཅི་དམིགས་ཡུལ་ག་ར་ཞུ་ནི་གི་གོ་སྐབས་ང་ར་གི་ཁ་ཐུག་ལས་ཕུལ་མ་ཚུགས། ཏེ་དམིགས་ཡུལ་ཞུ་ནི་ཡོད་པ་ཅིན་བཅུད་བསྡུ་སྟེ་གིས་སྦེ་ཞུ་གནང་ཟེར་ལགས། ལྟ་བཤལ་གྱི་སྲིད་བྱུས་ཀྱི་དམིགས་ཡུལ་འདི། ལགས། ད་ཅི་མ་པ་ང་དམིགས་ཡུལ་དྲུག་ཡོད་ཟེར་ཞུ་ཡི་ལགས། ད་དུས་ཚོད་མིན་འདུག། ཨ་ནི་འབདཝ་ད་གསུམ་དེ་ད་ཅི་ཞུ་ཚར་ཡི། ལགས། བཞི་པ་ཅིག་ཞུ་ནི་ལགས། ཨ་ནི་ཅིག་ཨ་ནི་ཅིག་སྦེ་ཞུ་སྦེ། ད་དམིགས་ཡུལ་བཞི་པ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ལྟ་བཤལ་གྱི་འདི་འབྲུག་རྒྱལ་ཁབ་ཀྱི་ལྟ་བཤལ་འདི་ཚུལ་དང་ལྡན་ཏོག་ཏོ་སྦེ་འོང་འབབ་ཅན་སྦེ་སྤུས་ཚད་དང་ཅན་སྦེ་བཟོ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། དམིགས་ཡུལ་འདི། འདི་ག་དེ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ར་གི་ནད་ཡམས་མ་འོང་མི་གི་ཧེ་མ་ལས་འབད་ད་པ་ཅིན་ང་བཅས་ཀྱི་ལྟ་བཤལ་འདི་ག་ཅི་ར་འབད་རུང་ར་ཨ་ཙི་ཙི་ཁ་མ་བཏགས་ཏེ་ཡར་སོང་དོ་བ་ལགས། ག་ཅི་ར་ཉམས་ཏེ་ཡར་སོང་དོ་བ་ལགས། ལྟ་བཤལ་ནང་ལུ་ལཱ་འབད་མི་ཨིན་རུང་འདྲ། དཔེ་འབད་བ་ཅིན་ང་བཅས་ར་གའིཌ་ཨིན་རུང་འདྲ། ཧོ་ཊེལ་ནང་ལཱ་འབད་མི་ཨིན་རུང་འདྲ། ཏེ་མ་པ་ད་ལྟོ་ཡང་དེ་སྦེ་ཡོད། སྒྲུབ་བྱེད་ཟེར་མ་གྲུབ་ལགས། ད་ཁོང་གི་དངུལ་ཕོགས་བལྟ་བ་ཅིན་གནམ་མེད་ས་མེད་ད་ལྟོ་མང་སྦེ་ཡོད་པ་སྨོ་ཤིག་ལགས། དཔེ་འབད་བ་ཅིན་ང་བཅས་ར་ཧོ་ཊེལ་ནང་ལཱ་འབད་མི་ཨིན་རུང་ཟ་ཁང་ནང་ལཱ་འབད་མི་ཨིན་རུང་། ད་ཨ་ནི་བཟུམ་སྦེ་ང་བཅས་ཀྱི་ལྟ་བཤལ་ནང་བཅའ་མར་གཏོགས་མི་འདི་ཚུ་ཡང་ཊུར་ཨོ་པ་རེ་ཊར་ཨིན་རུང་འདྲ། གའིཌ་ཨིན་རུང་འདྲ། ག་ཨིན་རུང་འདྲ། ང་བཅས་ཀྱི་འདི་ནང་ལུ་གནམ་མེད་ས་མེད་རྩ་འགེངས་ཏེ་སྦེ་ད་རུང་རེ་རེ་གཉིས་འདི་འོང་ག་མི་ཤེས་སྨོ་ལགས། ད་འདིར་འདི་ཡང་སྤྱིར་བཏང་སྦེ་མེན་པར་མང་ཤོས་ཅིག་གིས་འདི་ནང་ལུ་གནམ་མེད་ས་མེད་རྩ་མི་འགེངས་མས་པ་ལགས། ང་བཅས་ཕྱི་ཁ་གི་ཨེ་ཇེནཊ་འདི་ཚུ་ལུ་ཁོང་ལུ་བློ་གཏད་དོ། ཁོང་གིས་སྦེ་ནཱ་མགྱོནམ་བཏང་མི་ག་ལས་ཏེ་ང་བཅས་ནཱ་ཀོ་མི་ཤཱན་ཅིག་ཟ་སྦེ་དེ་སྦེ་སྡོད་མས་པ། འདི་གིས་མ་པ་ཁེ་ཕན་འདི་ཐོབ་མས། དེ་འབདཝ་ད་འདི་གིས་ང་བཅས་ཀྱི་ཡུན་བརྟན་གྱི་དོན་ལུ་མ་འོངས་པའི་དོན་ལུ་འདི་གིས་ལེགས་ཤོམ་མི་འོང་ག་ཟེར་འདི་མ་པ་ལས་ར་མི་འོང་པ་ལགས། ལགས། ཨ་ནི་འབདཝ་ད་ལུ་ང་བཅས་ཀྱི་དམིགས་ཡུལ་བཞི་པ་འདི་ང་བཅས་ད་རེས་ལྟ་བཤལ་འདི་འགྱུར་བ་འབག་མི་འདི་ང་བཅས་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ཨིན་ཌསི་ཊི་འདི་ལགས། ལྟ་བཤལ་གྱི་ལས་སྡེ་འདི་ལྟ་བཤལ་ནང་ལག་ལེན་འཐབ་མི་འདི་ཚུ་མི་འདི་ཚུ་ཨིན་རུང་ར་གནམ་མེད་ས་མེད་ཁོང་ར་ལྕོགས་གྲུབ་ཅན་སྦེ་པོརོ་ཕེ་ཤ་ནཱལ་སྦེ་བཟོ་ནི་ལགས། ཏེ་ཨིན་ཌསི་ཊི་འདི་ཨིན་རུང་ར་གནམ་མེད་ས་མེད་པོརོ་ཕེ་ཤ་ནཱལ་སྦེ་ར་ག་ཅི་གི་ལཱ་འབད་རུང་ར་སྟབས་བདེ་ཏོག་ཏོ་འདི་ཡང་ག་ཅི་ལོ་ལྕོགས་གྲུབ་ཅན་སྦེ་བཟོ་ནི་གི། ཏེ་འདི་ནང་ལས་ལྟ་བཤལ་ནང་ལཱ་འབད་མི་འདི་ཚུ་དཔེ་འབད་བ་ཅིན་ང་བཅས་ར་གའིཌ་ཨིན་རུང་འདྲ། ཧོ་ཊེལ་ནང་ལཱ་འབད་མི་ཨིན་རུང་འདྲ། ད་ལྟོ་ང་བཅས་ཀྱི་50,021ཐོན་མི་འདི་ཚུ་ནངས་པ་གནངས་ཚེ་འབད་བ་ཅིན་ང་བཅས་ཀྱི་འདི་དམིགས་ཡུལ་འདི་འགྲུབ་པའི་སྒང་ལས་ཏེ་60000-70,000ད་ལྟོ་ང་བཅས་ཕྱི་རྒྱལ་ཁབ་ལུ་ལཱ་འབད་འགྱོ་དོ་བཟུམ་སྦེ་ད་ལྟོ་མ་གཞི་ང་བཅས་འབྲུག་པའི་མི་སེར་འདི་ཚུ་ཕྱི་ཁར་ལཱ་འབད་མི་འདི་ཚུ་ཨ་ནི་ཚུ་ནང་ལཱ་འབད་བར་འགྱོཝ་མས་པ་ལགས། ལགས། ནཱ་150,000ཐོན་མི་འདི་ཚུ་ཕར་ལཱ་སེམ་ལཱ་ཅོག་ར་ཅིག་འབད་མི་འདི་ཚུ་ཡང་50000ཐོནམ་མས་པ་ལགས། ཨ་ནི་འདི་ཚུ་ནཱ་བཟོ་ནི་སྦེ་ལགས། ང་བཅས་ལྟ་བཤལ་གྱི་སྤུས་ཚད་དེ་ར་ཡར་སེང་ཞིནམ་ལས་སྦེ་འདི་ནང་ལུ་ལཱ་འབད་མི་འདི་ཚུ་ག་བཅའ་མར་གཏོགས་མི་ཨིན་རུང་འོང་འབབ་འདི་ཚུ་ཨིན་རུང་ཡར་སེང་ནི་ཨིན་ལགས། ད་རུང་ང་གསལ་ཏེ་ཞུ་དགོ་པས། ད་ལྟོ་ང་བཅས་ཟླཝ་བདུན་ནང་ལུ་འདི་འགྲུབ་ཅི་ག་ཟེར་མ་པ་ལས་ར་མ་འགྲུབ་ཞུ་ནི་ལགས། འདི་ང་བཅས་ཀྱི་དམིགས་ཡུལ་ཨིན། ང་བཅས་ཀྱིས་འདི་འགྲུབ་ཚུགསཔ་སྦེ་ར་བཟོ་ནི་གི་དམིགས་ཡུལ་འདི་ཚུ་ཏེ་འདི་ཞུ་ནི་ལགས། ལགས་ལགས། ད་ལྟ་བཤལ་ལས་སྡེ་འདི་འདས་པའི་ལོ་འདི་ཚུ་གི་སྙན་ཞུ་འདི་ཚུ་དང་གནས་ཚུལ་འདི་ཚུ་མཇལ་འབད་རུང་ལྟ་བཤལ་ལས་སྡེ་འདི་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ནང་ལུ་ཕན་རླབས་སྦོམ་སྦེ་ཐོགས་མི་གི་གཙུག་སྡེ་ཅིག་སྦེ་ར་གཞི་བཞགཔ་ཨིན་ཟེར་ལགས། ཏེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་འབད་རུང་ཨང་གཉིས་པ་གསུམ་པ་སྦེ་ར་ཏེ་ལྷན་ཐབས་འབད་དེ་གི་སྦེ་ར་འདུག་ཟེར་ལགས། ཏེ་ད་རེས་ཟླ་ངོ་བདུན་གྱི་ནང་འཁོད་ནང་ལུ་ན་ཧིང་སྤྱི་ཟླ་དགུ་པ་ལས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ལྟ་བཤལ་གྱི་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་ལགས། དེ་ཅིག་ཞུ་ནི་གི་གོ་སྐབས། ལགས་སོ། མ་པ་ད་ཅི་དུམ་གྲ་ཅིག་ད་ཅི་ཞུ་ཡི་སྨོ་ལགས། ནཱ་གིས་གསུངས་གནང་ཡི། ད་ང་བཅས་ཀྱི་ད་རེས་ཀྱི་དབྱིན་ཟླ་དགུ་པ་ལས་འགོ་བཙུགས་མི་འདི་གིས་ན་ཧིང་ལས་འགོ་བཙུགས་མི་འདི་གིས་ད་རེས་དབྱིན་ཟླ་བཞི་པ་ནང་འབད་བའི་སྒང་ལས་བསྡོམས་ཀྱིས་འབད་བ་ཅིན་360,000དེ་ཅིག་འོང་དོ་ལགས། ལགས། ད་ཨ་ནི་360,000གི་ནང་ན་ལས་20000དེ་ཅིག་འདི་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཀྱི་མས་ལགས། ལགས། ང་བཅས་ར་གི་ཁྱིམ་ཚང་རྒྱལ་ཁབ་ཀྱི་མགྱོནམ། དེ་འབདཝ་ད་ཁྱིམ་ཚང་རྒྱལ་ཁབ་ཀྱི་མགྱོནམ་འདི་ཧེ་མ་བཟུམ་ཨིན་ན་ཟེར་མེན་ལགས། ད་རེས་ཀྱི་ཁོང་འོང་མི་ཚུ་ག་ར་ཡུན་བརྟན་གྱི་གོང་འཕེལ་སྤྲོད་དེ་ཡོད། མ་པ་ད་ཌོ་ལར་200སྦེ་འདི་མེན། ལགས། ཡོདཔ་ཅིག་ཌོ་ལར་གྱི་འབད་བ་ཅིན་ཡོདཔ་ཅིག་16-17དེ་ཅིག་ཕོག་མི་མས། མར་ཕབ་སྟེ་སྦེ་ཨིན་ལགས། ལགས། ཨ་ནི་སྦེ་ཨིན། དེ་འབདཝ་ད་ལུ་འདི་རྐྱངམ་ཅིག་མེན། ཧེ་མ་འབད་བ་ཅིན་ཁོང་ནཱ་འོངམ་ད་ལུ་ག་ནི་འབད་མི་དགོ་ལགས། ག་ཏེ་སྡོད་རུང་ག་ཅི་འབད་རུང་ཁོང་ར་གི་ཡོདཔ་ཅིག་ཁོང་ར་གི་རང་དབང་ཙམ་ཅིག་སྦེ་ཨིན་ལགས། ལགས། ད་ད་རེས་འབད་བ་ཅིན་ཁོང་གའིཌ་ཁོང་དང་གཅིག་ཁར་འགྱོ་དགོ། ཏེ་དྭངས་གསལ་བཟུམ་ཅིག་འབད་བ་ཅིན་ད་རེས་བཟུམ་ཅིག་འབད་བ་ཅིན་ཧོ་ཊེལ་ལས་ཧེ་མ་ག་ཐོབ་ས་ཁོང་གིས་སྡོད་མི་ཆོག། ཧེ་མ་འབད་བ་ཅིན་ཁོང་ར་ག་ཐོབ་ས་སྡོད་ཆོག་པས་ལགས། ཨ་ནི་འབདཝ་ད་ད་སྤུས་ཚད་དང་ལྡནམ་སྦེ་ཡོདཔ་ཅིག་བསྡོམས་ཀྱིས་20000དེ་ཅིག་འོང་ནུག། ད་ཨ་ནི་ཡོདཔ་ཅིག་1600དེ་ཅིག་འདི་འབད་བ་ཅིན་ཨ་ནི་འདི་འབད་བ་ཅིན་ང་བཅས་ཀྱི་ད་རྒྱ་གར་གྱི་ཁྱིམ་ཚང་རྒྱལ་ཁབ་ཀྱི་མེནམ་སྦེ་ཨིན་ལགས། ལགས། ད་ཨ་ནི་གི་གྲལ་ཁ་ལས་ད་ཅི་ཞུ་དོ་བཟུམ་སྦེ་8000འདི་ཧེ་མ་གི་འཐུས་སྦེ་ ཧེ་མ་གི་རེཊ་ནང་སྦེ་SDF65། དེ་ལས་7000 འདི་ད་རེས་ཀྱི་200 སྤྲོད་མི་འདི་ཨ་ནི་སྦེ་འོང་ཡི་ཟེར་ཞུ་ནི་ལགས། ལགས། ད་གྱངས་ཁ་བལྟ་བ་ཅིན་བསྡོམས་ཀྱིས་ད་36 ཟེརཝ་ད་ལུ་60000 ཟེརཝ་ད་ལུ་2019 གི་དང་གཅིག་ཁར་བལྟ་བ་ཅིན་འདི་ཏེ་གྱངས་ཁ་འདི་གནམ་མེད་ས་མེད་ཉུངམ་ར་ཨིན་ཟེར་ཞུ་ནི་ལགས། ཏེ་འདི་དེ་སྦེ་ར་ཨིན། ཏེ་ང་བཅས་ཁ་ཐུག་ལས་ནད་ཡམས་ཀྱི་ཤུལ་ལས་སྦེ་ལགས་འགྱུར་བ་འདི་ལྟ་བཤལ་གྱི་འགྱུར་བ་མ་འོང་མི་ཧེ་མ་ལས་ང་བཅས་ཀྱིས་འདི་དཔག་ཚད་ཅིག་བཀལ་ད་ཡི་པ་ལགས། འདི་སྒང་འགྱུར་བ་མ་འོང་ལགས། ཏེ་དཔག་ཚད་བཀལཝ་ད་ལུ་འདི་སྒང་ཨ་ནི་སྦེ་ར་ཨིན་ལགས། ང་བཅས་ཀྱིས་ད་ལྟ་བཤལ་འདི་ལོག་ནད་ཡམས་ཀྱི་ཤུལ་ལས་འགོ་བཙུགས་པའི་སྒང་ལས་ལྟ་བཤལ་པ་ནང་གྱངས་ཁ་ག་དེ་སྦེ་ཐོན་འོང་ཟེརཝ་ད་ལུ་ང་བཅས་ཀྱིས་དཔག་ཚད་ཅིག་བཀལཝ་ད་ལུ་དམིགས་གཏད་འདི་ཚུ་བཀལཝ་ད་ལུ་ཨ་ཙི་ཙི་མར་ཉུངམ་སྦེ་ར་ཨིན་ལགས། གཞན་ང་བཅས་ཀྱིས་ད་དུས་ཅི་གི་ལོ་ནང་འབད་བ་ཅིན་2023 ནམ་ན་ཟེར་དབྱིན་ཟླ་12 པ་ལུ་ང་བཅས་དཔག་ཚད་ག་དེ་སྦེ་བཀལ་ཡི་ཟེར་བ་ཅིན་བསྡོམས་ཀྱིས་ཡོདཔ་ཅིག་98,000 དེ་ཅིག་མི་འོང་ག་ཟེར་ང་བཅས་དེ་སྦེ་དཔག་ཚད་བཀལ་ཡི་ལགས། ལགས། དེ་འབདཝ་ད་ལུ་འདི་འགྲུབ་ཚུགས་ག་མི་ཚུགས་ག་ད་ལྟོ་ང་བཅས་ཞུ་ར་མི་ཤེས་པས། ད་ཨ་ནི་འབདཝ་ད་མ་པ་སྤྱིར་བཏང་གི་འདི་གྱངས་ཁ་འདི་མར་འབབ་སྟེ་ར་ཡོད་ཞུ་ནི་ལགས། ད་ཡུན་བརྟན་གྱི་འཐུས་ཀྱི་གོང་འཕེལ་གྱི་འཐུས་འདི་འབད་བ་ཅིན་ད་ཧེ་མ་དང་ཕྱད་པ་ཅིན་འདི་ད་གོང་ཚད་ཡར་སེང་འདི་གིས་འདི་ཡར་སྦོམ་སྦེ་ར་སེང་སྟེ་ཡར་སོ་ཡི་ཟེར་ཞུ་ནི་ལགས། ལགས། ཡར་སྤྱིར་བཏང་གི། དེ་འབདཝ་ད་འདི་གིས་ད་སྤྱིར་བཏང་གི་ང་བཅས་དཔལ་འབྱོར་གོང་འཕེལ་ནང་ལུ་ག་དེ་སྦེ་ཕན་ཐོགས་ཅི་ག་ཟེར་བ་ཅིན་འདི་གིས་མ་པ་ད་ལྟོ་ག་ར་མཁྱེན་ས་དང་གཟིགས་ས་ཨིན། ཏེ་ལཱ་ཁག་བཏང་སྟེ་ཡོད་ཟེར་ཞུ་ནི་ལགས་ག་ར་ལུ། ལགས། འདི་གིས་ང་བཅས་ཀྱིས་ད་ག་ར་བློ་བདེ་བདེ་སྦེ་སེམས་དགའ་བདེ་སྦེ་དེ་སྦེ་སྡོད་ཡི་ག་ཟེར་མ་པ་ལས་ར་མེན། ཚ་གྱང་འབག་སྟེ་ར་ཡོད། ཏེ་གོ་ལེ་གོ་ལེ་སྦེ་ང་བཅས་གྱངས་ཁ་འདི་ཡར་སེང་ར་སེང་དགོ་ཟེར་ཞུ་ནི་ལགས། ལགས་ལགས། ད་གྱངས་ཁ་འདི་ཡར་སེང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁ་ཐུག་ལས་བཅའ་སྒྲིག་རྐྱབ་དགོཔ་འདི་གཞི་རྟེན་མཐུན་རྐྱེན་དང་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་ནི་འདི་ཨིན་པས་ཟེར་ལགས། དེ་ལས་ནཱ་ལས་ཕར་གྱི་འཆར་གཞི་ཅིག་འདི་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་བཟའ་ཚང་དང་མཐུན་པའི་གི་ལྟ་བཤལ་འོང་ཚུགས་པའི་གི་གནས་སྟངས་ཅིག་བཟོ་ནི་ཟེར་མི་གནས་ཚུལ་ཅིག་འདི་ཟེར་བཏང་ཡི་སྨོ་ལགས། ཨ་ནི་འབདཝ་ད་ལུ་བཟའ་ཚང་དང་མཐུན་པའི་གི་གནས་སྟངས་ཅིག་ག་དེ་སྦེ་བཟོ་ནི་གི་འཆར་གཞི་ཅིག་ཡོད་ག་ཟེར་ལགས། མ་པ་འཆར་གཞི་སྦོམ་ཤོས་ཅིག་འདི་ང་བཅས་ད་ལྟོ་ད་ལྟ་བཤལ་པ་གི་གྱངས་ཁ་ཡར་སེང་ནི་གི་འདི་ང་བཅས་ཀྱིས་ཚོང་འབྲེལ་གྱི་ལཱ་འབད་དོ་ལགས། Marketing and promotion འདི་ནང་ལཱ་སྦོམ་སྦེ་འབད་དོ་ལགས། ད་ཨ་ནི་གིས་ང་བཅས་ཀྱིས་འདི་ནང་ལུ་ང་བཅས་ཀྱིས་ལཱ་སྦོམ་འདི་ག་དེ་སྦེ་འབད་དོ་ཟེར་བ་ཅིན་ཨ་ནི་དང་འཁྲིལ་ཞིནམ་ད་ཟླཝ་བདུན་གྱི་ནང་ལུ་ར་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཡོངས་གྲགས་འགྱོ་དེས་ལགས། ག་ཅི་གི་ནང་བརྡ་བརྒྱུད་ཀྱི་ཐོག་ལས་ཨིན་རུང་འདྲ་ང་བཅས་ར་ཊི་ཝི་ནང་པྲེསི་ནང་པྲིནཊ་ནང་འབད་རུང་ར་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ད་དཔེ་འབད་བ་ཅིན་བྷུ་ཊཱན་བི་ལིབ་ཟེར་ང་བཅས་ཀྱིས་ན་ཧིང་ལས་འགོ་བཙུགས་ཡི་སྨོ་ཤིག་ལགས། ལགས་ལགས། འགོ་བཙུགས་ཞིནམ་ལས་འབད་ཞིནམ་ལས་ད་བྷུ་ཊཱན་གྱི་འདི་དེ་སྦེ་ཨིན་མས་ཟེར་ཏེ་ཡོངས་གྲགས་གནམ་མེད་ས་མེད་འགྱོ་དེས་ཞུ་ནི་ལགས། ལགས། ད་ཨ་ནི་གི་གྱངས་ཁ་འདི་ང་བཅས་ཀྱིས་ག་དེ་སྦེ་ཕན་ཐོགས་ཟེར་དུས་ཅི་གི་ནང་འབད་མ་ཚུགས་རུང་སང་ཕོད་གཞེས་ཕོད་ལས་འདི་འདི་གི་གྲུབ་འབྲས་འདི་མ་པ་ལས་ཐོན་འོང་ཞུ་ནི་ལགས། ཅིག་སྦོམ་ཤོས་ཅིག་ཨ་ནི་འབད་དོ་ལགས། འདི་ལཱ་འཕྲོ་མཐུད་དེ་ར་འབད་དོ། ལགས། མར་ཀེ་ཊིང་པྲོ་མོ་ཤཱན་འདི་ང་བཅས་ཀྱི་ཚོང་འབྲེལ་གྱི་ལཱ་འདི་འབྲུག་རྒྱལ་ཁབ་འདི་ནང་ལྟ་བཤལ་ནང་འོང་བཅུག་ནི་གི་དོན་ལུ་གྱངས་ཁ་ཡར་སེང་ནི་དོན་ལུ་ལཱ་སྦོམ་སྦེ་ར་འབད་དོ་ཞུ་ནི་ལགས། ང་བཅས་ར་རྐྱངམ་ཅིག་མེན། འདི་ནང་ལུ་ང་བཅས་ཀྱི་ཆ་རོགས་འབད་མི་ང་བཅས་ཀྱི་རུང་ཕྱི་རྒྱལ་ཁབ་ལས་མཁས་མཆོག་གིས་ཡོད་ཞུ་ནི་ལགས། འབད་འབད། ལགས་ལགས། ཏེ་གཉིས་པ་འདི་ནཱ་གིས་གསུངས་མི་འདི་ད་ང་བཅས་ཀྱི་ཊུ་རི་ཛམ་གྱི་པྲོ་ཌག་མས་པ་ལགས། ད་ལྟ་བཤལ་པ་ནཱ་མངམ་འོང་དགོ་པ་ཅིན་ཧེ་མ་འོང་མི་འདི་ཚུ་ངོ་མ་ར་ང་བཅས་ར་གི་ནཱ་ཀལ་ཅར་མས་སྨོ་ལགས། ཚེས་བཅུ་དང་ཨ་ནི་འདི་ཚུ་མཇལ་བར་འོངམ་ཨིན་མས། དེ་ལས་ཡར་རི་ཁ་ལས་ཕར་ང་བཅས་ར་གི་ཊེ་ཀིང་ལས་འབད་འགྱོ་འོངམ་ཨིན་མས། ངོ་མ་ར་ཨ་ནི་གཉིས་མས་པ་ལགས། ད་ཨ་ནི་གཉིས་རྐྱངམ་ཅིག་གིས་དོན་ལས་མི་ཐོན་ནི་མས་པ་ལགས། ད་ང་བཅས་ལྟ་བཤལ་པ་ཡར་སེང་དགོ་པ་ཅིན་གསརཔ་འབག་དགོ་པ་ཅིན་གསརཔ་ག་ཅི་ཕུལ་ནི་ན། ཏེ་དཔེ་འབད་བ་ཅིན་ནཱ་གིས་གསུངས་དོ་བཟུམ་སྦེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཁྱོད་ར་གི་ད་བཟའ་ཚང་དང་བསྟུན་སྦེ་ཕེ་མི་ལི་གི་ཌེསི་ཊི་ནེ་ཤཱན་སྦེ་བཟོ་ནི་གི་གོ་སྐབས་འདུག། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ད་མི་སེར་ལྟ་བཤལ་པ་འདི་ཚུ་འགྱོཝ་ད་ལུ་ཁོང་ར་འགྱོ་ཚུགས་པ་ཅིན་ཕེ་མི་ལི་སྦེ་འགྱོ་ནི་གི་ས་གོ་ཨ་ནི་བཟུམ་སྦེ་ཡོད་ཟེར་བ་ཅིན་འདི་གིས་ང་བཅས་མར་ཀེཊ་སོ་སོ་འོང་ནི་མས་པ་ལགས། ལགས། སོ་ང་བཅས་འབྲུག་རྒྱལ་ཁབ་འདི་ག་ཅི་ར་འབད་རུང་ད་ལྟོ་སྟབས་བདེ་ཏོག་ཏོ་ཡོད་སྨོ་ཤིག་ལགས། ང་བཅས་ར་གི་སི་ཀུ་རི་ཊི་ཨིན་རུང་འདྲ་སེཕ་ཊི་ཨིན་རུང་འདྲ་དེ་ལས་ཨ་ནི་འབད་ནི་འདི་གིས་ང་བཅས་ཀྱིས་བལྟ་བ་ཅིན་ད་ཕེ་མི་ལི་ནང་ལུ་འབྲུག་རྒྱལ་ཁབ་ནང་ལུ་ཕེ་མི་ལི་སྦེ་འོང་པ་ཅིན་ད་ནཱ་གི་ས་གོ་འདི་ལེགས་ཤོམ་ཡོད་ཟེར་ཨ་ནི་བཟུམ་ང་བཅས་ཀྱིས་པྲོ་མོཊ་འབད་ནི་གི་ཅིག་རྩ་འགེངས་དོ་ཞུ་ནི་ལགས། ལགས། གཉིས་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་ཝེལ་ནེསི་ཨེནཌ་ཝེལ་བིང་ཟེར་ང་བཅས་ར་གི་ཧེལཐ་ཀྱི་ཨིན་མས་པ་ལགས། ཏེ་ང་བཅས་འདི་ང་བཅས་ར་གི་ཧེ་མ་ལས་ར་ནཱ་གསོ་བའི་རིག་པ་གི་ཨིན་རུང་འདྲ་ག་ཅི་ཨིན་རུང་འདྲ་ང་བཅས་འབྲུག་རྒྱལ་ཁབ་འདི་དང་ཕུ་འབད་བ་ཅིན་ཏེ་སྨན་ལྗོངས་ཀྱི་རྒྱལ་ཁབ་ཟེར་སླབ་ཨིན་མས་སྨོ་ལགས། ཨ་ནི་འབདཝ་ད་གནམ་མེད་ས་མེད་ང་བཅས་ཀྱིས་ད་ལྟོ་གོ་སྐབས་འདུག་པ་ལགས། ཏེ་ང་བཅས་ཧེ་མ་འབད་བ་ཅིན་འདི་གནམ་མེད་ས་མེད་ཤུགས་བཏོན་མ་ཚུགས། ད་ནཱ་ལས་ཕར་འགྱོ་སྒང་ལས་འབྲུག་རྒྱལ་ཁབ་འདི་ལྟ་བཤལ་པ་འདི་ཚུ་ནཱ་འབྱོན་དགོ་པ་ཅིན་ནཱ་ཝེལ་ནེསི་ཨེནཌ་ཝེལ་བིང་གི་ཧེལཐ་ཀྱི་འདི་ཚུ་ང་བཅས་ཀྱིས་ནཱ་ག་ཅི་ར་འབད་རུང་ལེགས་ཤོམ་ཡོད་ཟེར་ཨ་ནི་བཟུམ་གྱི་པྲོ་ཌག་ཚུ་བཟོ་ནི་གི་གོ་སྐབས་འདི་ཚུ་བརྩམས་ཏེ་ཡོད་ཞུ་ནི། ངོ་མ་འདི་ར་ང་བཅས་ཀྱིས་ད་ནིའུ་ཨོ་ཕ་རིང་པྲོ་ཌག་ལྟ་བཤལ་པ་འདི་ཚུ་ནཱ་འོངམ་ད་ལུ་ང་བཅས་ར་ཚེས་བཅུ་དང་ཀལ་ཅར་དང་དེ་ལས་ཊེ་ཀིང་རྐྱངམ་ཅིག་མེན་པར་གཞན་ག་ཅི་ག་ཅི་འབད་ཆོག་འབད་ཚུགས་པས་ན་ཨ་ནི་འདི་ཚུ་ང་བཅས་ལཱ་སྦོམ་སྦེ་ར་འབད་དགོཔ་ཡོད་ཞུ་ནི་ལགས། ད་ལྟོ་ང་བཅས་འབད་ཚུགས་ཅི་ག་ཟེར་བ་ཅིན་དེ་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ལཱ་འདི་ཚུ་འགོ་བཙུགས་པའི་སྒང་ཨིན། དེ་ང་བཅས་ད་ལྟོ་འབད་བའི་སྒང་ཨིན་ཞུ་ནི་ལགས། ལགས་ལགས། ད་ཧེ་མའི་གི་སྙན་ཞུ་འདི་ཚུ་ལུ་བལྟཝ་ད་ང་ར་གི་ལོ་10དེ་ཅིག་གི་སྙན་ཞུ་ཅིག་བསྡུ་སྒྲིག་འབད་ཞིནམ་ད་ལུ་གྱངས་ཁ་ཅིག་བཏོན་ད་ཡི་ལགས། ཨ་ནི་འབདཝ་ད་ལུ་གནམ་དང་དུས་བཞི་ཟེར་སྨོ་ལགས། ང་བཅས་ར་གནམ་དགུན་སེར་ཁ་སོ་ཁ་གནམ་བྱཱར་འབདཝ་ད་ལུ་ལྟ་བཤལཔ་འདི་ཚུ་མང་སུ་ཅིག་གནམ་སེར་ཁ་དང་སོ་ཁ་གུ་ཤུགས་རྐྱབ་སུ་ཅིག་སྦེ་ར་སྡོད་ནུག་ཟེར། བརྒྱ་ཆ་ལས་བཅད་སོང་པ་ཅིན་ཡང་ཅིག་བརྒྱ་ཆ་88དེ་ཅིག་གིས་རྩིས་ཏེ་སེར་ཁ་དང་སོ་ཁ་འོངམ་ཨིན་པས་ཟེར། ཨ་ནི་འབདཝ་ད་གནམ་དང་དུས་བཞི་ག་ར་ཤོར་སོང་པས། རྒྱལ་ཁབ་སོ་སོ་འདི་ཚུ་གིས་ད་ལྟོ་ང་བཅས་ཨ་ནི་སྲིད་བྱུས་ལུ་གནམ་མེད་ས་མེད་ཡིད་ཆེས་ཏེ་ཡོད་པས་ལགས། ཁོང་གིས་མང་ཤོས་ཅིག་གིས་ར་དེ་སྦེ་སླབ་སྟེ་ཡོད། ད་མང་ཤོས་མེན་མ་མེན། ང་བཅས་ཀྱི་ལོ་རྒྱུས་འགོ་བཙུགས་སོང་པ་ཅིན་ད་རྒྱུན་ནང་ལས་ཕར་འབདཝ་ད་རྒྱལ་ཁབ་ཅིག་གིས་འབད་བ་ཅིན་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་འདི་མ་འདྲཝ་ཅིག་སྦེ་ར་འདུག། ནཱ་ཡང་ཨ་ནི་གིས་ཐོན་ནི་མས་ཟེར། ང་བཅས་ཁོང་བཟུམ་སྦེ་འབད་དགོ་པས་ཟེར་མི་ད་ལྟོ་ཕྱེད་འགོ་བཙུགས་དོ་ལགས། ང་བཅས་ཀྱི་སྲིད་བྱུས་འདི་ང་བཅས་ཀྱི་སྲིད་བྱུས་ཀྱི་ཨ་ནི་ཝརཌ་འདི་ཡུཛ་འབདཝ་མས་ཟེར་ཞུ་ནི་ལགས། ཕྱེད་ཀྱིས་high value low volume ཟེར་ཨ་ནི་བཟུམ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་སྲིད་བྱུས་འདི་མ་པ་ལས་ར་ང་བཅས་ཀྱིས་འདི་འབད་ཚུགསཔ་དང་མ་ཚུགསཔ་གི་འདི་ལོ་རྒྱུས་མེན། འབད་ར་འབད་དགོ། འདི་འབད་ཡང་འབད་ཚུགསཔ་ཟེར་ར་འབད་འབད་ཚུགསཔ་སྦེ་ར་གཏང་དགོ་ཟེར་ང་རའི་ཁ་ཐུག་ལས་ཨ་ནི་ཞུ་ནི་ལགས། ལགས་ལགས། ད་ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ཏེ་ང་ར་གིས་དྲི་བ་ཞུ་མི་འདི་ཚུ་ཡང་མ་བཏུབ་བཏུབ་སྦེ་ར་གསན་གནང་སྟེ་ས་ལགས། ཏེ་ང་ར་གི་ཁ་ཐུག་ལས་འབད་བ་ཅིན་ད་རེས་ཀྱི་ལས་རིམ་ནང་ལུ་རེ་བ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་ཡུན་བརྟན་གོང་འཕེལ་གྱི་འཐུས་བསྒྱུར་བཅོས་གནང་མི་འདི་གུ་ད་རེས་ལག་ལེན་དངོས་སུ་སྦེ་འཐབ་འགྱོཝ་ད་ལུ་དེ་ནང་ལུ་དབྱེ་བ་གཉིས་སྦེ་འགྱོ་མི་འདི་གུ་ལུ་དཔའ་བཅམ་ཅིག་ཟེར་ཨིན་རུང་ཡང་ནཱ་ལས་གྲ་སྒྲིག་མེདཔ་སྦེ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། མཇུག་ཅིག་ནང་ལུ་ང་གིས་དྲི་བ་ནང་འགབ་མ་ཚུགས་པའི་གི་གནད་དོན་རེ་གསུང་ནི་ཡོད་གོ་ག་མི་ཤེས་ལགས། ད་ཅི་ང་འཕྲོ་མཐུད་དེ་གོ་སྐབས་ཤར་ར་ར་ཕུལ་མ་ཚུགས་པར་ནཱ་ལས་སྐྱེལ་བཅད་དགོཔ་ཐོན་ཅི་ལགས། འཕྲོ་མཐུད་དེ་ ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ངོ་མ་དེ་ར་ཨ་ནི་ལགས། High value low volume རིན་ཐང་ཆེ་བ་ལྗང་ཁུ་ཉུང་མ་གི་སྲིད་བྱུས་འདི་ང་བཅས་ཀྱིས་ལག་ལེན་སྦོམ་སྦེ་ར་འཐབ་ནི་གི་དམིགས་ཡུལ་ཨིན། ད་ཨ་ནི་འཐབ་ནི་གི་དོན་ལུ་མ་པ་ཨིན་ནི་འདི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ལགས། མ་དེ་བ་ཁག་ཆེ་ཤོས་འདི་ང་བཅས་ར་མི་སེར་འདི་ཚུ་ཨིན་ལགས། ང་བཅས་མི་སེར་འདི་ཚུ་དཔེ་འབད་བ་ཅིན་ང་བཅས་ར་གི་ད་ལྟ་བཤལ་གྱི་ལམ་སྟོན་པ་མས་གའིཌ་མས་ཧོ་ཊེལ་ནང་ལཱ་འབད་མི་འདི་ཚུ་མས། ད་ང་བཅས་ར་མི་སེར་སྤྱིར་བཏང་གི་མི་སེར་འདི་ཚུ་མས། ལྟ་བཤལ་པ་འདི་ཚུ་གཅིག་ཁར་འབྲེལ་བ་འཐབ་པའི་སྒང་ལས་ང་བཅས་ཁོང་དང་གཅིག་ཁར་ག་དེ་སྦེ་ཚུལ་དང་ལྡན་ཏོག་ཏོ་སྦེ་འབད་ནི་ན། ཁོང་ལུ་གནམ་མེད་ས་མེད་ཅིག་ང་བཅས་ཀྱིས་ད་དཔེ་འབད་བ་ཅིན་རུང་ལྟ་བཤལ་པ་གནམ་མེད་ས་མེད་ཡོངས་གྲགས་ཅིག་མི་ཡོད་མི་གི་མགྱོནམ་འདི་འོང་པ་ཅིན་ད་དཔེ་འབད་བ་ཅིན་གའིཌ་འདི་ཚུ་ཨིན་པ་ཅིན་ཁོང་དང་གཅིག་ཁར་པར་བཏབ་ནི་ལོ་ཡར་ལོ་མར་ལོ་ཟེར་དེ་སྦེ་མེན་པར་འབྲུག་རྒྱལ་ཁབ་འདི་གནམ་མེད་ས་མེད་མ་འདྲཝ་ཅིག་སྦེ་ར་ཨིན་ཟེར། ཁོང་ནཱ་འོངམ་ད་ལུ་ཝའི་རྒྱལ་ཁབ་སོ་སོ་བཟུམ་སྦེ་མེན་མེན་མས་ཟེར། ཨ་ནི་འབདཝ་ད་ཨ་ནི་འདི་ར་ག་ཅི་གུ་ག་ཅི་ཁག་ཆེཝ་ཟེར་ང་བཅས་མི་སེར་འདི་ཚུ་གིས་སྤྱིར་བཏང་གི་ཏེ་ཧེ་མ་ཡང་དེ་སྦེ་སླབ་དོ། ཁོང་གིས་འབྲུག་རྒྱལ་ཁབ་ནང་ཁྱོད་ག་ཅི་དགའ་ཡི་ཟེརཝ་ད་ལུ་ཝའི་ང་བཅས་ནཱ་འབྲུག་པའི་མི་སེར་འདི་ཚུ་ལེགས་ཤོམ་འདུག་ཟེར། ལགས། ཨ་ནི་ཧེ་མ་ཡང་མ་པ་ང་བཅས་ལེགས་ཤོམ་འབད་དེ་འབདཝ་ད་ནཱ་ལས་ཕར་འགྱོཝ་ད་ལུ་ཨ་ཙི་འདི་ཉམས་ནི་གི་ཉེན་ཁ་འདུག་ཟེར་མནོཝ་མས་ལགས། ཨ་ནི་ལོག་སྟེ་ར་ང་བཅས་ཀྱིས་སྒྲིང་སྒྲི་སྦེ་ར་བཟུང་ཞིནམ་ལས་སྦེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནཱ་འོངམ་ད་ལུ་ང་བཅས་ཀྱིས་མགྱོནམ་བཟུམ་སྦེ་འབད་ཁོང་ལུ་གནམ་མེད་ས་མེད་གུས་ཞབས་ཀྱི་ཐོག་ལས་སྦེ་ག་ཏེ་ཨིན་རུང་ར་དཔེ་འབད་བ་ཅིན་ང་བཅས་ཚལ་ཆུ་ནང་ལས་ཕར་ཨིན་རུང་ར་ད་ཅི་ང་བཅས་སྤ་རོ་ཚལ་ཆུ་ནང་ལས་དེ་སྦེ་ལོ་རྒྱུས་གོ་ཡི་ལགས། ལགས། རུང་ལྟ་བཤལ་པ་འདི་ཚུ་འོངམ་ད་ལུ་ཁོང་ཕར་བལྟ་ནི་གི་གོ་སྐབས་མ་ཐོབ་ཟེར། དེ་འབདཝ་ད་ལུ་ང་བཅས་ཀྱིས་ས་གོ་བྱིན་ཅི་ཁོང་ལུ་བྱིན་ཟེར་དེ་སྦེ་ཞུཝ་མེན། དེ་འབདཝ་ད་ཚུལ་དང་ལྡན་ཏོག་ཏོ་སྦེ་ཝའི་ཁོང་ཡང་རུང་མགྱོནམ་སྦེ་འོང་མི་མས། ང་བཅས་འབྲུག་ང་བཅས་ར་གི་རྒྱལ་ཁབ་ཀྱི་མགྱོནམ་ཅིག་མས། ང་བཅས་ཀྱི་མགྱོནམ་མས། ཁོང་ཡང་ནཱ་ཚལ་ཆུ་མཇལ་བར་འོང་དོ་མས་ཟེར་ཨ་ཙི་རེ་ང་བཅས་ཀྱིས་ཁོང་ལུ་ས་གོ་རེ་བཟོ་བྱིན་སྦེ་འབད་བ་ཅིན། ལགས། དཔེ་འབད་བ་ཅིན་ཨ་ནི་ཞུ་ཡི་ལགས། ཏེ་ཨ་ནི་བཟུམ་སྦེ་ང་བཅས་ལམ་ཐག་དེ་ཕྱེ་སྟེ་ཨིན་རུང་ར་ལྟ་བཤལ་པ་འདི་ཚུ་ལུ་སྟབས་མ་བདེཝ་རེ་ཡོད་པ་ཅིན་ཆ་རོགས་འབད་ནི་ཨིན་རུང་ར་ང་བཅས་ར་ལམ་སྟོན་པ་འདི་ཚུ་ཁག་ཆེ་ལགས། ངོ་མ་འདི་ར་ཁོང་ལུ་ང་བཅས་གསོལཝ་བཏབ་དགོ་པས། ལམ་སྟོན་པ་འདི་ཚུ་གིས་ཊུ་རིསིཊ་གའིཌ་འདི་ཚུ་གིས་ཁོང་གི་ཁ་ཐུག་ལས་ཚུལ་དང་ལྡན་ཏོག་ཏོ་སྦེ་འབད་དགོཔ་གནམ་མེད་ས་མེད་ཁག་ཆེ། ང་བཅས་བྷུ་ཊཱན་འདི་high value low volume exclusive destination ཟེར་མི་ངོ་མ་འདི་ར་ང་བཅས་རང་བཞིན་གནས་སྟངས་འདི་ཚུ་གིས་ཅང་མེན་ཟེར་ལགས། རང་བཞིན་གནས་སྟངས་ང་བཅས་བཟུམ་འབད་མི་འདི་རྒྱལ་ཁབ་སོ་སོ་ནང་ལེ་ཤ་ཡོད་ལགས། ངོ་མ་འདི་ར་ང་བཅས་མི་སེར་འདི་ཚུ་གིས་ག་དེ་སྦེ་ང་བཅས་ལག་ལེན་འཐབ་མི་འདི་ཚུ་གིས་ཁོང་དང་གཅིག་ཁར་ལག་ལེན་ག་དེ་སྦེ་འཐབ་ཨིན་ན། ཁོང་ནཱ་མ་འདྲཝ་སྦེ་ཕུལ་འབད་དགོ་པས་ལགས། ལགས། ཧེ་མ་དེ་སྦེ་འབད་དེ་འདི་ཨ་ཙི་ཉམས་འགྱོ་དོ་བཟུམ་སྦེ་ང་ར་མནོཝ་མས། ཨ་ནི་འདི་ང་བཅས་ལོག་སྟེ་ཤུགས་བཏོན་དགོ་པས། འབད་བ་ཅིན་ང་བཅས་ཀྱི་high value low volume འདི་ཐད་རི་བ་རི་ར་ཨིན་ཟེར་ཨ་ནི་ཞུ་ནི་ལགས། ལགས་སོ། ཨ་ནི་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་ཏེ་གིས་སྦེ་མ་བཏུབ་བཏུབ་སྦེ་གསན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་གནང་མི་གི་ཐད་ཁར་ལུ་ཏེ་ང་ར་གི་དྲི་བ་བཟུམ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཡོད་པའི་གི་ལོ་རྒྱུས་ལེ་ཤ་ཞུ་ཡི། ཨིན་རུང་ར་ནཱ་ལས་སྟབས་བདེ་ཏོག་ཏོ་ཡོདཔ་སྦེ་གསུངས་དེས་ཟེར་ཞུ་ནི། ཨིན་རུང་དེ་ལས་བརྟེན་ཏེ་གིས་སྦེ་རྗེངམ་ཕོག་མི་ལ་ལུ་ཅིག་བྱེལ་སྐྱེལ་ཤོར་ཤོར་ས་ར་ཡོད་ཟེར་ལགས། ཏེ་ང་བཅས་ར་གི་ཁ་ཐུག་ལས་གོ་སྐབས་ཕུལ་འོང་ལགས། ནཱ་བུ་བཅའ་མར་གཏོགས་ནི་ཨིན་པ་ཅིན་དྲི་ལན་གྱི་གོ་སྐབས་ང་བཅས་ཀྱི་ཁ་ཐུག་ལས་ཕུལ་གེ་ཟེར་ཞུ་ནི། དེ་དང་ཆ་འདྲཝ་སྦེ་ད་རེས་ལྟ་བཤལ་གྱི་གནས་ཚད་ཅིག་ག་དེ་སྦེ་ཡོད་ག་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་གསན་གནང་ཡི། དེ་གུ་རིགས་བསྒྲེས་ཏེ་གིས་སྦེ་མ་འོངས་པའི་ནང་ལུ་ཏེ་ལྟ་བཤལ་གོང་འཕེལ་གྱི་སྲིད་བྱུས་འདི་ཚུ་ལག་ལེན་དངོས་སུ་སྦེ་འཐབ་འགྱོཝ་ད་ལུ་གཞི་རྟེན་མཐུན་རྐྱེན་དང་ནཱ་ལས་ཕར་གྱི་ཞབས་ཏོག་གི་རིམ་པ་ཚུ་ཡང་ག་དེ་སྦེ་ཕུལ་ནི་ཚུ་ཡང་འཆར་གཞི་མ་བཏུབ་བཏུབ་སྦེ་འདུག་ཟེར། ཏེ་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་11དང་དེའི་ཤུལ་ལས་ཐོན་མི་ཨའི་ཕོན་དེ་ལས་སེམ་སུང་ཕེ་ལེག་ཤིཔ་འགྲུལ་འཕྲིན་ཚུ་ལུ་ལག་ལེན་འཐབ་བཏུབ་པའི་ཨི་སིམ་གཞི་བཙུགས་འབད་དེ་ཡོད་ཟེར་ཨིན་མས། ཨི་སིམ་འདི་གི་ཐོག་ལས་ཉེན་སྲུང་རྒྱ་ཆེཝ་སྦེ་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལས་ཕར་ཨི་སིམ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ནང་ལས་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ཁ་གསལ་དང་ཁྱོད་རའི་འགྲུལ་འཕྲིན་ནང་ལུ་ཨི་སིམ་ལག་ལེན་འཐབ་བཏུབ་མི་བཏུབ་བལྟ་ནི་གི་དོན་ལུ་770077ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་108 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། ཝའེ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་བས་ཡ། ཚྭ་གི་སྦོམ་ཅིག་འདི་མེན་ན། ཝའེ་ཚྭ་གིས་མ་ལ་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚུལ་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀོདཔ་ཨིན་ན། འབྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀོད་ནི་ཨིན་ན། འདི་ཚུ་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ཏེ་ང་བཅས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམ་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམ་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམ་ཐོ་རྒྱན་ཤོག་བཙུགས་མི་ཚུ་གིས་འགྲེམ་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པར་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པར་བཀང་ནིའི་ཐད་ཁར་ལྷོདཔ་ད་ཡིག་ཤུབས་ཁ་པར་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤུབས་ཁ་པར་ནང་བཙུགས་ཏེ་ཡིག་ཤུབས་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པར་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུན་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ཨོཾ་སྭསྟི། སྒྱུ་མའི་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། དྲིན་ཅན་གྱི་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། ས་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། Kuzuzangpo, you're watching BBS News with me, Kulawati Guragai. Our top stories tonight. His Majesty the King is on a royal tour of the south. Forest fires in Mongar burned thousands of acres of forest. And Gyalsung project brings about unprecedented developmental activities in Khotangkha. His Majesty the King is on a royal tour of the south. Yesterday, His Majesty traveled to Punakha and granted an audience to sector heads working in Punakha and Wangdue Phodrang. Today, His Majesty granted an audience to a similar group of sector heads working in Tsirang and Dagana at Tsirang while en route to Gelephu. Art is a significant part of Bhutan's unique and rich cultural identity, which has been part of the Bhutanese heritage for many years. In order to display the vibrant traditional arts, the Royal Textile Academy organized the opening of the 21st National Design and Art Competition. Her Majesty Keyum Sangay Choden Wangchuck graced the event. Artists and artisans from across the country will be displaying their art and design in six categories of weaving gho and kira, embroidery, traditional painting, sculpture, and wood carving. The winners of the competition were also announced at the event. The exhibition will remain open to the public for a week. The multi-level car parking in Thimphu was constructed to ease parking issues in the capital, but of late, the place seems to have become a hideout for youth to engage in unhealthy activities such as substance abuse and fighting. According to KCR, private firm that operates the parking, if left unattended, the increasing incidents may lead to unforeseen and potentially dangerous situations. The company says schools, police and parents need to work together to address the issue. In this CCTV footage, two girls are fighting at the multi-level car parking near the fuel depot at Lungtenzampa a few days ago. The girls continue to fight even when a vehicle enters the parking lot. Such kind of activities do not end here. In other CCTV footage, school-going children are seen smoking and engaging in substance abuse. When BBS visited the site, a few youth were seen smoking in the area. Cigarette butts and liquor bottles can be seen in every corner of the area. The KCR Private Limited said they have asked children not to engage in such activities in the area. But the company says their words have fallen on deaf ears. Officials said youth usually visit the area before going to school and after school and stay up to 10 PM. དཀའ་ངལ་ཆེ་ཤོས་ག་ཅི་འདུག་ཟེར་བ་ཅིན་ད་སློབ་ In this multi-level car parking, the biggest problem we are facing is school-going children creating unnecessary problems. They come usually in the morning, before going to school and even after school. They come here to engage in substance abuse, and they are all young. Before the matter worsens, I would like to seek help from police, school management, and parents for preventive measures. Students come here right after their classes and they engage themselves in unproductive activities. They hardly listen to us. We asked for help from various stakeholders, but there was no improvement till now. I would be grateful if the police help us. But it would be more helpful and efficient if parents take responsibility, that is, to check their children's school timing. But there are some students who use the area to engage in productive activities. A few use the place to practice dance and socialize with their friends. The police said until now, they did not receive any reports from the area. It was learned that the police are carrying out patrolling in the area. For Ugyen Dorji, Tshering Deki for BBS News. A fire which started at Sankar of Drepung Gewog in Mongar has destroyed more than 1,000 acres of forest. The fire erupted on Thursday and has yet to be contained. Meanwhile, the forest fires at Kalapang Risa Gewog in Tseling Gewog and Sumkara village in Kengkhar Gewog were contained. More than 400 volunteers, including officials from the office of the Gyaltsab, the Mongar District Administration, Army and Police, teachers, Desuups, Kurichu Hydropower Project and local communities are battling the fire in Drepung Gewog. They created fire line to protect the Wub Community School and Wub Lhakhang in the Gewog. According to the district administration, volunteers are also deployed in different areas to control the fire from spreading toward Mongar Gewog. We deployed water tanker, that is a fire tanker from the RBP and the KHPC, that is especially to protect the settlement and the houses. We create a forest fire line so that we break the fire and push back the fire. We also start this backfiring process. The backfiring process is it ignites the fire from that location to where the fire comes and it burns in the middle. So that way, so it saves the structures and the human life. མེ་རྐྱེན་ཨ་ནེམ་ཅིག་ཏེ་བྱུངམ་ད་ལུ་ཏེ་ང་བཅས་ནཱ་མོང་སྒར་རྫོང་ཁག་དྲག་ཤོས་རྫོང་བདག་ In Drepung, to stop fire from spreading, all Desuups and public cleared the trees and bushes. By looking at the direction of wind, we were able to change the direction of the fire in other area away from settlement. Therefore, we are very happy that we could save most of the monasteries and temples from getting burned. དེ་ལས་ཕར་མེ་འདི་ཏེ་ལོག་ཅིག་ཁར་བཏང་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། According to the district administration, people are being advocated on safety measures to be on the safer side. Forestry officials said strong wind and steep cliff are hampering the firefighting efforts. The cause of the fire is not known. Drepung Gewog in Mongar has five chiwogs. The forest fire has affected four chiwogs except for Zonglen. The forest fires in Saling, Kengkhar and Drepung Gewogs have destroyed thousands of acres of forest in Mongar. For Karma Wangdi in Mongar, Tshering Deki for BBS News. Residents of Dagana town and the nearby areas are still awaiting the State Trading Corporation of Bhutan to start the construction of a new fuel depot. The Dagana District Administration has allotted 40 decimals of land in Tsanglekha in Tseza Gewog to the STCBL for the cause, and the work, according to the STCBL, will start in August this year. Without a fuel depot in the town, people have to travel to Dagapela, which is more than 40 kilometers away. Drivers said they are wasting more than 5 liters of fuel just to refuel their vehicles. Some store fuel in containers. Without a depot, we are facing challenges. Farmers have to travel all the way to Dagapela, and it is time consuming and expensive. To plough a field, we need a power tiller, which requires fuel. The land was allotted, but nothing is happening in the area. We have been struggling without a fuel depot in Dagana town. Soon there will be a new fuel depot which will benefit us. For now, we have to travel to Dagapela, which takes 1.5 hours. As a businessman, we have to depend on vehicles for transportation. So, without a fuel depot here, we have to go to Dagapela to refuel the vehicle. Moreover, we are facing a problem in getting LPG cylinders. The hoteliers are struggling. We are facing problem without a fuel depot here. It has been years now. A few years ago, we were excited to hear the news of a new fuel depot in the town. I don't know what caused the delay or if it is cancelled. To ease the problem, the Tseza Gewog administration and the district administration had allotted a 40 decimal land in Tsanglekha for the construction of the fuel depot. According to the Gewog administration, they have issued the clearance certificates since March last year to begin construction. ཏེ་ས་འདི་ད་རུང་གཞུང་ས་ནང་སྦེ་ད་ད་ལྟོ་ཚུན་ཚོད་ཀྱི་རིང་ལུ། The land is a state land. No objection letter and Gewog and forest clearance certificates were all issued, and the district administration has also transferred the ownership. ནགས་ཚལ་གྱི་ཁ་ཐུག་ལས་ད་ནགས་ཚལ་གྱི་ད་ཀི་ལི་རེནསི་འདི་ཚུ་ག་ར་སྤྲོད་དེ་གི་སྦེ། ཁོང་གི་ཧོང་ལས་ལཱ་འགྱོ་བར་འགོ་བཙུགས་མེན་ན་ཟེར། After identifying the land in Tseza Gewog, we have provided the land lease certificate to the company. We were excited about the construction and we are following up with the company. From their side, they are planning to start it soon. They want to start construction after completing the works in Gelephu and Tsirang. ཙི་རང་གི་འདི་མཇུག་བསྡུ་ཞིནམ་ལས་ཏེ་ང་བཅས་ནཱ་དཱ་ག་ན་འབག་འོང་ནི་སྦེ་ཨིན་པས། According to Sugan Pradhan, the general manager of the Petroleum Division of STCBL, the work got delayed due to the COVID-19 pandemic. STCB has plans to construct the fuel retail outlet at Chhecha Gewog under Darkhana Dzongkhag. At present, we are designing the drawing and then doing the estimate for the project. And then after getting approval, we'll be able to start the work by August. The board has already approved the budget. Due to the COVID situation, we had to defer many projects, and then the Dagana has been affected. Once complete, the travelers who use the Dagana Kamichu bypass will also be benefited. There are more than 100 vehicles in Dagana town and nearby areas. For Krishna Ghale in Dagana, Tshering Zam, BBS News. Residents of Khotangka Chiwog at Rubisa Gewog in Wangdue Phodrang are seeing what they call some unprecedented developmental activities. They attribute this to the start of one of the Gyalsung infra projects in their community. The residents say the project is helping them improve their living standard with better infrastructure. The village, which once was on the verge of disappearance, is gradually seeing some of its people return home to start their lives all over again with renewed hopes. Shele is one of the most remote villages in Wangdue Phodrang. Located far from the district administration, it remained deserted until a few years ago without proper basic infrastructure. The village residents constantly struggled with fluctuating power supply and communication network. The condition of the farm road used to be so bad that farmers say they had to pull and push power tillers and tractors in summer while transporting agricultural produce to the market. However, things have changed in the last few years after the initiation of the Gyalsung Infra project in the village. New houses are being built and people are setting up businesses. The number of households in Shele village has increased to 30 from 19. The power supply in the Chiwog has also improved drastically, and the village residents are now connected with better mobile and road network. The number of vehicles has also increased. Locals say their lives have become comfortable. The project has helped them get a reliable drinking water supply and have access to plumbing and electricity wiring services. The unexpected developmental activities in the village has led to an increase in the price of land. As a result, some villagers who left their land fallow in the past are gradually returning to the village now. Earlier, we had to go to a place above Jala village for mobile network. If not, we have to walk up to Tashilakha to get the network. But today, we can access uninterrupted 4G network in our homes without having to go anywhere. With the start of the Gyalsung project, mobile network has become so convenient for us. ཏེ་ནི་ང་བཅས་ར་རྒྱལ་སྲུང་གི་བཀའ་དྲིན་ཨིན་ཟེར་ཞུ་དོ་ལགས། ས་འདི་ཀི་ར་ནང་ལེན་འབད་བས་ཏེ་ཨ་ནཱ་ཁྱིམ་ཅིག་རྐྱབ། ཏེ་ཨ་ནི་སྦེ། I'm doing business after constructing a shop on a leased land. My customers are mostly those working for the project. I'm earning up to 9,000 ngultrum a day. བརྒྱད་བརྒྱད་དང་དགུ་དགུ་ཨམ་ཅིག་ཐོབ་པས་ལགས། ཏེ་དམའ་ཤོས་འདི་འབད་བ་ཅིན་གསུམ་ལས་ཡར་ད་འདི་ཐོབ་པས་ལགས། ཏེ་ནཱ་ལས་ཀྱི་ཡར་ད་མར་ We send our children to school in Gyalsung Project's school bus. It is convenient for both parents and our children, as parents get enough time to work at home while children reach their school on time. Project is helping us with their machine to excavate the construction sites. They provide us machine for other works as well, like for constructing water drain and toilet septic tanks. They render us any kind of help as and when we request them. Moreover, the project has provided the villagers the much needed market to sell their vegetables without having to travel outside their village. Besides, the project has become a source of employment for some. མི་ཉམ་ཆུང་ལ་ལུ་ཅིག་ཨམ་སྲུ་རྨགཔ་དང་ཁ་བྱལ་འགྱོ་ཡི། ཨ་ལུ་གསོ་ནི་ཡོད། The project is also providing an opportunity for some divorcees to work there. Likewise, even our young people are employed with the project. Even my two sons are working there with the project as daily wage earners. ད་དཔེ་འབད་བ་ཅིན་ང་ར་ལས་བུ་ཚུ་གཉིས་ཏེ་ཕར་གཡོག་ཕར་འཛུལ་ཏེ་ཡོད་ཟེར་ཞུ་ནི་ལགས། Apart from that, the project has also helped several religious centers and temples in the community get their road resurfaced, which will soon be blacktopped. ཏེ་ཕྱག་དང་མཆོད་པ་ཕུལ་ནི་གི་དོན་ལུ་ཏེ་ནཱ་འོང་སྟེ་འབད་ས་ཅིག་རུང་། Devoted people used to find it tough to reach our temple due to bad road condition in the past. Likewise, our monks were facing difficulty while going to the hospital. However, with the Gyalsung project, these problems are getting resolved. Our road is already resurfaced with GSB and will soon be blacktopped. གནང་ནི་ཨིན་ཟེར་ད་ཨ་ནི་སྦེ་ཡོད། གནམ་མེད་ས་མེད་ཀྱི་ཕན་ཐོགས་སྦོམ་དེ་ར་བྱུང་སྟེ་ཡོད་ཟེར་ཞུ་ནི། More than half of the 30-kilometer long road from Tikizampa to the project is blacktopped, and by the end of this month, the entire stretch of the road will be blacktopped. There are about 100 households in Khotokha Chiwog, including 50 households from Jena Gewog, currently settled in the Chiwog. For Chenga Dorji in Wangdue Phodrang, Tsering Deki for BBS News. To promote healthy lifestyle and learning for the growing youth population in Gelephu, the Youth Development Fund has opened its Nazhon Pelri Hub in the bordering town. The facility, which comes with a new seven-sided futsal court, the largest of its kind in the town, was launched today. It is located at Trashiling Demko off Gelephu Thromde near Gelephu High Secondary School. This is the first ever seven-sided futsal court in Gelephu. Constructed by spending more than a million ngultrum, the Youth Development Fund says it is a significant investment in the future of Bhutanese youth. The hub will provide a safe and supportive environment for the youth to learn and grow. Young people in different dzongkhags face multiple problems, but Gelephu has its own youth problem, and you would know that. And then these problems are, in fact, not decreasing, it's increasing. So therefore, we thought this project could contribute towards curbing or towards reducing, you know, those problems. He added, sports enthusiasts using the facility will have to pay a nominal fee, which will be used to meet salary of the staff and maintain the facility for long-term sustainability of the infrastructure. However, the hub's programs and activities will be free for schools and institutions. We don't want to see that after 5, 6 years, this artificial turf is worn out and we don't have money. We couldn't save anything. So that's thing. And also, that's a long-term sustainability, but on a daily basis, operational sustainability. We have to operate, we have to pay two staff salaries, and then we have to fund other free programs. With the launch of this new facility, there are now seven futsal grounds in Gelephu, including six five-sided grounds owned by private individuals. For Karma Wangdi in Gelephu, Tsering Deki for BBS News. Reminder of the headlines. His Majesty the King is on a royal tour of the south. Forest fires in Mongar burn thousands of acres of forest. And Gyalsung project brings about unprecedented developmental activities in Khotangkhar. In weather updates from the NCHM, the next 3 days will remain mostly cloudy with light rain towards evening over western and northern parts of the country. Rest of the regions can expect partly cloudy weather. Thunderstorms with lightning and gusty winds are likely over the country during the same period. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02-322-182 or 328-173 or the extension number 108 during office hours, or you may email your grievances to tenancyauthority@moit.gov.bt. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Nga Lu Sung Chi Ta, we have Akhe Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Hello and a very warm welcome to Bhutan This Week, our weekly news magazine program with me, Kipchu. These are our top stories. Online portal to avail forestry services time-consuming and inconvenient, say users. People applying Australian visa waiting more than 3 months to get e-medical appointments. And two new snail species new to science discovered in Bhutan. In an effort to make public service delivery efficient through the use of technology, most of the public offices have made their services accessible online. However, not every online system is bringing about the expected benefits to its users. For instance, the Department of Forest and Park Services online service to obtain forestry permits and clearances seems to be creating inconvenience for its users. Some people working in the construction sector said accessing the services using the online portal is time-consuming and inconvenient at the same time. The Forest and Park Services Department's online forestry services provides numerous services such as timber permits, fishing permits, import and export permits of non-wood forest produce collection, and clearance for research applications. The department launched the online system in July last year to make getting forestry permits and clearances faster and easier for the people. However, making payments using the online portal is found to be a hassle, especially for people working in the construction sector. The department issues the permit only after the applicants make payment. NREGSL དང་ཨ་ནི་ཚུ་གི་སའིཊ་མེད་ས་ལུ་འབད་བ་ཅིན་ལོག་ཐག་རིང་ས་ལས་ཕར་འབད་བ་ཅིན་ཏེ་ Where there are no NREGSL sites, mainly in far-flung areas, be it gravel or stone, we have to pay 50 ngultrum for each trip as royalty. Then after getting approval, we have to generate OTP for each trip. So when we have to make payments for about 30 to 50 trips, it takes around 2 to 3 hours. It is very inconvenient in places without good internet connection. པེ་འབད་དགོ་པ་ཅིན། So it takes around 2 to 3 hours ཨ་ནི་སྦེ་པེ་འབད་ནི་དོན་ལུ། In the past, we could pay royalties by visiting forest offices, but they stopped accepting payments in their offices after making the service available online. At the NREGSL, we can make payments in bulk for raw materials. But with the forest office, we have to pay separately for each trip, which is a trouble when we have to make like 100 trips, especially when there is no internet connection. Moreover, sometimes the mBOB doesn't work, so we cannot make the payment even for a day. ཨ་ཙི་ཕོ་རེསི་ཊི་ཨ་ནི་འདི་ཚུ་གི་ཨ་ནི་ཨོན་ལའིན་ཕོ་རེསི་ཊི་སར་བི་སེས་འདི་ནང་ཨ་ཙི་ It will be better if the online forestry services system can be improved, where we can apply and make payments in bulk. While using their system currently, by making payment one at a time, a person has to wait for 2 to 3 hours a day. གྷན་ཊ་གཅིག་དང་གཉིས་དེ་ཅིག་དེ་ཨ་ནི་པར་མིཊ་ཐོབ་སྦེ་ར་ལེན་འོང་མས་ཟེར་ཞུ་ནི་ཨིན་ལགས། Meanwhile, the Department of Forest and Park Services said they have not received any complaints regarding the matter. Kinzang Lhaden, BBS News. The Royal Securities Exchange of Bhutan started the Alternative Investment Market, or AIM, in 2018 to help small businesses and startups with financing needs. However, no companies have received funding from the AIM as there were not many applicants due to lack of awareness of the investment market and the opportunities it offers. For those who tried, investors were not interested. The Royal Securities Exchange of Bhutan established the Alternative Investment Market platform to assist potential businesses with financial and structural growth in the absence of intermediaries such as angel investors and venture capital firms. Angel investors are individuals who provide financial support to startup companies in exchange for a share of ownership in the company, while venture capital firms invest money in startups and small businesses with the potential for rapid growth and success. The platform was designed to connect startup companies with potential investors. However, the AIM platform has yet to gain widespread awareness and adoption among the business community. AIM གི་སྐོར་ལ་ཧ་མ་གོ། I've never heard of the AIM. I did hear about the crowdfunding, but I hardly have idea about the both. Entrepreneurs are hesitant to approach the AIM platform for investment opportunities due to a lack of awareness about the platform. I think we have to go through the criteria and what are the specification they are actually looking for. Since we don't know any criteria or any specification, so we are not aware of how will these AIMs will be, so I'm not sure whether we will be able to take it or not. According to the CEO of the Royal Securities Exchange of Bhutan, a few businesses who sought alternative investment did not appeal to investors who are reluctant to take risk. The reason why we came up with the alternative investment market is because for any company to go public requires certain criteria. First of all, they need track record and proof of profitability. So that has, in fact, discouraged a lot of companies to come forward to go public. The CEO stated that the AIM platform enables companies to scale up and potentially raise more funds through an initial public offering or IPO. IPO is the process by which a private company becomes a publicly traded company by offering its shares to the public for the first time. For Sonam Uden, this is Sherab Dorji, BBS News. The country reopens its border gates for tourists in September last year after a gap of over 2 years. However, providing the visitors basic amenities such as clean environment and hygienic restrooms are still a concern as per the Department of Tourism. In order to ensure that the visitors have access to clean restrooms and other basic infrastructure, the department outsourced the management of the roadside amenities, starting with restrooms, to a private firm on a pilot basis beginning this year. The firm currently manages two restrooms along the Phajoding Trail in Thimphu. This restroom is located along the Phajoding hiking trail in Thimphu. It is being managed by ProTouch, a private cleaning and property management firm. This was the condition of the restroom before the firm took over its management in January this year. The firm also manages another restroom along the same trail. གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ང་བཅས་ཀྱི་ཨ་ནི་ལཱ་འདི་དབྱིན་ཟླ་དང་པའི་གི་ཟླཝ་ཕྱེད་ལས་འགོ་བཙུགས་ཅི་པ། The biggest problem is the garbage. We began our work in mid-January. We picked up waste and collected more than 60 kilograms of plastic waste so far. My humble request is for the public to be mindful of their waste. ང་བཅས་ཀྱིས་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག་རང་གིས་བདག་འཛིན་འབད་གནང་ཟེར་སླབ་མི་ཅིག། After the renovation and cleaning of the trail, the firm compiled experiences and suggestions from some of the visitors. We spent 4 days in the mountains and 3 nights, and to come back down and to find a toilet like this is quite special. Quite a treat. The only suggestion I have is that somebody tells people to stop throwing the small pieces of plastic. We need to tell people that this is not meant to live in the mountains. It's very good. I did not expect to find in our country and also where we live in Hong Kong, we don't have something like this. Actually, so it's very clean, very good. And There's water, there's soap, yes, paper, water, soap, very good. Everything. Actually, very, very good. Yes. I'm surprised. Yes, almost. Impressed. Impressed. The company has also collected more than 60 kilograms of waste and recorded more than 400 people traveling through the trail between February and March this year alone. With the upward revision of the Sustainable Development Fee to 200 US dollar per person per night, the need to provide tourists with high-end infrastructure and services has become vital. According to the Department of Tourism, this is to protect and promote exclusivity and to provide a positive experience for the visitors. According to the Director General of DOT, the complaints from the tourists to date are all in regard to improper waste management and unhygienic restrooms. ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ། We received some complaints about it from the tourist. Before the pandemic, we used to carry out exit surveys from tourists. When the tourists leave the country after their visit, and all of them has an issue with the cleanliness of the restrooms and waste management. It has just been around 6 months after Bhutan reopened its borders to tourists. After another 6 months, we will be conducting the exit survey. Another 6 months, དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། He added that the issues of these amenities arise due to the carelessness of the public. ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ། If the public is mindful of their waste and proper flushing of the restroom after use, we don't have to hire people to take care of such amenities. The poor and unhygienic condition of the restroom is not caused by the tourist. It is the public here who fails to keep it clean. འདི་ནང་ལག་ལེན་འཐབ་དོ་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོར་ཨིན་མས་ཟེར་མནོཝ་མས་ལགས། The Department of Tourism said that if the pilot project bears positive outcomes, they will hand over the government toilets in the country to private firms like ProTouch. They added that providing clean restrooms and a clean environment to our visitors is an obligation. Changa Dawa, BBS News. Access to quality education remains a challenge for students with disabilities, despite the country's focus on inclusivity and diversity. The Special Educational Needs SEN program provides hope for students to learn and grow in an environment that caters to their specific needs. However, at the Sonamgang Primary School in Phuentsholing, limited disabled-friendly facilities pose significant challenges for both teachers and students. Sonamgang Primary School has been providing education for students with disabilities for more than a month. The Special Educational Needs Program has been relocated to Sonamgang School from Phuentsholing Middle Secondary School for this academic year. The SEN program has been relocated to Sonamgang School because it is more accommodating for students with disabilities. The decision was based on the fact that Sonamgang School has toilets inside the academic block, making it more convenient. We discussed the matter with parents and made the move accordingly. School officials also cited the proximity of the hospital as another reason for shifting the program to Sonamgang School. However, despite the move, the lack of facilities remains an issue. There is a requirement for at least five classrooms to cater to students with disabilities, but currently we only have two classrooms available. As a solution, we are planning to partition the existing rooms. However, there are still challenges with the toilets, where the doors are too narrow for wheelchairs to pass through, and there are no railings or ramps available. While this school is a slight improvement over the previous one, the facilities for the SEN program are almost non-existent, as the school was initially built for mainstream education and not specifically for the students with disabilities. Consequently, there are no ramps or railings available at this time. Numerous facilities are needed that require attention. While my child with Down syndrome can walk independently, there are other students who have more severe disabilities. Unfortunately, the school lacks even a basic facility like a ramp, making it difficult for students with disabilities to access the classrooms and other areas of the school. The shortage of human resources to teach students with disabilities is yet another challenge. At present, there are only five special education teachers to cater to nearly 25 students with disabilities. In response to the pressing need for facilities, the officiating Thromde education officer said that the Thromde education sector held an emergency meeting recently and agreed to construct all necessary facilities within the current financial year. Additionally, they are planning to build an integrated SEN building as part of the next five-year plan. For Kinley Dema in Phuentsholing, Namgay Dem, BBS News. Now, Bhutanese applicants seeking medical checkups for Australian visas are facing significant delays, with wait times of up to 3 months or more to see a doctor. This is despite making the service available from the hospitals in Gelephu and Mongar earlier this year to attend to the increasing number of applicants. Prior to that, the National Referral Hospital in Thimphu was the lone service provider. At the National Referral Hospital, every evening, people line up and wait for their turn to register for the e-medical service. Most of them are unsure if they will get the chance to register or if the 2 hours wait will go in vain. The registration starts at 4:30 PM and ends at 6:30 PM. ཏེ་ཨེམ་ཆི་ཐོབ་ནི་གི་དོན་ལས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ཨིན། It is very difficult to get an appointment. After the registration, we have to wait for more than 3 months. རྒྱབ་ཁར་ཙམ་ཅིག་ཨེ་པུ་རུ་ཝལ་འགྱོ་འོང་ཟེར་ཨིན་པས་ལགས། The appointment I got was only at the mid of July, so we can see that it is almost like a 3 month. And I also did a register to go at the Gelephu, and what I got was, even in Gelephu, I got appointment only at July, and I also tried to contact Mongar Hospital so that we can have early medical examination. But what I found is that they are saying that only the appointment is till May 11, since the doctor will be for a medical leave. ད་ང་བཟུམ་ཅིག་འབད་བ་ཅིན་ད་ང་གིས་ད་ཨ་ནི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ང་ར་ཨམ་སྲུ་ཨིན། It's been more than a month since my wife and I applied for medical checkup. I have not received any confirmation calls yet. I would be grateful if the concerned authority can look into the matter. སྟབས་བདེ་ཏོག་ཏོ་ཅིག་ཏེ་བཟོ་གནང་པ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། The medical officials, on the other hand, say their primary responsibilities at the hospital often hinder effective service delivery for visa medical checkup. In addition, lack of adequate machine and technicians is also a challenge. There are only three X-ray machines in the National Referral Hospital. According to the medical superintendent, more than 20 technicians apply for either resignation or extraordinary leave during every Human Resource Committee meeting, which happens once every 2 weeks. As a result, those staying back have to work on weekends to ensure uninterrupted service delivery. For Ugyen Dorji, Karma Samten Wangda, BBS News. Chewing betel nut has become part of the Bhutanese culture as majority of the population consume it. But many do not seem to be aware of the consequences. The doctors say it can lead to oral submucous fibrosis or the oral precancerous condition. However, if detected at an early age, doctors added that it is preventable. The doctors at the National Referral Hospital say about six to eight patients with oral pre-cancer condition visit the hospital daily these days. According to health specialists, chewing betel nut has been linked with tooth decay, oral precancerous condition, and oral cancer, among others. Main cause of oral submucous fibrosis in our country is chewing betel nut, that is doma, and its products. When we say its products, pan parag, rajnigandha, sakila, supari, all these things are included, including gutka. Then also they have the habit of chewing tobacco, smoking, alcoholism, all this contributes. Of course, the other 10% is, like, they are unfortunate. It is not in our hands. But 90% is preventable if we quit these habits. He added that people do not comply when they ask them to visit the hospital after every 6 months for a dental checkup. He said this delays detecting the disease at an early stage. Dr. Gyan added that 90% of oral precancerous stage can be prevented. If they come when there is no caries or the caries has just begun, then we can go for protective measures, we can go for fillings, we can go for restorations, we can go for root canal treatment, and then we can save the tooth. But if they come at a very late stage, then we cannot do all these procedures, and the tooth has to be taken out, and the person finally loses his or her tooth. But according to a few people, although they know that chewing betel nut can cause cancer, they are not able to quit it. འབྲུག་རྒྱལ་ཁབ་ནང་སྔར་སྲོལ་ལམ་ལུགས་བཟུམ་ཅིག་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་མི་ཚུ་ག་ Most people chew betel nut, considering it as part of Bhutanese culture. When I don't chew betel nut, I feel like something is missing. So I have been chewing betel nut. ག་ཅི་མེདཔ་བཟུམ་ཅིག་ཚོར་སྣང་ཅིག་ཨ་ནེམ་ཅིག་འོང་ནི་འདི་གིས་ཏེ་ཨ་ནི་འབད་ནི་ག་ར་གིས་རྡོག་མ་འདི་ཟ་སྟེ་ར་འགྱོཝ་མས། As per health reports, the country reported more than 400 cases of oral precancerous condition in the last 3 years. For Karma Wangdi, Kinzang Lhadon, BBS News. Now, without willing kidney donors coming forward, the dialysis centers in the country are under pressure. There are only seven districts in the country that have dialysis facility today. And in Thimphu, the situation is much worse. Patients from other districts come to Thimphu due to better services. Besides, the country has only two nephrologists who are both stationed in the capital. With the rise in the number of patients with kidney failure, their workload has also increased. This is the scene at a dialysis center in Thimphu. Each day, the two nephrologists have to perform dialysis on around 50 patients. Due to the increasing number of patients, the duration of dialysis sessions has now been reduced by half. A dialysis session usually lasts around 4 hours. Today, there are around 400 Bhutanese on dialysis in the country and overseas. 12-year-old Kezang Dorji is one of them. He comes to the dialysis center every week. He is the youngest patient at the unit today. Accompanied by his family, he came all the way from Samdrup Jongkhar to Thimphu for dialysis. He was in class 5 when he had to discontinue his studies after being diagnosed with kidney failure. With frequent visits to the dialysis unit, he had to quit school after his midterm examinations. The father says his son lost all enthusiasm for life. Doctors say Kezang's disease could have been cured if it was detected early. Most of the time we have to do our routine screening tests. Every person should do the urine test and blood test for the kidney diseases yearly to see whether their kidney, how much it is functioning or any problem is there or not. And mostly the diabetics and the hypertensive peoples, and they should regularly follow up for their kidney function tests. Since 2007, around 100 patients received kidney transplants, according to the Bhutan Kidney Foundation. According to the foundation, people fear donating kidney due to lack of awareness on the transplant surgery, mismatch of blood groups between donors and patients, age factor, legal and medical issues concerning the donors are also affecting the number of donors. However, the foundation says a lack of incentive to donors is the main hindrance which keeps people coming forward to donate. ང་བཅས་ཀྱིས་ནཱ་ལུ་ནདཔ་ཅིག་ཁར་འབྲེལ་བ་འཐབ་ད། We constantly deal with the patients, and when their kidneys fail, the doctors suggest they get a transplant, which requires an immediate donor. We face a lot of difficulties due to the shortage of donors. སྦོམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི། The executive director added that in the last 8 months, 15 individuals came forward to donate kidney in exchange for money. However, buying and selling of human organs is prohibited in the country. Meanwhile, the Health Ministry is looking for potential partnerships from international institutions to start kidney transplant services in the country. Tsering Deki for BBS News. The National Biodiversity Center recently made an exciting discovery. Two previously unknown species of aquatic snails in a stream near the Royal Thimphu College. Through thorough analysis of both morphological and DNA data, the research team was able to confirm the existence of this new species. This discovery is a positive indication of the health of the country's forest ecosystem. In May of last year, Chokyi Gyaltshen and Phuntsho Namgyal from the National Biodiversity Center collected specimens of the two previously unknown snail species. Following scientific confirmation, the new species were named Tricula tashi and Arhaya benji. Tricula tashi was named after Dr. Tashi Yangzom Dorji, who led the National Invertebrates Inventory Project in Bhutan and has played a significant role in biodiversity conservation. Dr. Tashi previously served as the program director of the National Biodiversity Center and is currently director of the Department of Livestock. Similarly, Arhaya Benji was named to honor Dasho Paljor G Dorji for his contributions to environmental and biodiversity conservation in the country. With the addition of these two new species, Tricula tashi and Arhaya benji, Bhutan's snail species count now includes five Arhaya species and two Tricula species. The new species discovery in the country indicates that the forest health system is very good, and it also indicates the ecological systems or ecological balance is really good. And in addition, the snail also indicate the water quality, and also it can determine whether the water can carry the pesticides or infecting insects or nematodes. The National Biodiversity Center carries out sample collections regularly. After the samples are collected, morphological and DNA analysis are done. The procedure also includes comparison with other species before concluding whether the species is new to science or the country. After discovering the new species, then we need to publish the paper on journal article, which will be reviewed by the anonymous reviewers around the world. And after their acceptance and after the acceptance from the journal, then the paper is published, and then we can authenticate that the species are new to science or new to the country. Snail inventory and other inventory projects have been carried out in Bhutan since 2012. Bhutan has a total of 122 snail species. Devika Pradhan for BBS News. That's it for this week. Do join us as we bring you the next edition of the program next week. Take care and goodbye. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters free of charge. Please call 7700 to verify if your phone supports eSIM. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with me, Kulawati Guragai. Our top stories tonight. His Majesty the King is on a royal tour of the south. Forest fires in Mongar burned thousands of acres of forest. And Gyalsung project brings about unprecedented developmental activities in Khotangkha. His Majesty the King is on a royal tour of the south. Yesterday, His Majesty travelled to Punakha and granted an audience to sector heads working in Punakha and Wangdue Phodrang. Today, His Majesty granted an audience to a similar group of sector heads working in Tsirang and Dagana at Tsirang while en route to Gelephu. Art is a significant part of Bhutan's unique and rich cultural identity, which has been part of the Bhutanese heritage for many years. In order to display the vibrant traditional arts, the Royal Textile Academy organized the opening of the 21st National Design and Art Competition. Her Majesty Keyum Sangye Chodron Wangchuck graced the event. Artists and artisans from across the country will be displaying their art and design in six categories of weaving, gho and kira, embroidery, traditional painting, sculpture, and wood carving. The winners of the competition were also announced at the event. The exhibition will remain open to the public for a week. The multi-level car parking in Thimphu was constructed to ease parking issues in the capital, but of late, the place seems to have become a hideout for youth to engage in unhealthy activities such as substance abuse and fighting. According to KCR, private firm that operates the parking, if left unattended, the increasing incidents may lead to unforeseen and potentially dangerous situations. The company says schools, police and parents need to work together to address the issue. In this CCTV footage, two girls are fighting at the multi-level car parking near the fuel depot at Lungten Zompa a few days ago. The girls continue to fight even when a vehicle enters the parking lot. Such kind of activities do not end here. In other CCTV footage, school-going children are seen smoking and engaging in substance abuse. When BBS visited the site, a few youth were seen smoking in the area. Cigarette butts and liquor bottles can be seen in every corner of the area. The KCR Private Limited said they have asked children not to engage in such activities in the area. But the company says their words have fallen on deaf ears. Officials said youth usually visit the area before going to school and after school and stay up to 10 PM. དཀའ་ངལ་ཆེ་ཤོས་ག་ཅི་འདུག་ཟེར་བ་ཅིན་ད་སློབ་ In this multi-level car parking, the biggest problem we are facing is school-going children creating unnecessary problems. They come usually in the morning, before going to school and even after school. They come here to engage in substance abuse, and they are all young. Before the matter worsens, I would like to seek help from police, school management, and parents for preventive measures. Students come here right after their classes and they engage themselves in unproductive activities. They hardly listen to us. We asked for help from various stakeholders, but there was no improvement till now. I would be grateful if the police help us. But it would be more helpful and efficient if parents take responsibility, that is, to check their children's school timing. But there are some students who use the area to engage in productive activities. A few use the place to practice dance and socialize with their friends. The police said until now, they did not receive any reports from the area. It was learned that the police are carrying out patrolling in the area. For Ugyen Dorji, Tshering Deki for BBS News. A fire which started at Sankar of Drepung Gewog in Mongar has destroyed more than 1,000 acres of forest. The fire erupted on Thursday and has yet to be contained. Meanwhile, the forest fires at Kalapang Risa Gewog in Selling Gewog and Sumkhara village in Kengkhar Gewog were contained. More than 400 volunteers, including officials from the office of the Gyaltsab, the Mongar District Administration, Army and Police, teachers, Desuups, Kurichu Hydropower Project and local communities are battling the fire in Drepung Gewog. They created fire line to protect the Wub Community School and Wub Lhakhang in the Gewog. According to the district administration, volunteers are also deployed in different areas to control the fire from spreading toward Mongar Gewog. We deployed water tanker, that is a fire tanker from the RBP and the KHPC, that is especially to protect the settlement and the houses. We create a forest fire line so that we break the fire and push back the fire. We also start this backfiring process. The backfiring process is it ignites the fire from that location to where the fire comes, and it burns in the middle. So that way, so it saves the structures and the human life. མེ་རྐྱེན་ཨ་ནེམ་ཅིག་ཏེ་བྱུངམ་ད་ལུ་ཏེ་ང་བཅས་ནཱ་མོང་སྒར་རྫོང་ཁག་དྲག་ཤོས་རྫོང་བདག་ In Drepung, to stop fire from spreading, all Desuup and public cleared the trees and bushes. By looking at the direction of wind, we were able to change the direction of the fire in other area away from settlement. Therefore, we are very happy that we could save most of the monasteries and temples from getting burned. དེ་ལས་ཕར་མེ་འདི་ཏེ་ལོག་ཅིག་ཁར་བཏང་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། According to the district administration, people are being advocated on safety measures to be on the safer side. Forestry officials said strong wind and steep cliff are hampering the firefighting efforts. The cause of the fire is not known. Drepung Gewog in Mongar has five chiwogs. The forest fire has affected four chiwogs except for Zonglen. The forest fires in Saling, Kengkhar and Drepung Gewogs have destroyed thousands of acres of forest in Mongar. For Karma Wangdi in Mongar, Tshering Deki for BBS News. Residents of Dagana town and the nearby areas are still awaiting the State Trading Corporation of Bhutan to start the construction of a new fuel depot. The Dagana District Administration has allotted 40 decimals of land in Tsanglekha in Tseza Gewog to the STCBL for the cause, and the work, according to the STCBL, will start in August this year. Without a fuel depot in the town, people have to travel to Dagapela, which is more than 40 kilometers away. Drivers said they are wasting more than 5 liters of fuel just to refuel their vehicles. Some store fuel in containers. Without a depot, we are facing challenges. Farmers have to travel all the way to Dagapela, and it is time-consuming and expensive. To plough a field, we need a power tiller, which requires fuel. The land was allotted, but nothing is happening in the area. We have been struggling without a fuel depot in Dagana town. Soon there will be a new fuel depot which will benefit us. For now, we have to travel to Dagapela, which takes 1.5 hours. As a businessman, we have to depend on vehicles for transportation. So, without a fuel depot here, we have to go to Dagapela to refuel the vehicle. Moreover, we are facing a problem in getting LPG cylinders. The hoteliers are struggling. We are facing problem without a fuel depot here. It has been years now. A few years ago, we were excited to hear the news of a new fuel depot in the town. I don't know what caused the delay or if it is cancelled. To ease the problem, the Tseza Gewog administration and the district administration had allotted a 40 decimal land in Tsanglekha for the construction of the fuel depot. According to the Gewog administration, they have issued the clearance certificates since March last year to begin construction. ཏེ་ས་འདི་ད་རུང་གཞུང་ས་ནང་སྦེ་ད་ད་ལྟོ་ཚུན་ཚོད་ཀྱི་རིང་ལུ། The land is a state land. No objection letter and Gewog and forest clearance certificates were all issued, and the district administration has also transferred the ownership. ནགས་ཚལ་གྱི་ཁ་ཐུག་ལས་ཏེ་ནགས་ཚལ་གྱི་ད་ཀི་ལི་རེནསི་འདི་ཚུ་ག་ར་སྤྲོད་དེ་གི་སྦེ། ཁོང་གི་ཧོང་ལས་ལཱ་འགྱོ་བར་འགོ་བཙུགས་མེན་ན་ཟེར། After identifying the land in Tseza Gewog, we have provided the land lease certificate to the company. We were excited about the construction and we are following up with the company. From their side, they are planning to start it soon. They want to start construction after completing the works in Gelephu and Tsirang. ཙི་རང་གི་འདི་མཇུག་བསྡུ་ཞིནམ་ལས་ཏེ་ང་བཅས་ནཱ་དཱ་ག་ན་འབག་འོང་ནི་སྦེ་ཨིན་པས། According to Sugan Pradhan, the general manager of the Petroleum Division of STCBL, the work got delayed due to the COVID-19 pandemic. STCB has plans to construct the fuel retail outlet at Chechek Gewog under Darkhana Dzongkhag. At present, we are designing the drawing and then doing the estimate for the project. And then after getting approval, we'll be able to start the work by August. The board has already approved the budget. Due to the COVID situation, we had to defer many projects, and then the Dagana has been affected. Once complete, the travelers who use the Dagana Kamichu bypass will also be benefited. There are more than 100 vehicles in Dagana town and nearby areas. For Krishna Ghale in Dagana, Tshering Zam, BBS News. Residents of Khotangka Chiwog at Rubisa Gewog in Wangdue Phodrang are seeing what they call some unprecedented developmental activities. They attribute this to the start of one of the Gyalsung infra projects in their community. The residents say the project is helping them improve their living standard with better infrastructure. The village, which once was on the verge of disappearance, is gradually seeing some of its people return home to start their lives all over again with renewed hopes. Shele is one of the most remote villages in Wangdue Phodrang. Located far from the district administration, it remained deserted until a few years ago without proper basic infrastructure. The village residents constantly struggled with fluctuating power supply and communication network. The condition of the farm road used to be so bad that farmers say they had to pull and push power tillers and tractors in summer while transporting agricultural produce to the market. However, things have changed in the last few years after the initiation of the Gyalsung Infra project in the village. New houses are being built and people are setting up businesses. The number of households in Shele village has increased to 30 from 19. The power supply in the Chiwog has also improved drastically. And the village residents are now connected with better mobile and road network. The number of vehicles has also increased. Locals say their lives have become comfortable. The project has helped them get a reliable drinking water supply and have access to plumbing and electricity wiring services. The unexpected developmental activities in the village has led to an increase in the price of land. As a result, some villagers who left their land fallow in the past are gradually returning to the village now. Earlier, we had to go to a place above Jala village for mobile network. If not, we have to walk up to Tashilakha to get the network. But today, we can access uninterrupted 4G network in our homes without having to go anywhere. With the start of the Gyalsung project, mobile network has become so convenient for us. I am doing business after constructing a shop on a leased land. My customers are mostly those working for the project. I am earning up to 9,000 ngultrum a day. We send our children to school in Gyalsung project's school bus. It is convenient for both parents and our children, as parents get enough time to work at home while children reach their school on time. Project is helping us with their machine to excavate the construction site. They provide us machine for other works as well, like for constructing water drain and toilet septic tanks. They render us any kind of help as and when we request them. Moreover, the project has provided the villagers the much needed market to sell their vegetables without having to travel outside their village. Besides, the project has become a source of employment for some. The project is also providing an opportunity for some divorcees to work there. Likewise, even our young people are employed with the project. Even my two sons are working there with the project as daily wage earners. ད་དཔེ་འབད་བ་ཅིན་ང་ར་ལས་བུ་ཚུ་གཉིས་ཏེ་ཕར་གཡོག་ཕར་འཛུལ་ཏེ་ཡོད་ཟེར་ཞུ་ནི་ལགས། Apart from that, the project has also helped several religious centers and temples in the community get their road resurfaced, which will soon be blacktopped. ཏེ་ཕྱག་དང་མཆོད་པ་ཕུལ་ནི་གི་དོན་ལུ་ཏེ་ནཱ་འོང་སྟེ་འབད་ས་ཅིག་རུང་། Devoted people used to find it tough to reach our temple due to bad road condition in the past. Likewise, our monks were facing difficulty while going to the hospital. However, with the Gyalsung project, these problems are getting resolved. Our road is already resurfaced with GSB and will soon be blacktopped. གནང་ནི་ཨིན་ཟེར་ད་ཨ་ནི་སྦེ་ཡོད། གནམ་མེད་ས་མེད་ཀྱི་ཕན་ཐོགས་སྦོམ་དེ་ར་བྱུང་སྟེ་ཡོད་ཟེར་ཞུ་ནི། More than half of the 30-kilometer long road from Tikizampa to the project is blacktopped, and by the end of this month, the entire stretch of the road will be blacktopped. There are about 100 households in Khotokha Chiwog, including 50 households from Jena Gewog, currently settled in the Chiwog. For Chenga Dorji in Wangdue Phodrang, Tsering Deki for BBS News. To promote healthy lifestyle and learning for the growing youth population in Gelephu, the Youth Development Fund has opened its Nazon Pelri Hub in the bordering town. The facility, which comes with a new seven-sided futsal court, the largest of its kind in the town, was launched today. It is located at Trashiling Demko off Gelephu Thromde near Gelephu Higher Secondary School. This is the first ever seven-sided futsal court in Gelephu. Constructed by spending more than a million ngultrum, the Youth Development Fund says it is a significant investment in the future of Bhutanese youth. The hub will provide a safe and supportive environment for the youth to learn and grow. Young people in different dzongkhags face multiple problems, but Gelephu has its own youth problem, and you would know that. And then these problems are, in fact, not decreasing, it's increasing. So therefore, we thought this project could contribute towards curbing or towards reducing, you know, those problems. He added, sports enthusiasts using the facility will have to pay a nominal fee, which will be used to meet salary of the staff and maintain the facility for long-term sustainability of the infrastructure. However, the hub's programs and activities will be free for schools and institutions. We don't want to see that after 5, 6 years, this artificial turf is worn out and we don't have money. We couldn't save anything. So that's thing. And also, that's a long-term sustainability, but on a daily basis, operational sustainability. We have to operate, we have to pay two staff salaries, and then we have to fund other free programs. With the launch of this new facility, there are now seven futsal grounds in Gelephu, including six five-sided grounds owned by private individuals. For Karma Wangdi in Gelephu, Tsering Deki for BBS News. Reminder of the headlines. His Majesty the King is on a royal tour of the south. Forest fires in Mongar burn thousands of acres of forest. And Gyalsung project brings about unprecedented developmental activities in Khotangkhar. In weather updates from the NCHM, the next 3 days will remain mostly cloudy with light rain towards evening over western and northern parts of the country. Rest of the regions can expect partly cloudy weather. Thunderstorms with lightning and gusty winds are likely over the country during the same period. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02-322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On Food Technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Nga Lu གསུང་ཅིག་ད, we have Akhe Game and Ura Yache, produced by Read Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Hello and a very warm welcome to Bhutan This Week, our weekly news magazine program with me, Kipchu. These are our top stories. Online portal to avail forestry services time-consuming and inconvenient, say users. People applying Australian visa waiting more than 3 months to get e-medical appointments. And two new snail species new to science discovered in Bhutan. In an effort to make public service delivery efficient through the use of technology, most of the public offices have made their services accessible online. However, not every online system is bringing about the expected benefits to its users. For instance, the Department of Forest and Park Services online service to obtain forestry permits and clearances seems to be creating inconvenience for its users. Some people working in the construction sector said accessing the services using the online portal is time-consuming and inconvenient at the same time. The Forest and Park Services Department's online forestry services provides numerous services such as timber permits, fishing permits, import and export permits of non-wood forest produce collection, and clearance for research applications. The department launched the online system in July last year to make getting forestry permits and clearances faster and easier for the people. However, making payments using the online portal is found to be a hassle, especially for people working in the construction sector. The department issues the permit only after the applicants make payment. NREGSL དང་ཨ་ནི་ཚུ་གི་སའིཊ་མེད་ས་ལས་འབད་བ་ཅིན་ལོག་ཐག་རིང་ས་ལས་ཕར་འབད་བ་ཅིན་ཏེ། Where there are no NREGSL sites, mainly in far-flung areas, be it gravel or stone, we have to pay 50 ngultrum for each trip as royalty. Then after getting approval, we have to generate OTP for each trip. So when we have to make payments for about 30 to 50 trips, it takes around 2 to 3 hours. It is very inconvenient in places without good internet connection. པེ་འབད་དགོ་པ་ཅིན། So it takes around 2 to 3 hours ཨ་ནི་སྦེ་པེ་འབད་ནི་དེ་ནི། In the past, we could pay royalties by visiting forest offices, but they stopped accepting payments in their offices after making the service available online. At the NREGSL, we can make payments in bulk for raw materials. But with the forest office, we have to pay separately for each trip, which is a trouble when we have to make like 100 trips, especially when there is no internet connection. Moreover, sometimes the mBoB doesn't work, so we cannot make the payment even for a day. ཨ་ཙི་ཕོ་རེསི་ཊི་རི་ཨ་ནི་འདི་ཚུ་གི་ཨ་ནི་ཨོན་ལའིན་ཕོ་རེསི་ཊི་རི་སར་བི་སེས་འདི་ནང་ཨ་ཙི་འགྱུར་བཅོས་འབད་འབད། It will be better if the online forestry services system can be improved, where we can apply and make payments in bulk. While using their system, currently, by making payment one at a time, a person has to wait for 2 to 3 hours a day. གྷན་ཊ་གཅིག་དང་གཉིས་དེ་ཅིག་དེ་ཨ་ནི་པར་མིཊ་ཐོབ་སྦེ་ར་ལེན་འོང་མས་ཟེར་ཞུ་ནི་ཨིན་ལགས། Meanwhile, the Department of Forest and Park Services said they have not received any complaints regarding the matter. Kinzang Lhadon, BBS News. The Royal Securities Exchange of Bhutan started the Alternative Investment Market, or AIM, in 2018 to help small businesses and startups with financing needs. However, no companies have received funding from the AIM as there were not many applicants due to lack of awareness of the investment market and the opportunities it offers. For those who tried, investors were not interested. The Royal Securities Exchange of Bhutan established the Alternative Investment Market platform to assist potential businesses with financial and structural growth in the absence of intermediaries such as angel investors and venture capital firms. Angel investors are individuals who provide financial support to startup companies in exchange for a share of ownership in the company, while venture capital firms invest money in startups and small businesses with the potential for rapid growth and success. The platform was designed to connect startup companies with potential investors. However, the AIM platform has yet to gain widespread awareness and adoption among the business community. AIM གི་སྐོར་ལ་ཧ་མ་གོ། I've never heard of the AIM. I did hear about the crowdfunding, but I hardly have idea about the both. Entrepreneurs are hesitant to approach the AIM platform for investment opportunities due to a lack of awareness about the platform. I think we have to go through the criteria and what are the specification they are actually looking for. Since we don't know any criteria or any specification, so we are not aware of how will these AIMs will be, so I'm not sure whether we will be able to take it or not. According to the CEO of the Royal Securities Exchange of Bhutan, a few businesses who sought alternative investment did not appeal to investors who are reluctant to take risk. The reason why we came up with the alternative investment market is because for any company to go public requires certain criteria. First of all, they need track record and proof of profitability. So that has, in fact, discouraged a lot of companies to come forward to go public. The CEO stated that the AIM platform enables companies to scale up and potentially raise more funds through an initial public offering or IPO. IPO is the process by which a private company becomes a publicly traded company by offering its shares to the public for the first time. For Sonam Uden, this is Sherab Dorji, BBS News. The country reopens its border gates for tourists in September last year after a gap of over 2 years. However, providing the visitors basic amenities such as clean environment and hygienic restrooms are still a concern as per the Department of Tourism. In order to ensure that the visitors have access to clean restrooms and other basic infrastructure, the department outsourced the management of the roadside amenities, starting with restrooms, to a private firm on a pilot basis beginning this year. The firm currently manages two restrooms along the Phajoding Trail in Thimphu. This restroom is located along the Phajoding hiking trail in Thimphu. It is being managed by ProTouch, a private cleaning and property management firm. This was the condition of the restroom before the firm took over its management in January this year. The firm also manages another restroom along the same trail. གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ང་བཅས་ཀྱི་ཨ་ནི་ལཱ་འདི་དབྱིན་ཟླ་དང་པ་གི་ཟླཝ་ཕྱེད་ལས་འགོ་བཙུགས་ཅི་པ། The biggest problem is the garbage. We began our work in mid-January. We picked up waste and collected more than 60 kilograms of plastic waste so far. My humble request is for the public to be mindful of their waste. ང་བཅས་ཀྱི་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག་རང་གིས་བདག་འཛིན་འབད་གནང་ཟེར་འབད་མི་ཅིག། After the renovation and cleaning of the trail, the firm compiled experiences and suggestions from some of the visitors. We spent 4 days in the mountains and 3 nights, and to come back down and to find a toilet like this is quite special. Quite a treat. The only suggestion I have is that somebody tells people to stop throwing the small pieces of plastic. We need to tell people that this is not meant to live in the mountains. It's very good. I did not expect to find in our country and also where we live in Hong Kong, we don't have something like this. Actually, so it's very clean, very good. And There's water, there's soap, yes, paper, water, soap, everything. Actually, very, very good. Yes. I'm surprised. Yes, almost. Impressed. Impressed. The company has also collected more than 60 kilograms of waste and recorded more than 400 people traveling through the trail between February and March this year alone. With the upward revision of the Sustainable Development Fee to 200 US dollar per person per night, the need to provide tourists with high-end infrastructure and services has become vital. According to the Department of Tourism, this is to protect and promote exclusivity and to provide a positive experience for the visitors. According to the Director General of DOT, the complaints from the tourists to date are all in regard to improper waste management and unhygienic restrooms. ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ། We received some complaints about it from the tourist. Before the pandemic, we used to carry out exit surveys from tourists. When the tourists leave the country after their visit, and all of them has an issue with the cleanliness of the restrooms and waste management. It has just been around 6 months after Bhutan reopened its borders to tourists. After another 6 months, we will be conducting the exit survey. Another 6 months, དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། He added that the issues of these amenities arise due to the carelessness of the public. ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ། If the public is mindful of their waste and proper flushing of the restroom after use, we don't have to hire people to take care of such amenities. The poor and unhygienic condition of the restroom is not caused by the tourist. It is the public here who fails to keep it clean. འདི་ནང་ལག་ལེན་འཐབ་ད་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོརཝ་ཨིན་མས་ཟེར་མནོཝ་མས་ལགས། The Department of Tourism said that if the pilot project bears positive outcomes, they will hand over the government toilets in the country to private firms like ProTouch. They added that providing clean restrooms and a clean environment to our visitors is an obligation. Changa Dawa, BBS News. Access to quality education remains a challenge for students with disabilities, despite the country's focus on inclusivity and diversity. The Special Educational Needs (SEN) program provides hope for students to learn and grow in an environment that caters to their specific needs. However, at the Sonamgang Primary School in Phuentsholing, limited disabled-friendly facilities pose significant challenges for both teachers and students. Sonamgang Primary School has been providing education for students with disabilities for more than a month. The Special Educational Needs Program has been relocated to Sonamgang School from Phuentsholing Middle Secondary School for this academic year. The SEN program has been relocated to Sonamgang School because it is more accommodating for students with disabilities. The decision was based on the fact that Sonamgang School has toilets inside the academic block, making it more convenient. We discussed the matter with parents and made the move accordingly. School officials also cited the proximity of the hospital as another reason for shifting the program to Sonamgang School. However, despite the move, the lack of facilities remains an issue. There is a requirement for at least five classrooms to cater to students with disabilities, but currently we only have two classrooms available. As a solution, we are planning to partition the existing rooms. However, there are still challenges with the toilets, where the doors are too narrow for wheelchairs to pass through, and there are no railings or ramps available. While this school is a slight improvement over the previous one, the facilities for the SEN program are almost non-existent, as the school was initially built for mainstream education and not specifically for the students with disabilities. Consequently, there are no ramps or railings available at this time. Numerous facilities are needed that require attention. While my child with Down syndrome can walk independently, there are other students who have more severe disabilities. Unfortunately, the school lacks even a basic facility like a ramp, making it difficult for students with disabilities to access the classrooms and other areas of the school. The shortage of human resources to teach students with disabilities is yet another challenge. At present, there are only five special education teachers to cater to nearly 25 students with disabilities. In response to the pressing need for facilities, the officiating Thromde education officer said that the Thromde education sector held an emergency meeting recently and agreed to construct all necessary facilities within the current financial year. Additionally, they are planning to build an integrated SEN building as part of the next five-year plan. For Kinley Dema in Phuentsholing, Namgay Dem, BBS News. Now, Bhutanese applicants seeking medical checkups for Australian visas are facing significant delays, with wait times of up to 3 months or more to see a doctor. This is despite making the service available from the hospitals in Gelephu and Mongar earlier this year to attend to the increasing number of applicants. Prior to that, the National Referral Hospital in Thimphu was the lone service provider. At the National Referral Hospital, every evening, people line up and wait for their turn to register for the e-medical service. Most of them are unsure if they will get the chance to register or if the 2 hours wait will go in vain. The registration starts at 4:30 p.m. and ends at 6:30 p.m. ཏེ་ཨེམ་ཆི་ཐོབ་ནི་གི་དོན་ལས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་སྦེ། It is very difficult to get an appointment. After the registration, we have to wait for more than 3 months. གི་རྒྱབ་ཁར་ཙམ་ཅིག་ཨེ་པུ་རུ་ཝལ་འགྱོ་འོང་ཟེར་ཨིན་པས་ལགས། The appointment I got was only at the mid of July, so we can see that it is almost like a 3 month. And I also did a register to go at the Gelephu, and what I got was, even in Gelephu, I got appointment only at July, and I also tried to contact Mongar Hospital so that we can have early medical examination. But what I found is that they are saying that only the appointment is till May 11, since the doctor will be for a medical leave. ད་ང་བཟུམ་ཅིག་འབད་བ་ཅིན་ད་ང་གིས་ད་ཨ་ནི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ང་ར་ཨམ་སྲུ་ It's been more than a month since my wife and I applied for medical checkup. I have not received any confirmation calls yet. I would be grateful if the concerned authority can look into the matter. སྟབས་བདེ་ཏོག་ཏོ་ཅིག་ཏེ་བཟོ་གནང་པ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། The medical officials, on the other hand, say their primary responsibilities at the hospital often hinder effective service delivery for visa medical checkup. In addition, lack of adequate machine and technicians is also a challenge. There are only three X-ray machines in the National Referral Hospital. According to the medical superintendent, more than 20 technicians apply for either resignation or extraordinary leave during every Human Resource Committee meeting, which happens once every 2 weeks. As a result, those staying back have to work on weekends to ensure uninterrupted service delivery. For Ugyen Dorji, Karma Samten Wangda, BBS News. Chewing betel nut has become part of the Bhutanese culture as majority of the population consume it. But many do not seem to be aware of the consequences. The doctors say it can lead to oral submucous fibrosis or the oral precancerous condition. However, if detected at an early age, doctors added that it is preventable. The doctors at the National Referral Hospital say about six to eight patients with oral pre-cancer condition visit the hospital daily these days. According to health specialists, chewing betel nut has been linked with tooth decay, oral precancerous condition, and oral cancer, among others. Main cause of oral submucous fibrosis in our country is chewing betel nut, that is doma, and its products. When we say its products, pan parag, rajnigandha, sakila, supari, all these things are included, including gutka. Then also they have the habit of chewing tobacco, smoking, alcoholism, all this contributes. Of course, the other 10% is like they are unfortunate. It is not in our hands. But 90% is preventable if we quit these habits. He added that people do not comply when they ask them to visit the hospital after every 6 months for a dental checkup. He said this delays detecting the disease at an early stage. Dr. Gyan added that 90% of oral precancerous stage can be prevented. If they come when there is no caries or the caries has just begun, then we can go for protective measures, we can go for fillings, we can go for restorations, we can go for root canal treatment, and then we can save the tooth. But if they come at a very late stage, then we cannot do all these procedures, and the tooth has to be taken out, and the person finally loses his or her tooth. But according to a few people, although they know that chewing betel nut can cause cancer, they are not able to quit it. འབྲུག་རྒྱལ་ཁབ་ནང་མངར་ཟས་ལམ་ལུགས་བཟུམ་ཅིག་སྦེ་ཡར་སོ་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་མི་ཚུ་ག་ Most people chew betel nut, considering it as part of Bhutanese culture. When I don't chew betel nut, I feel like something is missing. So I have been chewing betel nut. ག་ཅི་མེདཔ་བཟུམ་ཅིག་ཚོར་སྣང་ཅིག་ཨ་ནེམ་ཅིག་འོང་ནི་འདི་གིས་ཏེ་ཨ་ནི་འབད་ནི་ག་ར་གིས་རྡོག་མ་འདི་ཟ་སྟེ་ར་འགྱོཝ་མས། As per health reports, the country reported more than 400 cases of oral precancerous condition in the last 3 years. For Karma Wangdi, Kinzang Lhadon, BBS News. Now, without willing kidney donors coming forward, the dialysis centers in the country are under pressure. There are only seven districts in the country that have dialysis facility today. And in Thimphu, the situation is much worse. Patients from other districts come to Thimphu due to better services. Besides, the country has only two nephrologists who are both stationed in the capital. With the rise in the number of patients with kidney failure, their workload has also increased. This is the scene at a dialysis center in Thimphu. Each day, the two nephrologists have to perform dialysis on around 50 patients. Due to the increasing number of patients, the duration of dialysis sessions has now been reduced by half. A dialysis session usually lasts around 4 hours. Today, there are around 400 Bhutanese on dialysis in the country and overseas. 12-year-old Kezang Dorji is one of them. He comes to the dialysis center every week. He is the youngest patient at the unit today. Accompanied by his family, he came all the way from Samdrup Jongkhar to Thimphu for dialysis. དཔེ་ཆ་ཨ་ནི་སྦོམ་ལམ་སྤེལ་མར་པ་ལུས་པ་ལགས། ནི་ཡང་ཐེན་གནམ་ལོ་ He was in class 5 when he had to discontinue his studies after being diagnosed with kidney failure. With frequent visits to the dialysis unit, he had to quit school after his midterm examinations. དཔེ་ཆ་ཐ་ཐིམ་ཕུག་ག་ལམ་སྤེལ་ཡིག་ནེ་ལ་དང་པ་ཡིག་པ་ཁམ་ནི་རོགས་པ་གནས་སྟངས་ཀྱི་སྟབས་ཉམས་པོ་མ་ལགས། The father says his son lost all enthusiasm for life. Doctors say Kezang's disease could have been cured if it was detected early. Most of the time we have to do our routine screening tests. Every person should do the urine test and blood test for the kidney diseases yearly to see whether their kidney, how much it is functioning or any problem is there or not. And mostly the diabetics and the hypertensive peoples, and they should regularly follow up for their kidney function tests. Since 2007, around 100 patients received kidney transplants, according to the Bhutan Kidney Foundation. According to the foundation, people fear donating kidney due to lack of awareness on the transplant surgery, mismatch of blood groups between donors and patients, age factor, legal and medical issues concerning the donors are also affecting the number of donors. However, the foundation says a lack of incentive to donors is the main hindrance which keeps people coming forward to donate. ང་བཅས་ཀྱིས་ནཱ་ལུ་ནདཔ་ཅིག་ཁར་འབྲེལ་བ་འཐབ་ད། We constantly deal with the patients, and when their kidneys fail, the doctor suggests they get a transplant, which requires an immediate donor. We face a lot of difficulties due to the shortage of donors. སྦོམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི། The executive director added that in the last 8 months, 15 individuals came forward to donate kidney in exchange for money. However, buying and selling of human organs is prohibited in the country. Meanwhile, the Health Ministry is looking for potential partnerships from international institutions to start kidney transplant services in the country. Tsering Deki for BBS News. The National Biodiversity Center recently made an exciting discovery. Two previously unknown species of aquatic snails in a stream near the Royal Thimphu College. Through thorough analysis of both morphological and DNA data, the research team was able to confirm the existence of this new species. This discovery is a positive indication of the health of the country's forest ecosystem. In May of last year, Chokyi Gyaltshen and Phuntsho Namgyal from the National Biodiversity Center collected specimens of the two previously unknown snail species. Following scientific confirmation, the new species were named Tricula tashi and Arahia benji. Tricula tashi was named after Dr. Tashi Yangzom Dorji, who led the National Invertebrates Inventory Project in Bhutan and has played a significant role in biodiversity conservation. Dr. Tashi previously served as the program director of the National Biodiversity Center and is currently director of the Department of Livestock. Similarly, Arhaya Benji was named to honor Dasho Paljor G Dorji for his contributions to environmental and biodiversity conservation in the country. With the addition of these two new species, Tricula tashi and Arhaya benji, Bhutan's snail species count now includes five Arhaya species and two Tricula species. The new species discovery in the country indicates that the forest health system is very good, and it also indicates the ecological systems or ecological balance is really good. And in addition, the snail also indicate the water quality, and also it can determine whether the water can carry the pesticides or infecting insects or nematodes. The National Biodiversity Center carries out sample collections regularly. After the samples are collected, morphological and DNA analysis are done. The procedure also includes comparison with other species before concluding whether the species is new to science or the country. After discovering the new species, then we need to publish the paper on journal article, which will be reviewed by the anonymous reviewers around the world. And after their acceptance and after the acceptance from the journal, then the paper is published, and then we can authenticate that the species are new to science or new to the country. Snail inventory and other inventory projects have been carried out in Bhutan since 2012. Bhutan has a total of 122 snail species. Devika Pradhan for BBS News. That's it for this week. Do join us as we bring you the next edition of the program next week. Take care and goodbye. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. TashiCell is excited to announce the launch of eSIM, which is compatible on iPhone 11 and above models, as well as Samsung flagship phones. eSIM offers enhanced security features and is also more eco-friendly. TashiCell eSIM is now available from all TashiCell counters, free of charge. Please call 7700 to verify if your phone supports eSIM. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02 330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Red Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something.